ད་ང་བཅས་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ད་དེ་གི་དོན་དག་དེ་ཞུ་བའི་སྐབས་ཨིན། དེ་ནང་ལུ་དབྱེ་བ་རྣམ་པ་16་གི་སྒོ་ལས་སྦེ་ཞུ་བའི་སྐབས་ལུ་ཨིན། དབྱེ་བ་རྣམ་པ་16་བཞག་པའི་ནང་ལས་ད་ད་རེས་དེ་དབྱེ་བ་11་པ་ཨིན། ད་དབྱེ་བ་11་པ་ཁོ་ར་གི་དོ་རུང་གི་ནང་གསེས་ཀྱི་དབྱེ་བ་ཨ་ཙི་ཡོད། ད་དེ་ནང་ལུ་ག་དེ་སྦེ་ཡོད་ཟེར་བ་ཅིན། ཞིང་དང་བཅས་པའི་སངས་རྒྱས་ལ་ལྟ་བ་གིས་གཅིག། སངས་རྒྱས་ཀྱི་གསུང་ལ་ལྟ་བ། ད་སངས་རྒྱས་ཀྱི་གསུང་ལ་ལྟ་བ་ལ་སྨོན་པ་ཟེར། ཆོས་ཀྱི་འཁོར་ལོ་བསྐོར་བ་ལ། དེ་ལས་བསྐལ་པ་ལ་སྨོན་པ། དེ་ལས་དེ་བཞིན་གཤེགས་པ་ལ་ལྟ་བ་ལ་སྨོན་པ། དེའི་སྤྱོད་ཡུལ་ལ་སྨོན་པ། ཞིང་སྒྲུབ་པ་ལ་སྨོན་པ། དེ་བཞིན་གཤེགས་པའི་དྲུང་དུ་འགྲོ་བ་ལ་འཇུག་པ་སྨོན་པ་སྟེ། དེ་ནང་ལུ་དབྱེ་བ་རྣམ་པ་བརྒྱད་ཨིན་པས། དབྱེ་བ་རྣམ་པ་བརྒྱད་ཀྱི་ནང་ལས་ད་དང་པོ་ཞིང་དང་བཅས་པའི་སངས་རྒྱས་ལྟ་བ་ལ་སྨོན་པ་ཟེར་མི་དེ་ཨ་ནི་ཞུ་ནི་ཨིན། ད་ཞིང་དང་བཅས་པའི་སངས་རྒྱས་ལ་ལྟ་ཟེར་མི་དེ་ད་ཕྱི་ཁ་ལུ་ད་སངས་རྒྱས་ཀྱི་ཞིང་ཁམས། ནང་ན་ལུ་སངས་རྒྱས་དང་བྱང་ཆུབ་སེམས་དཔའ་ཚུ་གིས་ལྟེམ་ལྟེ་གང་སྟེ་ཡོད་པའི་གི་དོན་དག། དེ་ནང་ལུ་རང་ཡང་སྐྱེ་ཞིནམ་ལས་ཁོང་དང་ཅོག་ར་འཐདཔ་སྦེ་བྱང་ཆུབ་སེམས་དཔའི་སྤྱོད་པ་ལུ་སྤྱོད་པ་ལུ་ང་བཅས་ཀྱིས་སྨོན་ལམ་བཏབ་ནི་གི་དོན་དག་ཨིན་པས། ད་དེ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན། རྡུལ་གཅིག་སྟེང་ན་རྡུལ་སྙེད་ཞིང་རྣམས་ཏེ། ཞིང་འདིར་བསམ་གྱིས་མི་ཁྱབ་སངས་རྒྱས་རྣམས། བསམ་གྱིས་མི་ཁྱབ་སངས་རྒྱས་རྣམས། སངས་རྒྱས་སྲས་ཀྱི་དབུས་ན་བཞུགས་པ་ལ། བྱང་ཆུབ་སྤྱོད་པ་སྤྱད་ཕྱིར་བལྟ་བར་བགྱི། དེ་ལྟར་མ་ལུས་ཐམས་ཅད་ཕྱོགས་སུ་ཡང་། སྐྲ་ཙམ་ཁྱོན་ལ་དུས་གསུམ་མཚན་ཉིད་ཀྱི། སངས་རྒྱས་རྒྱ་མཚོ་ཞིང་རྣམས་རྒྱ་མཚོ་དང་། བསྐལ་པ་རྒྱ་མཚོར་བཅས་ཀྱིས་རབ་ཏུ་འཇུག་ཟེར་གསུངས་ཏེ་འདུག། ད་དེ་གི་དོན་དག་དེ་ཡང་། རྡུལ་གཅིག་སྟེང་ན་རྡུལ་སྙེད་ཞིང་རྣམས་ཏེ་ཟེརཝ་ད་ལུ་རྡུལ་གཅིག་གི་སྟེང་ན་ཟེར། ད་རྡུལ་གཅིག་ཟེར་མི་དེ་ད་ཅི་ཞུ་དོ་བཟུམ་སྦེ་ཨིན། རྡུལ་ཕྲ་རབ་དེ་ཚུ་གཅིག་ཁར་འདུས་པའི་གི་གོང་བུ། དཔེར་ན་ང་བཅས་ཀྱི་འཇིག་རྟེན་པའི་ཕལ་སྐད་ནང་ལུ་རྡུལ་མ་ཟེར་སླབ་དོ་བཟུམ་སྦེ། ས་ཡི་རྡུལ་མ་ཤིང་གི་རྡུལ་མ་ཟེརཝ་ད་ལུ་ཆུང་ཀུ་ཆུང་ཀུ་སྦེ་གོ་ནི། ཨ་ནི་རྡུལ་ཕྲ་རབ་གཅིག་གི་སྟེང་དུ་ལུ་ཡང་ཟེར། རྡུལ་རྡུལ་མ་ཕུད་རྡོག་གཅིག་གི་སྟེང་དེ་གི་ནང་ན་ལུ་ཡང་ཟེར་ཟེར་བའི་དོན་དག་ཨིན་པས། དེ་ལས་རྡུལ་གཅིག་སྟེང་ན་ཟེར། རྡུལ་སྙེད་ཞིང་རྣམས་ཟེརཝ་ད་ལུ་ཕྱོགས་བཅུའི་འཇིག་རྟེན་གྱི་ཁམས་ག་དེམ་ཅིག་ཡོད། ཕྱོགས་བཅུའི་འཇིག་རྟེན་གྱི་ཁམས་དེ་ནང་ལུ་ས་ཡི་རྒྱ་ཁྱོན་སྦོམ་ཤོས་ག་དེ་སྦེ་འོང་། ཨ་ནི་དེ་ཚུ་གི་རྡུལ་རེ་རེ་བཞིན་དུ་གི་དོན་དག་ཨིན་ཤེས་པས་མེན། ད་ཕྱོགས་བཅུའི་འཇིག་རྟེན་གྱི་ཞིང་ཁམས་དེ་ནང་གི་རྡུལ་ཕྲ་རབ། རྡུལ་ཕྲ་རབ་དེ་ཟེར་མི་དེ་གྱངས་ཁ་ག་དེམ་ཅིག་འོང་། ང་བཅས་ཀྱིས་གྱངས་ཁ་ཨ་ནེམ་ཅིག་ཟེར་རྩ་དང་པོ་ལས་བཅའ་མ་ཚུགསཔ་ཅིག་ཡོད་པས། ཨ་ནི་གི་གྱངས་ཁ་དེ་དང་འདྲ་འདྲ་གི་སངས་རྒྱས་ཟེར་དོན་དག་མས། རྡུལ་གཅིག་གི་སྟེང་ན་ལུ་ཡང་ཕྱོགས་བཅུའི་འཇིག་རྟེན་གྱི་ཁམས་ཀྱི་རྡུལ་ག་དེམ་ཅིག་འོང་། དེ་དང་མཉམ་པའི་གི་སངས་རྒྱས་དེ་ཚུ་ཟེར། ད་སངས་རྒྱས་དེ་ཚུ་ང་བཅས་ཀྱིས་མཇལ་བཅུག་ཅིག་ཟེར་མ་འདྲེས་པར་མཐོང་ཞིནམ་ལས། ད་ཁ་ཙ་ཁ་ཉིནམ་ཡང་ལྟག་ལས་ཐོན་དོ་བཟུམ་སྦེ་ཨིན། ད་ལྟོ་དེ་ནང་ད་ཧ་ལམ་དེ་ཅོག་ར་འཐད། རྡུལ་གཅིག་ཟེར་མི་དེ་ནང་ད་ཅོག་ར་འཐད། ད་མདོར་བསྡུ་བ་ཅིན་རྡུལ་མ་ཕུད་རྡོག་ཆུང་ཀུ་གཅིག་གི་ནང་ན་ལུ་ཡང་ཕྱོགས་བཅུའི་འཇིག་རྟེན་གྱི་ཁམས་ཀྱི་ད་ས་ཡི་རྡུལ་དང་མཉམ་པའི་གི་སངས་རྒྱས་གྱངས་ཁ་མ་ཆོདཔ་ཅིག་རྡུལ་གཅིག་གི་སྟེང་ན་ལུ་མཐོང་འབད་ཞིནམ་ལས་ང་བཅས་ཀྱིས་མོས་དགོ་པའི་གི་དོན་དག་ཨིན་པས། ད་དེ་གི་སྐབས་དེ་ནང་ལུ་ད་སངས་རྒྱས་ས་སྦེ་ཟེར་མི་སྐབས་དེ་ནང་ལུ་དེ་མཐོང་དོ་འོང་། གཟིགས་དོ་འོང་། ད་ལྟོ་ང་བཅས་བཟུམ་ཅིག་སྐབས་དེ་ནང་ལུ་མོས་པའི་སྒོ་ནས་འབད་ཞིནམ་ལས་དེ་ནི་ང་བཅས་ཀྱིས་དེ་སྦེ་སྒོམ་དགོ་དོ་ཡོདཔ་ཨིན་མས། ད་སངས་རྒྱས་དེ་ཚུ་ཡང་གོ་བརྡ་དྲག་སྦེ་མེན་པར་ཞིནམ་ལས་ད་ག་ར་སོ་སོ་མ་འདྲེས་པར་ཞིནམ་ལས་ཏེ་རྡུལ་གཅིག་གི་སྟེང་ན་ལུ་ང་བཅས་ཀྱིས་མཐོང་བར་གྱུར་ཏེ་ཟེར། མཐོང་བར་གྱུར་ཏེ་ཟེར། རྡུལ་གཅིག་སྟེང་ན་རྡུལ་སྙེད་ཞིང་རྣམས་ཏེ་ཟེར། ཞིང་འདིར་བསམ་གྱིས་མི་ཁྱབ་སངས་རྒྱས་རྣམས་ཟེར་ང་ལས། ཞིང་འདིར་ཟེར་ང་ལས་ད་ཞིང་ཁམས་དཔེར་ན་རྡུལ་ཕུད་རྡོག་གཅིག་གི་སྟེང་ན་ལུ་ཡང་སངས་རྒྱས་ཀྱི་ཞིང་ཁམས་ག་དེམ་ཅིག་འོང་། ཨ་ནི་དེ་ཚུ་རེ་རེ་གི་ནང་ན་ལུ་ཡང་ཟེར། བསམ་གྱིས་མི་ཁྱབ་སངས་རྒྱས་རྣམས་ཟེར། རྡུལ་ཕུད་རྡོག་གཅིག་གི་ནང་ན་ལུ་ཡང་བསམ་གྱིས་མི་ཁྱབ་གྱངས་ཁ་མ་ཆོད་པའི་གི་ཕྱོགས་བཅུའི་འཇིག་རྟེན་གྱི་ཁམས་འདི་ནང་ལུ་དུས་གསུམ་དུ་གཤེགས་ཤིང་བཞུགས་པའི་གི་སངས་རྒྱས་དེ་ཚུ་ཟེར། ཞིང་འདིར་བསམ་གྱིས་མི་ཁྱབ་སངས་རྒྱས་རྣམས་ཟེར། ད་སངས་རྒྱས་སྲས་ཀྱི་དབུས་ན་བཞུགས་པ་ལ་ཟེར། ད་དེ་ནང་ལུ་བསམ་གྱིས་མི་ཁྱབ་གྱངས་ཁ་མ་ཆོད་པའི་སངས་རྒྱས་དེ་ཚུ་ཡང་སངས་རྒྱས་ཁོ་ར་རྐྱངམ་གཅིག་བཞུགས་མེན་པར་ཞིནམ་ལས་འཁོར་བྱང་ཆུབ་སེམས་དཔའ་དེ་ཚུ་གིས་སྐོར་ར་རྐྱབ་སྟེ་སྦེ་གི་བཞུགས་པའི་གི་བཞུགས་པ་རྣམས་ཟེར། སངས་རྒྱས་སྲས་ཀྱི་དབུས་ན་བཞུགས་ཟེར་ང་ལས་སྲས་བྱང་ཆུབ་སེམས་དཔའ་དེ་ཚུ་གིས་བསྐོར་བའི་གི་སྦུག་ལུ་བཞུགས་པ་དེ་བཞུགས་པ་ལ། བྱང་ཆུབ་སྤྱོད་པ་སྤྱད་ཕྱིར་བལྟ་བར་བགྱི་ཟེར་ང་ལས། ད་སངས་རྒྱས་སྲས་ཀྱིས་བསྐོར་ཏེ་བཞུགས་པའི་གི་སངས་རྒྱས་དེ་ཚུ་དང་གཅིག་ཁར་ལུ་ཟེར། དེ་དག་དང་ང་བཅས་གཅིག་ཁར་སྦེ་ཟེར་དོན་དག་མས། ད་བླ་ན་མེད་པའི་བྱང་ཆུབ་ཀྱི་གོ་འཕང་ཐོབ་པའི་གི་ཆེད་དུ། སེམས་ཅན་དེ་ཚུ་འཁོར་བ་ལས་བཏོན་ནི་གི་ཆེད་དུ་རང་དང་པོ་བྱང་ཆུབ་ཀྱི་གོ་འཕང་ཐོབ་དགོ་ཟེར། ཨ་ནི་བྱང་ཆུབ་ཀྱི་གོ་འཕང་དེ་ཐོབ་པའི་གི་ཆེད་དུ་ལུ། སྤྱོད་པ་སྤྱད་ཅིང་བལྟ་བར་བགྱི་ཟེར། ད་བྱང་ཆུབ་སེམས་དཔའི་གི་སྤྱོད་པ་ད་ཨ་རྟག་ཞུ་དོ་བཟུམ་སྦེ་ཕ་རོལ་ཏུ་ཕྱིན་པ་དྲུག། བསྡུ་བའི་དངོས་པོ་བཞི་ལ་སོགས་པ་བྱང་ཆུབ་སེམས་དཔའི་གི་སྤྱོད་པ་དེ་ཚུ་ལུ་ད་ཁོང་དང་འདྲ་འདྲ་སྦེ་སྤྱད་ཅིང་ཟེར། ཁོང་གིས་ག་མཛད་དོ་བཟུམ་སྦེ་དེ་ལས་རང་གིས་དེ་ནང་ལུ་ཁོང་གིས་མཛད་མི་དེ་རང་གིས་འབད་ཞིནམ་ལས་དེ་ལས་སངས་རྒྱས་དེ་ཚུ་གི་སྐུ་ལ་བལྟ་བར་བགྱི་ཟེར། ད་སངས་རྒྱས་དེ་ཚུ་གི་སྐུ་ལ་བལྟ་བར་དེ་ལས་ང་བཅས་ཀྱིས་སྨོན་ལམ་བཏབ་པའི་གི་དོན་དག་ཨིན་པས་ལགས། ད་ཚིགས་བཅད་འདི་གི་དོན་དག་དེ་མདང་ཞག་ཡང་ལྟག་ལས་ཞུ་དོ་བཟུམ་སྦེ་ཨིན། རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས་ཟེརཝ་ད་ལུ་ང་བཅས་ར་མི་ཕལ་པ་དེ་ཚུ་གི་སེམས་ཁ་ལུ་ཤོང་མི་ཚུགས། ང་བཅས་རྣམ་རྟོག་ལངས་སི་སི་ཅིག་སྦེ་གོ་འོང་ཟེར། ད་དོན་དག་མ་པ་མདོར་བསྡུ་སྟེ་སྦེ་ཞུ་བ་ཅིན་རྡུལ་ཕུད་རྡོག་གཅིག་གི་ནང་ན་ལུ་ཡང་དེ་ལས་སངས་རྒྱས་ཀྱི་ཞིང་ཁམས་བྱེ་བ་བརྒྱ་ཕྲག་འབད་ཞིནམ་ལས་གནམ་མེད་ས་མེད་བསམ་གྱིས་མི་ཁྱབ་པའི་ཡོད་འབད་ཞིནམ་ལས་ཨ་ནི་སྦེ་ཚང་སྟེ་ཡོད་ཟེར། དེ་ལས་ཡོད་པ་ལྟར་དུ་འབད་ཞིནམ་ལས་དེ་ནང་ལུ་སངས་རྒྱས་དེ་ཚུ་ཡང་སངས་རྒྱས་ཀྱི་ཞིང་ཁམས་དེ་དང་མཉམ་པའི་གི་སངས་རྒྱས་གྱངས་ཁ་མ་ཆོདཔ། ད་འདས་མ་འོངས་ད་ལྟ་དུས་གསུམ་གྱི་སངས་རྒྱས་དེ་ཚུ། དེ་ལས་རྡུལ་དེ་གི་སྟེང་ན་ལུ་ཡང་སངས་རྒྱས་དེ་ཚུ་བྱང་ཆུབ་སེམས་དཔའ་དེ་ཚུ་གིས་སྐོར་ར་རྐྱབ་སྟེ་སྦེ་ཡོད་པས། དེ་ལས་གནམ་མེད་ས་མེད་གཅིག་ཁར་ལུ་ཨེ་ཐ་ཀོ་ཐ་རྐྱབ་སྟེ་སྦེ་མེན་པར་ཞིན་ན་ལུ་ཧིང་སངས་ས་གོ་ཡངས་ཁྲོལ་ཁྲོལ་སྦེ་ཞིན་ན་དཔེར་ན་ང་བཅས་ར་གི་ཁྱིམ་སྦོམ་ཅིག་ནང་ལུ་མི་གཅིག་གཉིས་ཅིག་འཛུལ་ཏེ་སྡོད་དོ་བཟུམ་སྦེ་ཞིན་ན་ལུ་ཧིང་སངས་ས་སྦེ་གོ་ཡངས་ཏོག་ཏོ་སྦེ་ཡོད་པའི་ཞིན་ན་དེ་ལས་ང་བཅས་ཡང་ནི་དམིགས་པ་བསྐྱེད་དགོ་ཟེར། ད་སངས་རྒྱས་འདི་ཚུ་དང་གཅིག་ཁར་སྦེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་དང་གཅིག་ཁར་སྦེ་ཞིན་ན་དེ་ལས་རང་ཡང་དེ་ལས་སེམས་ཅན་འདི་ཚུ་གི་འགྲོ་དོན་སྤྱོད་པ་ལུ་ད་སེམས་ཅན་འདི་ཚུ་གི་འགྲོ་དོན་སྤྱོད་པ་ལུ་ཁོང་དང་འདྲན་འདྲ་ཕྱག་ལཱ་མཛད་པའི་གི་དེ་ལས་སྨོན་ལམ་བཏབ་པའི་གི་དོན་དག་ཨིན་པས་ན། དེ་ལྟར་མ་ལུས་ཐམས་ཅད་ཕྱོགས་སུ་ཡང་ཟེར་བའི་དོན་དག་འདི། ད་རྡུལ་གཅིག་གི་སྟེང་ན་ལུ་སངས་རྒྱས་དང་སངས་རྒྱས་ཀྱི་ཞིང་ཁམས་ག་དེམ་ཅིག་མཐོང་། དེ་ནང་ལུ་ང་བཅས་ཀྱིས་མོས་པ་བསྐྱེད་དོ་བཟུམ་སྦེ་དད་པ་དང་མོས་གུས་བསྐྱེད་དོ་བཟུམ་སྦེ་ཟེར། དེ་ལྟར་ཟེར་མི་འདི་རྡུལ་གཅིག་གི་སྟེང་ན་ལུ་སངས་རྒྱས་དང་བྱང་ཆུབ་སེམས་དཔའ་གྱངས་ཁ་མ་ཆོདཔ་ཅིག་མཐོང་། དེ་ནང་ལུ་ང་བཅས་ཀྱིས་མོས་པ་བསྐྱེད་དོ་བཟུམ་སྦེ་ཟེར་དོན་དག་མས། དེ་ལྟར་ཟེར། མ་ལུས་ཐམས་ཅད་ཕྱོགས་སུ་ཡང་ཟེར་ང་ལས་རྡུལ་གཅིག་གི་སྟེང་ན་ལུ་སངས་རྒྱས་དང་སངས་རྒྱས་ཀྱི་ཞིང་ཁམས་དམིགས་པ་བསྐྱེད་དོ་བཟུམ་སྦེ་ཞིན་ན་ལུ་འཇིག་རྟེན་གྱི་ཁམས་ཕྱོགས་བཅུའི་འཇིག་རྟེན་གྱི་ཁམས་ག་ར་ནང་ལུ་ཡང་ཟེར་ཕུད་རྡོག་གཅིག་ར་ལྷག་མ་མ་ལུས་པ་ག་ར་ནང་ལུ་ཡང་ཟེར། མ་ལུས་ཐམས་ཅད་ཕྱོགས་སུ་ཡང་ཟེར་ང་ལས་ཕྱོགས་བཅུའི་འཇིག་རྟེན་གྱི་ཁམས་ཕུད་རྡོག་གཅིག་ར་མ་ལུས་པ་ག་ར་གི་ནང་ལུ་ཡང་ཟེར། སྐྲ་ཙམ་ཁྱོན་ལ་དུས་གསུམ་ཚད་སྙེད་ཀྱི་ཟེར་ཐ་ན་སྐྲ་ཡི་རྩེ་མོ་ཟེར་ང་ལས་ང་བཅས་ཀྱི་མགུ་ཏོ་གི་སྐྲ་ཟེར་མི་འདི་ར་གནམ་མེད་ས་མེད་ཆ་སི་སི་ཨིན། སྐྲ་ཡི་རྩེ་མོ་བརྒྱར་གཤགས་ཟེར་བ་ཅིན་སྐྲ་ཆ་སི་སི་དེ་ཕར་གཤགས་པ་ཅིན་ག་དེམ་ཅིག་འོང་། གནམ་མེད་ས་མེད་རྡུལ་ཕྲན་ཕྲ་ཞིང་ཕྲ་བ་ཨིན། ཨ་ནི་བཟུམ་མའི་གི་ད་སྐྲ་ཡི་རྩེ་མོ་ཤིན་ཏུ་གནམ་མེད་ས་མེད་མ་ཆུང་ཀུ་ཆུང་ཀུ་གི་ས་ཡི་ཁྱོན་འདི་ནང་ལུ་ཡང་ཟེར། སྐྲ་ཙམ་ཁྱོན་ལ་ཟེར་ང་ལས་སྐྲ་ཡི་རྩེ་མོ་བཟུམ་གྱི་ས་ཡི་རྡུལ་འདི་གི་སྟེང་ན་ལུ་ཡང་ཟེར་དོན་དག་མས། ད་སྐྲ་ཙམ་ཁྱོན་ལ་ཟེར། དུས་གསུམ་ཚད་སྙེད་ཀྱི་ཟེར་ང་ལས་ད་དུས་གསུམ་ད་འདས་པའི་གི་སངས་རྒྱས་མ་འོངས་པའི་སངས་རྒྱས་ད་ལྟ་ཡི་སངས་རྒྱས་ད་བྱོན་ཞིང་བཞུགས་པའི་གི་སངས་རྒྱས་ཀྱི་ཚད་ག་དེམ་ཅིག་འོང་། དེ་དང་འདྲན་འདྲ་གི་ཟེར། སྐྲ་ཙམ་ཁྱོན་ལ་དུས་གསུམ་ཚད་སྙེད་ཀྱི་ཟེར་ང་ལས་དུས་གསུམ་འདས་པའི་སངས་རྒྱས་ཡོད། མ་འོངས་པའི་སངས་རྒྱས་ད་ལྟའི་སངས་རྒྱས་སངས་རྒྱས་གྱངས་ཁ་མ་ཆོདཔ་ག་དེམ་ཅིག་ཡོད། དེ་ཚུ་གི་གྱངས་ཁ་དང་འདྲན་འདྲ་གི་ཟེར་དོན་དག་མས། ད་དེ་སྙེད་ཀྱི་ཟེར། སངས་རྒྱས་རྒྱ་མཚོ་ཞིང་རྣམས་རྒྱ་མཚོ་དང་ཟེར་ང་ལས་ད་དུས་གསུམ་གྱི་སངས་རྒྱས་དེ་ཡང་རྒྱ་མཚོ། ད་སངས་རྒྱས་རྒྱ་མཚོ་ཟེར་བའི་སྐབས་དེ་ནང་ལུ་མིང་བཏགས་བཞགཔ་མེན་པར་ཞིན་ན་ལུ་རྒྱ་མཚོ་ཟེར་མི་འདི་ག་དེམ་ཅིག་རྒྱ་ཆེ་བའི་དོན་དག་རྒྱ་ཆེ་གཏིང་ཟབ་པའི་གི་དོན་དག། དེ་བཟུམ་སྦེ་དུས་གསུམ་གྱི་སངས་རྒྱས་ཟེར་མི་འདི་ཚུ་ཡང་ཟད་མི་ཤེས་པ་ང་བཅས་ཀྱིས་གྱངས་ཁ་རྐྱབ་མ་ཚུགས་པ་གནམ་མེད་ས་མེད་གྱངས་ཁ་མང་ར་མ་ཚུགས་པའི་གི་དོན་དག་བཟུམ་ཅིག། ད་སངས་རྒྱས་ཞིང་རྣམས་ཟེར། སངས་རྒྱས་རྒྱ་མཚོ་ཞིང་རྣམས་རྒྱ་མཚོ་དང་ཟེར། ད་སངས་རྒྱས་འདི་ཚུ་གྱངས་ཁ་མ་ཆོདཔ་དེ་བཟུམ་སྦེ་ཞིན་ན་ད་སངས་རྒྱས་ཀྱི་ཞིང་ཁམས་འདི་ཚུ་གྱངས་ཁ་མ་ཆོད་པས་ཟེར་དོན་དག་ཨིན་པས། སངས་རྒྱས་རྒྱ་མཚོ་ཞིང་རྣམས་རྒྱ་མཚོ་དང་ཟེར། ད་སངས་རྒྱས་ཀྱི་ཞིང་ཟེར་མི་འདི་ད་ཞིང་ཁམས་ཆུང་ཀུ་ཅིག་དེ་ཕུད་རྡོག་གཅིག་དང་གཉིས་མེན་པར་ཞིན་ན་ལུ་རྡུལ་གཅིག་གི་སྟེང་ན་ལུ་ཡང་སངས་རྒྱས་དང་སངས་རྒྱས་ཀྱི་ཞིང་ཁམས་གྱངས་ཁ་མ་ཆོད་པའི་ཡོད་པའི་གི་དོན་དག་ལུ་སངས་རྒྱས་རྒྱ་མཚོ་ཞིང་རྣམས་རྒྱ་མཚོ་དང་ཟེར། ད་བསྐལ་པ་རྒྱ་མཚོ་སྐད་ཅིག་རབ་ཏུ་འཇུག་ཟེར་ང་ལས། ད་བསྐལ་པ་རྒྱ་མཚོ་ཟེར་མི་འདི་བསྐལ་པ་ཟེར་མི་འདི་དུས་ཚོད་གནམ་མེད་ས་མེད་རིངམོ་ཨིན། ཨ་ནི་དུས་ཚོད་རིངམོ་བསྐལ་པ་བསྐལ་པ་ཟེར་མི་འདི་ཡང་དོ་རུང་རྒྱ་མཚོ་བཟུམ་སྦེ་ཟད་མི་ཤེས་པ་གནམ་མེད་ས་མེད་དུས་ཡུན་རིངམོ་གི་བར་ན་ལུ་ཟེར། བསྐལ་པ་རྒྱ་མཚོ་ཟེར། བསྐལ་པ་རྒྱ་མཚོ་སྐད་ཅིག་རབ་ཏུ་འཇུག་ཟེར་མི་འདི་ད་སྐད་ཟེར་མི་འདི་གིས་སངས་རྒྱས་འདི་ཚུ་དང་གཅིག་ཁར་འབད་བ་ཅིན་ན་རུང་ཏེ་རང་རྒྱལ་སངས་རྒྱས་ཀྱི་ཞིང་ཁམས་འདི་ཚུ་ནང་ལུ་ཏེ་བྱང་ཆུབ་སེམས་དཔའི་གི་སྤྱོད་པ་ལུ་སྤྱོད་ཅིང་དེ་ལས་བྱང་ཆུབ་སེམས་དཔའ་དང་སངས་རྒྱས་འདི་ཚུ་གི་སྐུ་ལུ་ལྟ་བ་ལུ་རབ་ཏུ་འཇུག་ཅིག་ཟེར་སྨོན་ལམ་བཏབ་པའི་གི་དོན་དག་ཨིན་པས་ལགས། བསྐལ་པ་རྒྱ་མཚོ་སྐད་ཅིག་རབ་ཏུ་འཇུག་ཟེར། སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་སེམས་ཅན་གྱི་འགྲོ་དོན་ལུ་སྤྱོད་དོ་བཟུམ་སྦེ་རང་རྒྱལ་སེམས་ཅན་གྱི་འགྲོ་དོན་ལུ་སྤྱོད། སངས་རྒྱས་ཀྱི་སྐུ་འདི་ཚུ་ལུ་ད་མཆོད་པ་ཕུལ། སངས་རྒྱས་ཀྱི་སྐུ་ལུ་ལྟ་བ་ལ་རབ་ཏུ་འཇུག་ཅིག་ཟེར། ང་གིས་དེ་སྦེ་འབད་ཚུགསཔ་ཅིག་ཟེར་གྱི་སྨོན་ལམ་བཏབ་བཞག་པའི་དོན་དག་ཨིན་པས་ལགས། ད་ཚིགས་བཅད་འདིའི་དོན་དག་བཟུམ་ཅིག་འབད་བ་ཅིན་འཇིག་རྟེན་ཕྱོགས་བཅུ་འཇིག་རྟེན་གྱི་ཁམས་ཟེར་མི་འདི་ཕུད་རྡོག་གཅིག་ར་ལྷག་མ་མ་ལུས་པ་ཐ་ན་མ་ད་སྐྲ་ཡི་རྩེ་མོ་བཟུམ་གྱི་ས་ཡི་རྡུལ་གྱི་ནང་ལུ་ཡང་ཟེར། སྐྲ་ཙམ་ཁྱོན་ལ་ཟེར་མི་འདི་སྐྲ་ཡི་རྩེ་མོ་ཙམ་གྱི་ས་ཡི་རྡུལ་ནང་ལུ་ཡང་ཏེ་དུས་གསུམ་གྱི་སངས་རྒྱས་འདི་ཚུ་ཏེ་ཞིང་ཁམས་རྒྱ་ཆེ་དྲགས་སངས་རྒྱས་གྱངས་ཁ་མ་ཆོད་པའི་ཞིང་ནང་ཏེ་ག་ར་དེ་ནང་ཚངམ་སྦེ། དེ་ལས་དུས་ཚོད་བཟུམ་ཅིག་འབད་བ་ཅིན་དུས་ཚོད་བསྐལ་པ་ནས་བསྐལ་པའི་བར་དུ་རང་ཡང་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་དང་གཅིག་ཁར་ལུ་ཕ་རོལ་ཏུ་ཕྱིན་པ་དྲུག་དང་བསྡུ་བ་རྣམ་པ་བཞི་ལ་སྤྱོད་དེ་འབད་ཞིན་ན་དེ་ལས་བསྐལ་པ་ནས་བསྐལ་པའི་བར་དུ་སེམས་ཅན་གྱི་འགྲོ་དོན་ལུ་སྤྱོད་པར་གྱུར་ཅིག་ཟེར་ང་བཅས་ཀྱིས་སྨོན་ལམ་བཏབ་པའི་དོན་དག་ཨིན་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་མདང་ཅིག་འགོ་ལས་ཞུ་དོ་བཟུམ་སྦེ་ཨིན། ད་དེ་ནང་ལུ་སྨོན་ལམ་འདི་ང་བཅས་ར་གིས་བཏབ་པ་ཅིན་ངེ་གི་མི་ཚེ་འདི་དགའ་བཅུག་སྐྱིད་བཅུག་ན་མ་བཅུག་ཚ་མ་བཅུག་བདེ་བ་དང་ལྡན་བཅུག་སྡུག་བསྔལ་དང་བྲལ་བཅུག་ཟེར་མི་འདི་གི་སྨོན་ལམ་འདི། དེ་ལས་ཨ་ཙི་རྒྱ་ཆེ་བ་ཅིན་ངེ་གི་ཨའི་དང་ཨ་པ་ངེ་གི་གཉེན་དང་གྲོགས་ངེ་གི་སྤུན་དང་སྤུན་ཆ་འདི་ཚུ་ན་མ་བཅུག་ཚ་མ་བཅུག་ཟེར་མི་དེ་ར་མ་གཏོགས་ཅིག་པོ་ང་བཅས་ཀྱིས་སྨོན་ལམ་རྒྱ་ཆེ་དྲགས་སྦེ་བཏབ་མི་ཚུགས་ལགས། ད་ནཱ་ལུ་ད་ལྟོ་ནཱ་བཟང་སྤྱོད་སྨོན་ལམ་ནང་བཟུམ་ཅིག་ད་བཟང་སྤྱོད་སྨོན་ལམ་འདི་ང་བཅས་ཀྱིས་ད་རྟེན་བཟང་པོ་འདི་ཚུ་གི་སྐུ་མདུན་ལུ་འགྱོ་སྦེ་ཏེ་བཟང་སྤྱོད་སྨོན་ལམ་བཟུམ་ཅིག་བཏང་ད་པ་ཅིན་ཡང་ན་རང་གི་ཁྱིམ་ནང་ལུ་ད་ཁ་འཕྲིན་བཟླས་བརྗོད་འཕྲིན་ག་ཅི་བཏང་སྟེ་འབད་ས་ཅི་རུང་ད་དེ་གི་མཇུག་ལས་བཟང་སྤྱོད་སྨོན་ལམ་འདི་ཐེངས་མ་གཅིག་བཏང་ཚུགས་པ་ཅིན་ཏེ་དེ་ནང་ལུ་ཚིག་གི་ནུས་པ་འདི་ག་དེམ་ཅིག་འདུག། སྨོན་ལམ་རྒྱ་ཆེ་ཤོས་ག་དེམ་ཅིག་འདུག། ང་བཅས་ཀྱིས་མ་པ་ལས་ར་སེམས་ཁར་མནོ་བསམ་བཏང་མ་ཚུགས་པའི་གི་སྨོན་ལམ་འདི་ཚུ་གི་ཚིག་ག་ར་དེ་ནང་ཐོན་ཏེ་ཡོད། ཨ་ནི་འབདཝ་ད་ང་བཅས་ཀྱིས་ད་རབ་བྱུང་པ་ཅིན་དོན་དག་གོ་སྦེ་བཏང་ཚུགས་པ་ཅིན་རབ་ཨིན་པས། དེ་མེན་ཏེ་འབད་ས་ཅི་རུང་ཏེ་ལྟ་བུ་ང་བཅས་ཀྱིས་བཟང་སྤྱོད་སྨོན་ལམ་འདི་ཚར་རེ་བཏང་ཚུགས་པ་ཅིན་ཏེ་ཕན་ཡོན་བསམ་གྱིས་མི་ཁྱབ་པ་ཡོད་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ཐབས་རོགས་ལམ་སྟོན་ནང་ལུ་ཆོས་བཤད་གསན་གནང་མི་ཆོས་གྲོགས་ག་ར་ལུ་སྔ་དྲོ་བདེ་ལེགས་ཞུ་གེ་ལགས། ད་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ཞུ་བའི་སྐབས་ཨིན། དེ་ནང་ལུ་ཨ་རྟག་ར་ཞུ་དོ་བཟུམ་སྦེ་དབྱེ་བ་རྣམ་པ་16ཡོད། དབྱེ་བ་རྣམ་པ་16ཡོད་པའི་ནང་ལས་ད་དབྱེ་བ་11པ་ནང་ལུ་ལྷོད་ཅི། ད་11པ་དེ་ཁོ་ར་གི་ནང་གསེས་ལུ་དབྱེ་བའི་སྐབས་དེ་ནང་དབྱེ་བ་རྣམ་པ་བརྒྱད་ཡོད། དབྱེ་བ་རྣམ་པ་བརྒྱད་ཡོད་པའི་ནང་ལས་ད་ད་རེས་འདི་དབྱེ་བ་གཉིས་པ་ད་སངས་རྒྱས་ཀྱི་གསུང་ལ་སྨོན་པ་ཟེར་མི་འདི་ཨིན་པས། ད་སངས་རྒྱས་ཀྱི་གསུང་ལ་སྨོན་པ་ཟེརཝ་ད་ལུ་སངས་རྒྱས་འདི་ཚུ་གིས་ད་གསུང་གི་ཡན་ལག་འདྲ་མི་འདྲ་ཅིག་གི་ཐོག་ལས་སྦེ་སེམས་ཅན་འདི་ཚུ་ལུ་ཆོས་ག་དེ་སྦེ་གསུངས་ཏེ་ཡོད་ག། ཨ་ནི་བཟུམ་སྦེ་ང་བཅས་ཀྱིས་བསྟེན་ཚུགསཔ་ཅིག་ཟེར་ང་བཅས་ཀྱིས་རེ་བ་བསྐྱེད་པའི་གི་དོན་དག་འདི་ལུ་ད་སངས་རྒྱས་ཀྱི་གསུང་ལ་སྨོན་པ་ཟེར། དེ་ཡང་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན། གསུང་གཅིག་ཡན་ལག་རྒྱ་མཚོའི་སྒྲ་ཀུན་གྱིས། རྒྱལ་བ་ཀུན་དབྱངས་ཡན་ལག་རྣམ་དག་པ། འགྲོ་བ་ཀུན་གྱི་བསམ་པ་ཇི་བཞིན་ཡང་། སངས་རྒྱས་གསུང་ལ་རྟག་ཏུ་འཇུག་པར་བགྱི་ཟེར། ད་དང་པོ་གསུང་གཅིག་ཟེར་བའི་སྐབས་འདི་ནང་ལུ་དཔེར་ན་སངས་རྒྱས་གཅིག་གིས་ཟེར། ཁོ་གིས་ཆོས་ཀྱི་འཁོར་ལོ་བསྐོར་བའི་ཁོ་གི་གསུང་གཅིག་ལུ་ཟེར་ད་ནི་ཨིན་མས། གསུང་གཅིག་ལུ་ཟེར། ཨ་ནི་གསུང་གཅིག་གསུངས་པའི་སྐབས་དེ་ནང་ལུ་ཡང་ད་གསུང་གི་རང་བཞིན་དེ་ཚུ་ཆ་མ་ཚང་བ་མེད་པར་དེ་ནང་ལུ་ད་གསུང་གི་ཡན་ལག་ག་དེམ་ཅིག་འོང་དེ་ཚུ་ག་ར་ཆ་ཚང་པས་ཟེར་ད་ནི་མས་ལགས། ད་སངས་རྒྱས་ཀྱི་གསུང་གཅིག་ལུ་ཡང་ཡན་ལག་རྒྱ་མཚོའི་སྒྲ་ཀུན་གྱིས་ཟེར་ང་ལས་གསུང་གི་ཡན་ལག་རྒྱ་མཚོ་ལྟར། ད་སངས་རྒྱས་དེ་ཚུ་གིས་ཆོས་ཀྱི་འཁོར་ལོ་བསྐོར་ཆོས་གསུངས་པའི་སྐབས་དེ་ནང་ལུ་གསུང་གི་ཡན་ལག་འདྲ་མ་འདྲ་ག་དེམ་ཅིག་འོང་། དཔེར་ན་རྒྱ་མཚོ་བཟུམ་སྦེ་མཐའ་ཡས་པ་སྦེ་གྱངས་ཁ་མ་ཆོད་པའི་ཚད་ལས་བརྒལ་ཏེ་ཡོད་ཟེར། ཏེ་དེ་ཚུ་ག་ར་གི་ཐོག་ལས་ཟེར་སྒྲ་དབྱངས་སྐད་ཀྱི་ཐོག་ལས་ཟེར་ང་ལས་གསུང་དབྱངས་ཡན་ལག་རྒྱ་མཚོ་གི་སྒྲ་སྐད་དེ་གི་ཐོག་ལས་ཟེར། གསུང་གི་ཡན་ལག་ག་དེམ་ཅིག་ཡོད། དཔེར་ན་རྒྱ་མཚོ་བཟུམ་སྦེ་ཡོད་མི་དེ་གི་ཐོག་ལས་ཆོས་སྟོན་པའི་སྐབས་དེ་ནང་ལུ་ཆོས་ཀྱི་དོན་དག་དང་ཚིག་དང་སྐད་དང་དབྱངས་དང་འདྲ་མི་འདྲ་མཐའ་ཡས་པ་ད་དེ་ཚུ་གི་སྒོ་ལས་འབད་ཞིནམ་ལས་ཆོས་སྟོན་ཏེ་གནངམ་ཨིན་ཟེར། སེམས་ཅན་དེ་ཚུ་ལུ་ཆོས་སྟོན་ཏེ་གནངམ་ཨིན་ཟེར། སངས་རྒྱས་གཅིག་གིས་གསུང་གཅིག་གསུང་ཆོས་སྟོན་པའི་སྐབས་དེ་ནང་ལུ་ཡང་གསུང་གི་ཡན་ལག་རྒྱ་མཚོ་བཟུམ་སྦེ་དེ་ནང་ལུ་ཚང་སྟེ་ཡོད་ཟེར། ད་དེ་ཚང་བ་ཙམ་གཅིག་གིས་མ་ཚད་པར་རྒྱལ་བ་ཀུན་དབྱངས་ཡན་ལག་རྣམ་དག་པ་ཟེར། ཕྱོགས་བཅུ་དུས་གསུམ་ན་བཞུགས་པའི་གི་སངས་རྒྱས་དེ་ཚུ་ག་ར་དང་གཅིག་ཁར་ལུ་དེ་དང་དབྱངས་གཅིག་པ་ཨིན་ཟེར། དཔེར་ན་སངས་རྒྱས་གཅིག་གིས་ཆོས་གསུངས་པའི་སྐབས་དེ་ནང་ལུ་དེ་གི་སྐད་དང་དབྱངས་དེ་ལས་བརྗོད་བྱ་གི་དོན་དང་ཚིག་དེ་ཚུ་སོ་སོ། ད་རུང་སངས་རྒྱས་གཅིག་གིས་གསུངས་པའི་སྐབས་དེ་ནང་ལུ་སོ་སོ་སྦེ་མེནམ་ཞིནམ་ལས་དེ་ཚུ་ག་ར་ཐུགས་ཀྱི་དགོངས་པ་དག་པའི་ཀློང་དུ་ལུ་གཅིག་ཨིན་ཟེར། རྒྱལ་བ་ཀུན་གྱི་ཡན་ལག་དེ་ཚུ་རྣམ་པར་དག་པ། རྣམ་པར་དག་པ་ཟེར་ག་ལས་གསུང་གི་ཡན་ལག་དེ་ཚུ་སྐྱོན་ཐམས་ཅད་དང་བྲལ་བ། དེ་ཚུ་སྐྱོན་རྩ་དང་སྤུ་ལས་ར་མེད་པ་ཞིནམ་ལས་ཕྱོགས་བཅུ་དུས་གསུམ་གྱི་སངས་རྒྱས་ག་དེམ་ཅིག་ཡོད་དེ་འབད་ས་ཅི་རུང་དེ་ཚུ་གི་གསུང་གི་ཡན་ལག་དེ་ཚུ་ད་ངོ་བོ་གཅིག་ཨིན་ཟེར། ངོ་བོ་གཅིག་ཟེར་བའི་སྐབས་དེ་ནང་ལུ་སྐྱོན་དང་བྲལ་བའི་ངོ་བོ་ལུ་གཅིག་ཨིན་ཟེར། ཆོས་སྟོན་པའི་སྐབས་དེ་ནང་ལུ་དོན་ཚིག་གི་དབྱངས་ག་ཅི་གི་ཐོག་ལས་འབད་ས་ཅི་རུང་ད་སྐྱོན་ཐམས་ཅད་དང་བྲལ་བ་ད་དེ་ཚུ་ག་ར་ངོ་བོ་གཅིག་གི་ཐོག་ལས་གནས་ཏེ་ཡོད་ཟེར། རྒྱལ་བ་ཀུན་དབྱངས་ཡན་ལག་རྣམ་དག་པ་ཟེར་ག་ལས་སངས་རྒྱས་གཅིག་གིས་ཆོས་གསུངས་པའི་སྐབས་ཀྱི་གསུང་དེ་ཡང་དུས་གསུམ་གྱི་རྒྱལ་བ་ཀུན་གྱི་དབྱངས་ཀྱི་ཡན་ལག་དེ་ཚུ་དང་གཅིག་ཁར་ལུ་ཏེ་ཁྱད་པར་ག་ནི་ཡང་མེད། དེ་ཚུ་དྲི་མས་མ་གོས་པ་རྣམ་པར་དག་པ་ཨིན་ཟེར། རྣམ་པར་དག་པ་ཟེར། འགྲོ་བ་ཀུན་གྱི་བསམ་པ་ཇི་བཞིན་ཡང་ཟེར། སངས་རྒྱས་དེ་ཚུ་གིས་མར་སེམས་ཅན་ཚུ་ལུ་ཆོས་སྟོན་པའི་སྐབས་དེ་ནང་ལུ་འགྲོ་བ་ཀུན་གྱི་བསམ་པ་ཟེར་ང་བཅས་ར་གི་འགྲོ་བ་ཟེར་ག་ལས་ང་བཅས་ར་སེམས་ཅན་ཆ་ཁྱབ་ལུ་གོ་ནི་ཨིན་པས། ང་བཅས་ར་འགྲོ་བ་སེམས་ཅན་ཀུན་གྱི་ཟེར་འགྲོ་བ་སེམས་ཅན་དེ་ཚུ་ག་ར་གི་བསམ་པ་ཇི་བཞིན་ཡང་ཟེར། བསམ་པ་ང་བཅས་ཀྱི་སེམས་ཀྱི་ནང་ན་ལུ་མནོ་བསམ་བཏང་ཐངས་འདི་ལུ་ལ་ལུ་ཅིག་ཆོས་ཉན་དགོ་པས་ཟེར་མནོ་སྟེ་སྡོད་མི། ལ་ལུ་ཅིག་ཆོས་ཀྱི་ཉམས་ལེན་འབད་དགོ་པས་ཟེར་མནོ་སྟེ་སྡོད་མི། ལ་ལུ་ཅིག་ཆོས་ཀྱི་དོན་དག་ཧ་གོ་དགོ་པས་ཟེར་མནོ་སྟེ་སྡོད་མི། དེ་ལས་ལ་ལུ་ཅིག་ཐེག་དམན་ད་དེ་གི་ནང་ལས་ཡང་ལ་ལུ་ཅིག་ཐེག་དམན་གྱི་ཆོས་ལུ་དམིགས་མི། ལ་ལུ་ཅིག་ཐེག་ཆེན་གྱི་ཆོས་ལུ་དམིགས་མི། ལ་ལུ་ཅིག་གསང་སྔགས་རྡོ་རྗེ་ཐེག་པའི་གི་ཆོས་ལུ་དམིགས་པའི་ཞིནམ་ལས་རང་རང་སོ་སོ་གི་བསམ་པ་ཇི་ལྟ་བ་ད་བསམ་པ་འདྲ་མི་འདྲ་ལེ་ཤ་ཡོད་པས། ཨ་ནི་དེ་ཚུ་རང་གི་བསམ་པ་མནོ་བསམ་ག་བཏང་དོ་བཟུམ་སྦེ་ཇི་བཞིན་ཡང་ཟེར་ག་ལས་དེ་ལས་སངས་རྒྱས་ཀྱི་གསུང་དེ་ཡང་ང་བཅས་ར་གི་སེམས་ཅན་དེ་ཚུ་གི་མནོ་བསམ་ག་བཏང་དོ་བཟུམ་སྦེ། ང་བཅས་ར་གི་མནོ་བསམ་ག་བཏང་དོ་བཟུམ་སྦེ་དེ་ལས་སངས་རྒྱས་ཀྱི་གསུང་དེ་ང་བཅས་ར་ཆ་ཁྱབ་ཀྱི་རྣམ་ཅོ་གུ་གོ། ང་བཅས་ར་ཆ་ཁྱབ་ཀྱི་རྣམ་ཅོ་གུ་གོ་བའི་སྒང་ལས་དེ་ལས་ང་བཅས་ར་གི་སྔོན་མ་མ་ཤེས་པ་དེ་མི་གི་ད་ཐེ་ཚོམ་དེ་ཚུ་དོགས་པ་དེ་ཚུ་དེ་ག་ར་བསལ་ཏེ་བཏང་མི་ཨིན་ཟེར། འགྲོ་བ་ཀུན་གྱི་བསམ་པ་ཇི་བཞིན་ཡང་ཟེར་ག་ལས་སེམས་ཅན་རང་རང་སོ་སོ་གི་མནོ་བསམ་བཏང་དོ་བཟུམ་སྦེ་སངས་རྒྱས་ཀྱི་གསུང་གི་དབྱངས་དེ་དེ་གིས་ང་བཅས་ར་གི་ད་ཆོས་དེ་ཚུ་སྟོན་ཏེ་འོངམ་སྒང་ལས་ཐེ་ཚོམ་དེ་ཚུ་བསལ་ཏེ་བཏང་མི་ཨིན་ཟེར། སངས་རྒྱས་གསུང་ལ་རྟག་ཏུ་འཇུག་པར་བགྱི་ཟེར་ག་ལས། སངས་རྒྱས་དེ་ཚུ་གི་གསུང་། གསུང་དབྱངས་ཡན་ལག་རྒྱ་མཚོ་གི་བདག་ཉིད་དེ་ལུ་གོ་ནི་མས། ད་སངས་རྒྱས་གསུང་ལ་ཟེར། རྟག་ཏུ་འཇུག་པར་བགྱི་ཟེར། ད་སེམས་ཅན་དེ་ཚུ་གིས་དུས་རྟག་ཏུ་དུས་ཚོད་ཚར་གཅིག་དང་གཉིས་མེན་པར་ཞིནམ་ལས་དུས་རྟག་བུ་ན་བུ་སངས་རྒྱས་ཀྱི་གསུང་དབྱངས་ཡན་ལག་60གི་བདག་ཉིད་ཅན་དེ་ལུ་ང་བཅས་ཀྱིས་འཇུག་པར་བགྱི་ཟེར། འཇུག་པར་བགྱི་ཟེར་ད་ལྟོ་ང་བཅས་ཀྱིས་སྨོན་ལམ་བཏབ་པའི་སྐབས་དེ་ནང་ལུ་ང་བཅས་ཀྱིས་ཐོས་བཅུག་ཅིག་ཟེར། ང་བཅས་ཀྱི་རྣམ་ཅོ་གུ་གོ་བཅུག་ཅིག་ཟེར་སྨོན་ལམ་བཏབ་པའི་གི་དོན་དག་ཨིན་པས་ལགས། ད་ཚིགས་བཅད་དེའི་དོན་དག་དེ་ཚུ་མདོར་བསྡུས་ཏེ་སྦེ་ཚར་གཅིག་ཞུ་བ་ཅིན། སངས་རྒྱས་ཅིག་གིས་ཆོས་སྟོན་པའི་སྐབས་དེ་ནང་ལུ་གསུང་གཅིག་གི་ཐོག་ལས་ཆོས་སྟོན་པའི་སྐབས་དེ་ནང་ལུ་དེ་ནང་ལུ་གསུང་གི་ཡན་ལག་འདི་ཚུ་ག་ར་ཚང་སྟེ་ཡོད། གསུང་གི་དོན་དེ་ཡན་ལག་ཟེར་བ་ཅིན་ད་དེ་ནང་ལུ་དོན་དང་ཚིག་དང་སྐད་དང་དབྱངས་འདི་ཚུ་ག་ར་ལུ་ད་གསུང་གི་ཡན་ལག་ཨིན་པས། གསུང་གི་ཡན་ལག་འདི་ཚུ་ཚང་སྟེ་ཡོད། དེ་ཡོད་མི་དེ་སངས་རྒྱས་ཐམས་ཅད་དང་ཁྱད་པར་ག་ནི་ཡང་མེད། དེ་ཚུ་རྣམ་པར་དག་པའི་གི་ངོ་བོ་ལུ་གཅིག་ཨིན་ཟེར། ད་ཁོང་གིས་ཆོས་གསུངས་པའི་སྒང་ལས་སེམས་ཅན་རང་རང་སོ་སོ་གི་བསམ་པ་མནོ་བསམ་ག་བཏང་དོ་བཟུམ་སྦེ་ཞིནམ་ལས་དེ་ལས་ཆོས་འདི་རྣམ་ཅོ་གུ་ལུ་གོ་སྟེ་འོང་། ང་བཅས་སེམས་ཅན་འདི་ཚུ་གིས་མ་ཤེས་པའི་གི་མུན་པ་འདི་ཚུ་ཕར་བསལ་ཏེ་བཏངམ་ཨིན་ཟེར། དེ་བཟུམ་སྦེ་ར་ང་བཅས་ར་ཆ་ཁྱབ་ཀྱིས་ད་སངས་རྒྱས་ཀྱི་གསུང་ལ་དུས་རྟག་ཏུ་འཇུག་པར་བགྱི་ཟེར། དུས་དང་རྣམ་པ་ཀུན་ཏུ་སངས་རྒྱས་འདི་ཚུ་གི་ཞལ་ནས་གསུངས་མི་གི་འགྲོ་བ་རིགས་དྲུག་གི་སེམས་ཅན་ཚུ་ལུ་ཕན་ཐོགས་པའི་གི་ཆོས་དེ་ལུ་ང་བཅས་ཀྱིས་འཇུག་པར་བགྱི་ཟེར། ང་བཅས་ཀྱིས་ཆོས་ཉམས་ལེན་འབད་ནི་གི་སྨོན་ལམ་བཏབ་པའི་གི་དོན་དག། ཆོས་འདི་ང་བཅས་ཀྱིས་རྣམ་ཅོ་གུ་གོ་བཅུག་ཅིག་ཟེར་ང་བཅས་ཀྱིས་རེ་བ་བསྐྱེད་པའི་གི་དོན་དག་ཨིན་པས་ལགས། ད་དབྱེ་བ་11པ་དེ་ལུ་ནཱ་ཚུ་ལུ་དབྱེ་བ་རྣམ་པ་བརྒྱད་ཡོད་པའི་ནང་ལས་ད་དབྱེ་བ་གསུམ་པ་དེ་ཨིན་པས། ད་དབྱེ་བ་གསུམ་པ་དེ་ཆོས་ཀྱི་འཁོར་ལོ་བསྐོར་བར་བསྐུལ་བ་ལུ་འོང་། ད་ཆོས་ཀྱི་འཁོར་ལོ་བསྐོར་ནི་གི་དོན་ལུ་དེ་ལུ་ང་བཅས་ཀྱིས་སྨོན་ལམ་བཏབ་པའི་གི་དོན་དག་ཨིན་པས་ལགས། དེ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན། དུས་གསུམ་གཤེགས་པའི་རྒྱལ་བ་ཐམས་ཅད་དང་། འཁོར་ལོའི་ཚོགས་རྣམས་རབ་ཏུ་བསྐོར་བ་ཡིས། དེ་དག་གིས་ཡང་གསུང་དབྱངས་མི་ཟད་ལ། བློ་ཡི་སྟོབས་ཀྱིས་བདག་ཀྱང་རབ་ཏུ་འཇུག་ཟེར། དུས་གསུམ་གཤེགས་པའི་རྒྱལ་བ་ཐམས་ཅད་དང་ཟེར་ག་ལས་འདས་པ་དང་མ་འོངས་པ་དང་ད་ལྟ་བ་སྟེ་དུས་གསུམ་དུ་ད་སྔོན་མ་ལས་བྱོན་ཚར་མི་ད་ལྟོ་ཞལ་བཞུགས་ཏེ་ཡོད་པའི་གི་སངས་རྒྱས། ཞལ་བཞུགས་ཏེ་ཟེརཝ་ད་ལུ་ད་ལྟོ་ང་བཅས་ར་གི་འཇིག་རྟེན་ཁམས་ཕུད་རྡོག་གཅིག་ལུ་གོ་སྟེ་སྡོད་འོང་། ཏེ་དེ་ནང་ལུ་སངས་རྒྱས་མ་བཞུགས་ཟེར་མནོ་སྟེ་སྡོད་འོང་། མ་པ་དེ་ནང་ལུ་སངས་རྒྱས་མ་བཞུགས་ཟེར་མེན། ད་སངས་རྒྱས་དང་བྱང་ཆུབ་སེམས་དཔའ་ལེ་ཤ་བཞུགས་ཏེ་ཡོདཔ་འོང་། ད་ཨིན་དེ་འབད་ས་ཅིག་རུང་ད་ལྟོ་ད་ལྟའི་སངས་རྒྱས་ཟེར་བ་ཅིན་ཕྱོགས་བཅུའི་འཇིག་རྟེན་གྱི་ཁམས་གཞན་དང་གཞན་ནང་ལུ་ཡང་ད་སངས་རྒྱས་དེ་ཚུ་ལེ་ཤ་བཞུགས་ཏེ་ཡོདཔ་འོང་། དེ་ལས་དེ་བཟུམ་སྦེ་ཞིནམ་ལས་མ་འོངས་པའི་སངས་རྒྱས་དེ་ཚུ་གོ་ནི་མས། ད་དུས་གསུམ་གཤེགས་པའི་རྒྱལ་བ་ཐམས་ཅད་དང་། དུས་གསུམ་གྱི་སངས་རྒྱས་དེ་ཚུ་གིས་ཟེར། འཁོར་ལོའི་ཚུལ་རྣམས་རབ་ཏུ་བསྐོར་བ་ཡིས་ཟེར། ད་འཁོར་ལོའི་ཚུལ་ཟེར་བའི་སྐབས་དེ་ནང་ལུ་ང་བཅས་ཀྱིས་ཆོས་བཤད་པའི་སྐབས་དེ་ནང་ལུ་ཆོས་ཀྱི་འཁོར་ལོ་བསྐོར་ཟེར། ད་ནི་ཆོས་ཀྱི་འཁོར་ལོ་བསྐོར་ཟེར་བའི་སྐབས་དེ་ནང་ལུ་ད་དང་པོ་འཁོར་ལོ་འཁོར་ལོ་ཟེར་མི་དེ་ད་དང་པོ་རྒྱ་གར་ནང་བཟུམ་ཅིག་འབད་བ་ཅིན་ཏེ་ཤིང་རྟ་ཟེར་སླབ་ཨིན་པས། ད་ཤིང་རྟ་ཟེརཝ་ད་ལུ་མ་པ་ད་རྒྱ་གར་ནང་ལུ་དང་པོ་ཟེར་སླབ་སྟེ་འབད་ས་ཅིག་རུང་ཏེ་ད་རེས་ནངས་པ་ཡང་ང་བཅས་ཀྱིས་མཐོང་ནི་ཡོད། ད་ང་བཅས་ཀྱི་ཕལ་སྐད་ནང་ལུ་རྟ་ག་རི་ཟེར་སླབ་མི་དེ་ཨིན་པས། དེ་བཟུམ་སྦེ་ད་རེས་ནངས་པ་ལུ་ཡང་ང་བཅས་ཀྱི་ད་སྣུམ་འཁོར་དེ་ཚུ་གི་འཁོར་ལོ་བཟུམ་ཅིག། ད་འཁོར་ལོ་དེ་བསྐོར་ཏེ་འཁོར་ལོ་དེ་བསྒྱིར་ཏེ་འགྱོ་བའི་སྒང་ལས་ཟེར། འཁོར་ལོ་དེ་བསྒྱིར་ཏེ་འགྱོ་བའི་སྒང་ལས་ཏེ་དེ་ལས་ཁོང་ར་འབད་ཚུགས་པའི་གི་ས་གོ་ནང་ལྷོད་དོ་བཟུམ་སྦེ་གི་དོན་དག། ད་དེ་བཟུམ་སྦེ་ཞིནམ་ལས་ཆོས་ཀྱི་འཁོར་ལོ་ཟེར་བའི་སྐབས་དེ་ནང་ལུ་ཆོས་དེ་ཡར་མར་ད་བླ་མ་དགེ་བའི་བཤེས་གཉེན་དེ་ཚུ་གིས་ཆོས་གསུངས་པའི་སྐབས་དེ་ནང་ལུ་ང་བཅས་སེམས་ཅན་དེ་ཚུ་གི་ཤེས་རྒྱུད་ལུ་མར་བསྟན་ཏེ་འོང་བའི་སྐབས་དེ་ལུ་ང་བཅས་ཀྱི་ཆོས་ཉན་པའི་གི་མི་དེ་ཚུ་གི་རྣམ་ཅོ་གུ་ལུ་ང་བཅས་ཀྱི་རྒྱུད་ལུ་ང་བཅས་ཀྱི་རྣམ་ཅོ་གུ་ལུ་ཕར་གོ་བཅུག་པའི་གི་དོན་དག་བཟུམ་ཅིག་ལུ་འཁོར་ལོ་ཟེར། ཡང་ན་ད་དེ་ནང་ལུ་ད་ཕར་རྒྱས་རྒྱས་སྦེ་བཤད་པ་ཅིན་ད་དེ་ལེ་ཤ་ཐོན་ཏེ་འགྱོ་ནི་ཨིན་པས། འཁོར་ལོ་ཟེར་བའི་སྐབས་དེ་ནང་ལུ་ད་ཤིང་རྟ་གི་འཁོར་ལོ་དེ་བསྒྱིར་ཏེ་འགྱོ་བའི་སྐབས་དེ་ནང་ལུ་ཁོ་ར་དེ་ཚུ་གི་ས་གོ་ནང་ལུ་ལྷོད་དོ་བཟུམ་སྦེ། ཆོས་དེ་ཉམས་ལེན་འབད་བ་ཅིན་ཆོས་ཀྱི་འཁོར་ལོ་བསྐོར་ཏེ་ཆོས་ཀྱི་ཉམས་ལེན་འབད་བ་ཅིན་དེ་ལས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཁེལ་དོ་བཟུམ་སྦེ། ཏེ་དེ་ནང་ལུ་ཆོས་ཀྱི་འཁོར་ལོ་ཟེར། ཡང་ན་ད་ལྟོ་བཟུམ་ཅིག་ཆོས་ཀྱི་འཁོར་ལོ་ཟེར་མི་དེ་འཁོར་ལོ་དེ་བསྒྱིར་ཏེ་འགྱོ་དོ་བཟུམ་སྦེ་ཞིནམ་ལས་དེ་ལས་ཆོས་དེ་ང་བཅས་སེམས་ཅན་དེ་ཚུ་གི་རྒྱུད་ལུ་ཚུར་གོ་བཅུག་པའི་གི་དོན་དག་བཟུམ་ཅིག་ལུ་ད་ལྟོ་འཁོར་ལོ་ཟེར། ད་ཆོས་ཀྱི་འཁོར་ལོ་འཁོར་ལོའི་ཚུལ་རྣམས་རབ་ཏུ་བསྐོར་བ་ཡིས་ཟེར་ག་ལས་ཆོས་ཀྱི་འཁོར་ལོ་བསྐོར་བའི་གི་ཚུལ་དེ་ལུ་ད་སངས་རྒྱས་ཀྱིས་ཆོས་གསུངས་པའི་སྐབས་དེ་ནང་ལུ་ད་སྐུ་ཡི་ཆོ་འཕྲུལ་གསུང་གི་ཆོ་འཕྲུལ་དེ་ལས་ཐུགས་ཀྱི་ཆོ་འཕྲུལ་འབདཝ་ད་ལུ་ཆོ་འཕྲུལ་རྣམ་པ་གསུམ་གྱི་སྒོ་ལས་འབད་ཞིནམ་ལས་ཆོས་ཀྱི་འཁོར་ལོ་བསྐོར་ཏེ་ཡོད། ཆོས་ཀྱི་འཁོར་ལོ་ད་ཚུལ་རྣམས་རབ་ཏུ་བསྐོར་བ་ཡིས་ཟེར། ཆོས་ཀྱི་འཁོར་ལོ་རབ་ཏུ་བསྐོར་ཟེར་མི་དེ་ཆོས་དེ་རྫུ་འཕྲུལ་གྱི་ཐོག་ལས་འབད་ཞིནམ་ལས་མར་སེམས་ཅན་དེ་ཚུ་ལུ་བསྟན་གནང་མི་གི་དོན་དག་ཨིན་པས། ད་ཆོས་ཀྱི་འཁོར་ལོ་རབ་ཏུ་བསྐོར་བ་ཡིས་ཟེར། དེ་དག་གིས་ཡང་གསུང་དབྱངས་མི་ཟད་ལ་ཟེར། ཆོ་འཕྲུལ་རྣམ་པ་གསུམ་གྱི་སྒོ་ནས་ཆོས་ཀྱི་འཁོར་ལོ་བསྐོར་ཏེ་གནང་མི་སངས་རྒྱས་དེ་ཚུ་གིས་ཡང་ཟེར། དེ་དག་གིས་ཡང་ཟེར། གསུང་དབྱངས་མི་ཟད་ལ་ཟེར། ད་ཁོང་གི་གསུང་གི་ཡན་ལག་ད་ནམ་ཡང་ཟད་པ་མེད་པ་ནམ་ཡང་རྫོགས་ནི་མེད་པའི་གི་དོན་དག་གསུང་གི་དབྱངས་ཡན་ལག་རྒྱ་མཚོ་གི་བདག་ཉིད་ར་ཨིན་པས། ད་གསུང་དབྱངས་མི་ཟད་ལ་ཟེར། བློ་ཡི་སྟོབས་ཀྱིས་བདག་ཀྱང་རབ་ཏུ་འཇུག་ཟེར། ད་སངས་རྒྱས་དེ་ཚུ་གི་བློ་ཡི་སྟོབས་ཀྱིས་འབད་ཞིནམ་ལས་གསུང་གི་དབྱངས་ནམ་ཡང་ཟད་པ་མེད་པ་དེ་གི་ཐོག་ལས་སྦེ་སེམས་ཅན་དེ་ཚུ་ལུ་ཆོས་ཀྱི་འཁོར་ལོ་བསྐོར་ཏེ་གནང་དོ་བཟུམ་སྦེ་ཟེར། བདག་ཀྱང་རབ་ཏུ་འཇུག་ཟེར་ག་ལས་ད་སངས་རྒྱས་དེ་ཚུ་གིས་ཆོས་གསུངས་མི་གི་དེ་དག་ངོ་བོ་དང་བྱེད་ལས་ག་ཅི་གི་ཐད་ལས་འབད་ས་ཅི་རུང་ཁྱད་པར་ག་ནི་མེད་པར་ཅོག་ར་འཐདཔ་སྦེ་འཇུག་བཅུག་ཅིག་ཟེར། རབ་ཏུ་འཇུག་ཟེར་ག་ལས་ང་བཅས་ཀྱིས་ཁོང་བཟུམ་སྦེ་འབད་ཚུགསཔ་ཅིག་ཟེར་གྱི་རེ་བ་བསྐྱེད་པའི་དོན་དག་ཨིན་པས་ལགས། ད་ད་ལྟོ་གི་ཚིགས་བཅད་འདི་གི་དོན་དག་མདོར་བསྡུ་སྟེ་ཞུ་བ་ཅིན། དུས་གསུམ་གྱི་སངས་རྒྱས་དེ་ཚུ་གིས་ད་ལས་ཆོས་ཀྱི་འཁོར་ལོ་ད་འདྲ་མི་འདྲ་ཅིག་བསྐོར་ཏེ་གནང་དོ་བཟུམ་སྦེ། ད་ལས་ང་བཅས་ཀྱིས་འབད་ས་ཅི་རུང་ད་སངས་རྒྱས་དེ་ཚུ་གི་གསུང་དབྱངས་ཡན་ལག་ད་60་གི་ནམ་ཡང་ཟད་པ་མེད་པའི་གི་ད་ཆོས་ཀྱི་འཁོར་ལོ་བསྐོར་ནི་གི་ཁོང་གི་བློ་ཡི་སྟོབས་དེ་བློ་ཡི་ནུས་པ་དེ་སངས་རྒྱས་དེ་ཚུ་ལུ་ཐོབ་སྟེ་ཡོད་ཟེར། དེ་བཟུམ་སྦེ་ཁོང་གི་བློ་ཡི་གསུང་དབྱངས་ཡན་ལག་60་གི་བདག་ཉིད་ཅན་གྱི་བློ་ཡི་མཐུ་ཐོབ་དོ་བཟུམ་སྦེ་ཞིནམ་ལས་དེ་དག་ངོ་བོའི་ཐད་ལས་འབད་རུང་བྱེད་ལས་ཀྱི་ཐད་ལས་འབད་རུང་ད་ཁྱད་པར་ག་ནི་ཡང་མེད་པའི་ཞིནམ་ལས་ང་བཅས་ཀྱིས་ཐོབ་བཅུག་ཟེར། ང་བཅས་ཀྱིས་སེམས་ཅན་གཞན་ལུ་ཆོས་སྟོན་བཅུག་ཟེར་བའི་དོན་དག་ཨིན་པས་ལགས། ལགས་སོ་ལགས། ད་ཨ་རྟག་ཞུ་དོ་བཟུམ་སྦེ་ཨིན། ད་བཟང་སྤྱོད་ཟེར་མི་འདི་གི་ད་ཚིག་དང་དོན་ག་ཅི་གི་ཐད་ལས་འབད་རུང་ཟབ་ཟབ་དྲགས་ཡོད། ང་བཅས་ཀྱི་ཕལ་སྐད་ནང་ལུ་འཇམ་ཏོང་ཏོ་སྦེ་ད་ཤེས་ཆོག་ཆོག་ཅིག་ཡང་མིན་འདུག། ད་ནཱ་བུ་ཡང་ད་ལ་ལུ་ཅིག་སྔོན་མ་ལས་དཔེ་ཆ་གི་གོམས་འདྲིས་མེད་པ་ཅིན་ད་དེ་ཚུ་གི་དོན་དག་ལེགས་ཤོམ་སྦེ་ཏེ་མཁྱེན་ཡང་མ་ཚུགས་འོང་། དེ་ལས་ང་བཅས་དུས་ཚོད་ཐུང་ཀུ་ཅིག་ནང་ལུ་ང་བཅས་ཀྱིས་ཏེ་དཔེ་ཆ་ལེགས་ཤོམ་སྦེ་ལྷག་སྦེ་འབད་ཞིནམ་ལས་ནཱ་ལུ་ཞུ་ནི་འདི་ཨ་ཙི་ཙི་ལཱ་ཁག་འདུག། ད་ཁ་ཙ་ཁ་ཉིནམ་ཞུ་དོ་བཟུམ་སྦེ་ར་གལ་སྲིད་དེ་ནང་ལུ་སྟབས་མ་བདེཝ་རེ་དོགས་པ་རེ་ཡོད་པ་ཅིན་ཏེ་ནཱ་ཚོགས་པ་ནང་ལུ་གསུངས་ཏེ་བཞག་ད་ཏེ་ང་གིས་ནཱ་ལས་དུས་ཚོད་ཐོབ་ད་ཞུ་གེ་ལགས། དེ་ལས་ཅིག་འོ་ལགས་སོ་ལགས། དར་བུའི་ལམ་སྟོན་གྱི་འཕྲིན་སྟེགས་འདིའི་ཐོག་ནས་ཆོས་ཞུ་ས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་མདང་ཞག་ཅིག་ལས་འགོ་བཙུགས་སྦེ་ཏེ་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་མདོ་ཡི་འགྲེལ་པ་ཏེ་དེ་ཚུ་ནང་ལས་མར་རིམ་པ་བཞིན་དུ་ཞུ་ཡི་ག་ར་ཨིན། ཁོ་རའི་གི་དངོས་གཞི་གི་ནང་ལུ་དོན་ཚན་རྣམ་པ་16ཡོད། དོན་ཚན་རྣམ་པ་16ཡོད་པའི་གི་ནང་ལས་དོན་ཚན་11པ་དེ་ནང་ལྷོད་དེ་ཡོད། དོན་ཚན་11པ་དེ་གི་ནང་ལུ་ཡང་དབྱེ་བ་བཞག་པའི་སྐབས་དེ་ནང་ལུ་དབྱེ་བ་རྣམ་པ་བརྒྱད་ཡོད། དབྱེ་བ་རྣམ་པ་བརྒྱད་ལས་ད་ད་རེས་བཟུམ་ཅིག་ཨིན་པ་ཅིན་ཏེ་དབྱེ་བ་རྣམ་པ་བཞི་པ་དེ་གུ་ལྷོད་དེ་ཡོད། ད་དབྱེ་བ་རྣམ་པ་བཞི་པ་དེ་ཏེ་བསྐལ་པར་འཇུག་པ་ལ་སྨོན་པ་ཟེར་ཨིན་པས། བསྐལ་པར་འཇུག་པ་ལ་སྨོན་པ་ཟེར་བའི་སྐབས་དེ་ནང་ལུ་ད་དང་པོ་བསྐལ་པ་ཟེར་མི་འདི་ཁོ་ད་རྒྱ་གར་གྱི་སྐད་ནང་ལུ་ཡང་ཀལྤ་ར་ཟེར་འོང་མི་དེ་བོད་སྐད་ནང་ལུ་ཡང་བསྐལ་པ་ཟེར། ད་ཡི་གུ་གི་འབྲི་ཐངས་འདི་མི་འདྲ། ཁ་ལས་བཏོན་པའི་སྐབས་དེ་ནང་ལུ་སྒྲ་ཡི་བརྗོད་པ་འདི་ལུ་གནམ་མེད་ས་མེད་ཁྱད་པར་ཅིག་མེད། ད་བསྐལ་པ་ཟེར་མི་འདི་དུས་ཚོད་རིངམོ་འདི་ཚུ་འཇལ་ནི་གི་ཚད་ཅིག་ལུ་བསྐལ་པ་ཟེར། ད་ད་ལྟོ་ནཱ་གི་བསྐལ་པ་ཟེར་མི་འདི་བཟུམ་ཅིག་ཨིན་པ་ཅིན་འདི་སྤྱིར་བཏང་གི་བར་བསྐལ་དང་བསྐལ་པ་ཆེན་པོ་ཟེར་ཡོད་པའི་ནང་ལས་བར་བསྐལ་80ལུ་བསྐལ་པ་ཆེན་པོ་གཅིག་ཟེར་བརྩི་བའི་དོན་དག་ཨིན། ད་ནི་བསྐལ་པ་ཟེར་མི་འདི་ད་ལྟོ་ང་བཅས་གོ་བ་འཇམ་ཏོང་ཏོ་སྦེ་འབད་བ་ཅིན་དུས་ཚོད་གནམ་མེད་ས་མེད་རིངམོ་སྦེ་འཇལ་ནི་གི་ཚད་ཅིག་གི་མིང་ལུ་ཏེ་བསྐལ་པ་ཟེར་དང་པོ་ར་གོ་བ་ནི་གོ་སྟེ་བཞག་དགོ་པས། ད་དེ་བཟང་པོ་སྤྱོད་པའི་སྨོན་ལམ་གྱི་མདོ་ཁོ་རའི་ནང་ལུ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན། མ་འོངས་བསྐལ་པ་ཐམས་ཅད་འཇུག་པར་ཡང་། སྐད་ཅིག་གཅིག་གིས་བདག་ཀྱང་འཇུག་པར་བགྱི། གང་ཡང་བསྐལ་པ་དེ་གསུམ་ཚེ་འདས་དང་། སྐད་ཅིག་ཆ་ཤས་ཀྱིས་ནི་ཞུགས་པར་བྱེད། ཟེར། ད་ཁ་ཙ་ཡར་ལྟག་ལས་ཐོན་དོ་བཟུམ་སྦེ་ད་མ་འོངས་པའི་བསྐལ་པ་ཐམས་ཅད་དུ་ཟེར་དུས་གཅིག་ཏུ་མ་ཟད་ཟེར་གོ་ནི་མས། མ་འོངས་པའི་བསྐལ་པ་ཐམས་ཅད་དུ་ཟེར་འདས་པ་དང་ད་ལྟ་བ་མ་ཟད་དེ་མ་འོངས་པའི་བསྐལ་པ་ཐམས་ཅད་དུ་ཡང་ཟེར་གོ་ནི་གི་དོན་དག་ཨིན་མས། ད་ང་བཅས་ར་གི་མ་འོངས་པའི་བསྐལ་པ་ཐམས་ཅད་དུ་ཡང་ཟེར་བསྐལ་པ་མ་འོངས་པའི་བསྐལ་པ་ག་དེམ་ཅིག་འོང་དེ་ཚུ་ག་ར་ནང་ལུ་ཟེར་འཇུག་པར་ཡང་ཟེར་ང་ལས་ད་ང་བཅས་ཀྱིས་བྱང་ཆུབ་ཀྱི་སྤྱོད་པ་ལ་འཇུག་པའི་སྐབས་དེ་ལུ་ཟེར་འཇུག་པའི་སྐབས་སུ་འཇུག་པར་བགྱི་ཟེར་འཇུག་པའི་སྐབས་དེ་ནང་ལུ་ཟེར། ད་དེ་གི་སྐབས་དེ་ནང་ལུ་འཇུག་ཐངས་དེ་ག་དེ་སྦེ་འཇུག་ནི་སྨོ་ཟེར་བ་ཅིན་སྔོན་མ་སངས་རྒྱས་དེ་ཚུ་གིས་སྐད་ཅིག་གཅིག་གིས་བདག་ཀྱང་འཇུག་པར་བགྱི་ཟེར་སངས་རྒྱས་དེ་ཚུ་གིས་ཡེ་ཤེས་ཀྱི་སྙོམས་འཇུག་གི་ཐོག་ལས་ཕར་འཇུག་པའི་སྐབས་དེ་ནང་ལུ་ད་དེ་ཚུ་སྐད་ཅིག་གཅིག་ནང་ལུ་ཕར་འཇུག་པའི་གི་དོན་དག་སྐད་ཅིག་གཅིག་ནང་ལུ་ཚུར་ལྡང་ནིའི་དོན་དག། དེ་བཟུམ་སྦེ་ང་བཅས་ཀྱིས་ད་བྱང་ཆུབ་ཀྱི་སྤྱོད་པ་ལུ་འཇུག་སྟེ་འབད་ཞིནམ་ལས་ཕར་ལུ་ཞུགས་པའི་སྐབས་དེ་ནང་ལུ་དུས་ཚོད་རིངམོ་སྦེ་མེན་པར་ཞིནམ་ལས་དུས་ཡུན་ཐུང་ཀུ་ཅིག་ནང་ལུ་ཟེར་ད་ནཱ་མས། སྐད་ཅིག་གཅིག་གིས་ཟེར་དུས་ཚོད་ཐུང་ཀུ་ཅིག་ནང་ལུ་ཟེར། སྔོན་མ་སངས་རྒྱས་བཅོམ་ལྡན་འདས་སངས་རྒྱས་ག་དེམ་ཅིག་བྱོན་ཏེ་འདུག། ང་བཅས་ར་གི་ད་བསྐལ་པ་ནམ་མཁའི་གར་ཁྱབ་ཀྱི་འཇིག་རྟེན་ག་དེམ་ཅིག་འདུག། འཇིག་རྟེན་འདི་ནང་ལུ་ཆོས་ག་དེམ་ཅིག་བྱུང་སྟེ་འདུག། ཆོས་འདི་ཚུ་ནང་ལུ་ད་སངས་རྒྱས་ཀྱི་ཡེ་ཤེས་འདི་གིས་འཇུག་པའི་སྐབས་དེ་ནང་ལུ་དུས་ཚོད་ཐུང་ཀུ་ཅིག་ནང་ལུ་ག་དེ་སྦེ་འཇུག་སྟེ་འདུག། དེ་བཟུམ་སྦེ་ང་བཅས་ཆ་ཁྱབ་ཀྱིས་ཟེར་ད་སངས་རྒྱས་བཅོམ་ལྡན་འདས་ཀྱི་མཁྱེན་པ་འདི་གིས་འཇུག་དོ་བཟུམ་སྦེ་ང་བཅས་ཆ་ཁྱབ་ཀྱིས་ཕར་འཇུག་པའི་སྐབས་དེ་ནང་ལུ་ཏེ་དུས་ཚོད་སྐད་ཅིག་མ་གཅིག་ནང་ལུ་དུས་ཚོད་ཐུང་ཀུ་ཅིག་ནང་ལུ་ཆོས་ཐམས་ཅད་ག་ར་ལུ་མཁྱེན་པར་གྱུར་ཅིག་ཟེར། ཆོས་ཐམས་ཅད་ང་བཅས་ཀྱིས་ག་ར་ཤེས་ཚུགས་པའི་གི་ནུས་པ་དང་ལྡན་པར་གྱུར་ཅིག་ཟེར། ང་བཅས་ཀྱིས་ཕར་དེ་ལུ་འཇུག་ཟེར་དོན་དག་བཟུམ་ཅིག་གོ་ནི་ཨིན་པས་ལགས། སྐད་ཅིག་གཅིག་གིས་བདག་ཀྱང་འཇུག་པར་བགྱི་ཟེར། གང་ཡང་བསྐལ་པ་དེ་གསུམ་ཚེ་འདས་དང་ཟེར་ང་ལས་ད་མ་འོངས་པའི་བསྐལ་པ་དེ་གཅིག་པུ་མ་ཚད་ཟེར། མ་འོངས་པའི་བསྐལ་པ་དེ་གི་རིགས་འགྲེ་ཞིནམ་ལས་མ་འོངས་པའི་བསྐལ་པ་དེ་གིས་མཚོན་ཞིནམ་ལས་དེ་ལས་འདས་པའི་བསྐལ་པ་ད་ལྟའི་བསྐལ་པ་ཡོད། ད་དུས་གསུམ་གྱིས་བསྡུས་པའི་གི་ཆོས་ག་དེམ་ཅིག་ཡོད། ཨ་ནི་ཚུ་ག་ར་ལུ་གོ་ནི་མས། ད་གང་ཡང་བསྐལ་པ་དེ་གསུམ་ཚེ་འདས་དང་ཟེར། དུས་གསུམ་པོ་གི་འདས་མ་འོངས་ད་ལྟ་དུས་གསུམ་གྱི་ཚེ་དེ་དང་མཉམ་པའི་གི་བསྐལ་པ་ག་དེམ་ཅིག་འོང་། དེ་དག་ཟེར་ན་བསྐལ་པ་དེ་དག་ཟེར་གོ་ནི་མས། ད་ཇི་སྙེད་ཅིག་ཡོད་པ་དེ་དག་ཟེར། མ་འོངས་པའི་བསྐལ་པ་དེ་གིས་མཚོན་པའི་གི་དུས་གསུམ་གྱི་གྲངས་དང་མཉམ་པའི་གི་བསྐལ་པ་ག་དེམ་ཅིག་འོང་དེ་ཚུ་ག་ར་ལགས། ད་དེ་ཚུ་ལས་ང་བཅས་ཀྱིས་འཇུག་པའི་སྐབས་དེ་ནང་ལུ་སྐད་ཅིག་ཆ་ཤས་ཀྱིས་ནི་ཞུགས་པར་བྱེད་ཟེར། སྐད་ཅིག་ཆ་ཤས་ཀྱིས་ནི་ཞུགས་པར་བྱེད་ཟེར་ང་ལས་ད་ཨ་ནི་སྐབས་དེ་ནང་ལུ་ང་བཅས་ཀྱིས་བྱང་ཆུབ་སེམས་དཔའ་དེ་ཚུ་གིས་དབང་བཅུག་ཟེར་ཡོད་པས། ད་ཨ་ནི་ལུ་དབང་ཐོབ་དགོ་པས། ད་དབང་ཐོབ་ཟེར་ང་ལས་དུས་གསུམ་ལུ་ཕར་འཇུག་པའི་གི་རང་དབང་ཐོབ་དགོ་ཨིན་པས། བསྐལ་པ་ནས་བསྐལ་པའི་བར་དུ་གི་དུས་ཚོད་རིངམོ་འདི་ཚུ་དུས་ཚོད་ཚུ་སྐད་ཅིག་མ་གཅིག་ནང་ལུ་ཚུར་བསྡུ་ཞིནམ་ལས་འཇུག་ཚུགས་པའི་གི་ནུས་པ་དང་ལྡན། དེ་ལས་དུས་ཚོད་སྐད་ཅིག་མ་འདི་ཚུ་ཐུང་ཀུ་ཅིག་གི་དུས་ཚོད་ཐུང་ཀུ་དེ་བསྐལ་པ་ནས་བསྐལ་པའི་བར་དུ་ཕར་གནང་སྟེ་འབད་ཞིནམ་ལས་འཇུག་རུང་འཇུག་དགོ་པའི་གི་དེ་གི་ནུས་པ་དང་ལྡན་པའི་གི་དོན་དག་ལུ་སྐད་ཅིག་ཆ་ཤས་ཀྱིས་ནི་ཞུགས་པར་བྱེད་ཟེར། ཞུགས་པར་བྱེད་ཟེར་ན་ཞུགས་ཞུགས་ཟེར་མི་འདི་དེ་ནང་ལུ་ཕར་འཇུག་པའི་གི་དོན་དག། ད་ག་ཅི་ལུ་འཇུགཔ་སྨོ་ཟེར་བ་ཅིན་ད་སངས་རྒྱས་ཀྱི་མཁྱེན་པ་དེ་གིས་ཆོས་ཐམས་ཅད་ལུ་འཇུག་དོ་བཟུམ་སྦེ་ད་ང་བཅས་ཀྱིས་ད་ལྟོ་སྨོན་ལམ་བཏབ་ཞིནམ་ལས་སྨོན་ལམ་གྱི་སྒོ་ནས་འཇུག་པའི་གི་དོན་དག། ད་ལྟོ་ང་བཅས་ཀྱིས་སྨོན་ལམ་བཏབ་སྟེ་བཞག་པ་ཅིན་མ་འོངས་པ་ན་འཇུག་ཚུགས་པའི་གི་དོན་དག་བཟུམ་ཅིག་ལུ་གོ་ནི་ཨིན་པས་ལགས། ད་ཚིགས་བཅད་འདི་གི་དོན་དག་མདོར་བསྡུ་སྟེ་སྦེ་ཞུ་བ་ཅིན། མ་འོངས་པའི་བསྐལ་པ་ག་དེམ་ཅིག་འོང་དེ་ཚུ་གི་སྐབས་དེ་ནང་ལུ་ཡང་ཟེར། ད་དེ་གི་སྐབས་དེ་ནང་ལུ་ནམ་མཁས་གང་ཁྱབ་ཀྱི་འཇིག་རྟེན་ག་དེམ་ཅིག་འོང་། འཇིག་རྟེན་འདི་ནང་ལུ་ཆོས་ག་དེམ་ཅིག་བྱུང་སྟེ་འོང་། ཨ་ནི་དེ་ཚུ་ཆོས་དེ་ཚུ་ག་ར་ལུ་ང་བཅས་ཀྱི་ཡེ་ཤེས་ཀྱི་སེམས་དཔའ་འདི་གིས་ཕར་འཇུག། དེ་ལས་མངོན་ཤེས་དེ་ཚུ་ཐོབ་པའི་སྐབས་དེ་ནང་ལུ་སངས་རྒྱས་བཅོམ་ལྡན་འདས་ལ་སོགས་པ་སངས་རྒྱས་དེ་ཚུ་གིས་མཁྱེན་དོ་བཟུམ་སྦེ་ང་བཅས་ར་ཆ་ཁྱབ་ཀྱིས་དུས་ཚོད་སྐད་ཅིག་མ་གཅིག་ནང་ལུ་མཁྱེན་བཅུག་ཅིག་ཟེར་དོན་དག་སྨོན་ལམ་བཏབ་པའི་གི་དོན་དག་མས་ལགས། ད་དུས་ཚོད་སྐད་ཅིག་མ་གཅིག་ནང་ལུ་ཆོས་ཐམས་ཅད་ཀྱི་གནས་ཚུལ་ག་ར་ང་བཅས་ཀྱིས་ཧ་གོ་ཚུགསཔ་ཅིག་ཟེར་རེ་བ་བསྐྱེད་པའི་གི་དོན་དག་མས། སྐད་ཅིག་གཅིག་གིས་བདག་ཀྱང་འཇུག་པར་བགྱི་ཟེར། དེ་ལས་མ་འོངས་པའི་བསྐལ་པ་འདི་གིས་མཚོན་པའི་ཞིནམ་ལས་དུས་གསུམ་གྱི་བསྐལ་པ་ག་དེམ་ཅིག་འོང་དེ་ཚུ་ག་ར་དེ་ལས་སྐད་ཅིག་གཅིག་ནང་ལུ་ཚུར་བསྡུ་རུང་བསྡུ་ཚུགས་པའི་གི་ནུས་པ་དང་ལྡན་པ་དེ་ལུ་རང་དབང་ཐོབ་བཅུག་ཟེར། ཡང་ན་དུས་ཚོད་སྐད་ཅིག་མ་ཆུང་ཀུ་ཅིག་དེ་ཕར་བསྐལ་པ་ནས་བསྐལ་པའི་བར་དུ་སྣང་ངོ་དེ་འབད་ས་ཅིག་རུང་སྣང་ཚུགས་པའི་གི་ནུས་པ་དང་ལྡན་བཅུག་ཟེར། དེ་ནུས་པ་དེ་ཐོབ་པའི་གི་ཐབས་ལ་འཇུག་པར་བགྱི་ཟེར་ཞུགས་པར་བྱེད་ཟེར་དོན་དག་ཨིན་པས། ད་དབྱེ་བ་ལྔ་པ་དེ་ནང་ལུ་སངས་རྒྱས་ལྟ་བ་ལ་སྨོན་པ་ཟེར། ད་སངས་རྒྱས་ལྟ་བ་ལ་སྨོན་པ་ཟེར་མི་དེ། དུས་གསུམ་གཤེགས་པ་མི་ཡི་སེང་གེ་གང་། དེ་དག་སྐད་ཅིག་གཅིག་ལ་བདག་གིས་བལྟ་ཟེར། ད་དུས་གསུམ་ཟེར་མི་དེ་ད་ཨ་རྟག་ཞུ་དོ་བཟུམ་སྦེ་ཨིན། འདས་པའི་དུས་དང་མ་འོངས་པའི་དུས་ད་ལྟའི་དུས་འབདཝ་ད་དུས་གསུམ་དུ་ཟེར་དུས་གསུམ་ཟེར། གཤེགས་པ་ཟེར་ང་ལས་དུས་གསུམ་གྱི་ས་གོ་དེ་ནང་ལུ་སྔོན་མ་ལས་བྱོན་ས་མི། ད་ལྟོ་ཞལ་བཞུགས་ཏེ་བཞུགས་མི། མ་འོངས་པ་ན་བྱོན་ནི་གི་སངས་རྒྱས་དེ་ཚུ་ག་ར་ལུ་གོ་ནི་ཨིན་མས། ད་དུས་གསུམ་གཤེགས་པ་ཟེར། ད་མི་ཡི་སེང་གེ་ཟེར་བ་ཅིན་སངས་རྒྱས་དེ་ཚུ་ལུ་གོ་ནི་ཨིན་པས། དཔེར་ན་རི་དྭགས་ཀྱི་རྒྱལ་པོ་སེང་གེ་དེ་རི་དྭགས་དེ་ཚུ་ག་ར་དབང་དུ་བསྡུས་ཏེ་ཁོ་གི་ཟིལ་གྱིས་མནན་ཏེ་བཞག་དོ་བཟུམ་སྦེ་ཁོ་ལས་ལྷག་པའི་གི་གཞན་མེད་དོ་བཟུམ་སྦེ་ཞིནམ་ལས་ད་ལྟོ་ནཱ་སངས་རྒྱས་བཅོམ་ལྡན་འདས་ལུ་ང་བཅས་ར་མི་ཡི་སེང་གེ་ཟེར་མཚན་གྱི་ཆ་ནས་སྦེ་ཞིནམ་ལས་ཡང་བསྟོད་པ་ཕུལ་ད་ནི་ཨིན་པས། ད་དུས་གསུམ་དུ་གཤེགས་པའི་གི་མི་ཡི་སེང་གེ་དེ་སངས་རྒྱས་བཅོམ་ལྡན་འདས་གང་དང་ཟེར། དེ་དག་སྐད་ཅིག་གཅིག་ལ་བདག་གིས་བལྟ་ཟེར། དུས་གསུམ་ན་བྱོན་ཞིང་བཞུགས་པའི་གི་སངས་རྒྱས་དེ་ཚུ་ག་ར་ལུ་དུས་ཚོད་ཐུང་ཀུ་ཅིག་ནང་ལུ་ང་གིས་ཁོང་གི་ཞལ་མཇལ་ཟེར་དོན་དག་གོ་ནི་ཨིན་པས་ལགས། དེ་དག་སྐད་ཅིག་གཅིག་ལ་བདག་གིས་བལྟ་ཟེར། ད་སངས་རྒྱས་མཇལ་ཟེར་བའི་སྐབས་དེ་ནང་ལུ་སངས་རྒྱས་ཀྱི་སྐུ་ཡི་བཀོད་པ་དེ་ཚུ་ག་དེམ་ཅིག་གནང་སྟེ་ཡོད་ག། སངས་རྒྱས་ཀྱི་སྐུ་ཡི་བཀོད་པ་རྒྱ་མཚོ་ད་གྲངས་ཀ་མ་ཆོད་པའི་གནང་སྟེ་ཡོད། དེ་ཚུ་ག་ར་དུས་ཚོད་ཐུང་ཀུ་ཅིག་ནང་ལུ་ཏེ་ང་གིས་མཇལ་བཅུག་ཅིག་ཟེར། ང་གིས་མཇལ་བ་མ་ཚད་དེ་ལས་སངས་རྒྱས་དེ་ཚུ་བཟུམ་སྦེ་ཞིནམ་ལས་ང་གིས་དེ་གི་སྤྱོད་ལམ་དེ་ལུ་འཇུག་པར་ཤོག་ཟེར་གྱི་སྨོན་པ་བརྗོད་པའི་གི་དོན་དག་ཨིན་པས་ལགས། ད་དབྱེ་བ་རྣམ་པ་དྲུག་པ་དེ་ལུ་ཨིན་པས། དབྱེ་བ་11པ་དེ་ལུ་བརྒྱད་ནང་གསེས་ཀྱི་བརྒྱད་ཡོད་པའི་ནང་ལས་ད་དྲུག་པ་དེ་ཨིན་པས། ད་དྲུག་པ་ཟེར་མི་དེ་དེའི་སྤྱོད་ཡུལ་ལ་སྨོན་པ་ཟེར། སངས་རྒྱས་དེ་ཚུ་གི་སྤྱོད་པ་ག་དེ་སྦེ་མཛད་དེ་ཡོད་ག། ད་དེ་ཚུ་ལུ་ང་བཅས་ཀྱིས་སྨོན་ལམ་བཏབ་སྟེ་བཞག་ནི་ཨིན་པས་ལགས། རྟག་ཏུ་དེ་དག་གི་ནི་སྤྱོད་ཡུལ་ལ། སྒྱུ་མར་གྱུར་པའི་རྣམ་ཐར་སྟོབས་ཀྱིས་འཇུག་ཟེར་གསུངས་ཏེ་འདུག། ད་རྟག་ཏུ་ཟེར་མི་དེ་དུས་རྟག་བུ་རྒྱུན་དུ་ཟེར་དུས་ཚོད་རྟག་བུ་ན་བུ་གོ་ནི་ཨིན་པས། ད་རྟག་ཏུ་དེ་དག་གི་ནི་སྤྱོད་ཡུལ་ལ་ཟེར་དུས་གསུམ་དུ་གཤེགས་པའི་གི་སངས་རྒྱས་དེ་ཚུ་གི་སྤྱོད་ཡུལ་ལ་ཟེར། ད་སངས་རྒྱས་དེ་ཚུ་གི་མཛད་པ་ཨིན་པས། ད་སངས་རྒྱས་དེ་ཚུ་གི་སྤྱོད་པ་ཟེར་བ་ཅིན། ད་སངས་རྒྱས་ཀྱི་མཛད་པ་དེ་ག་ཅི་སྨོ་ཟེར་བ་ཅིན། ད་ཏིང་ངེ་འཛིན་གྱི་རྣམ་པར་འཕྲུལ་པ། དེ་ལས་བྱིན་རླབས་དང་སྒྱུ་མའི་རྣམ་པར་རོལ་པ་ལ་བྱོན་ཡི། ད་མཛད་པའི་གི་སྒོ་བསམ་གྱིས་མི་ཁྱབ་པ་དེ་ཚུ་ལུ་གོ་ནི་ཨིན་པས། རྟག་ཏུ་དེ་དག་གི་ནི་སྤྱོད་ཡུལ་ལ་ཟེརཝ་ད་ད་སངས་རྒྱས་ཀྱི་སྤྱོད་པ་ད་སངས་རྒྱས་ཀྱི་མཛད་པ་ཨིན་པས། ད་སངས་རྒྱས་ཀྱི་མཛད་པ་འདི་ནང་ལུ་ད་ཚུར་མདོར་བསྡུ་བ་ཅིན་ཏིང་ངེ་འཛིན་གྱི་རྣམ་པར་འཕྲུལ་པ་ཟེར། ད་ཐུགས་ཏིང་ངེ་འཛིན་གྱི་སྒོ་ལས་འབད་ཞིནམ་ལས་སངས་རྒྱས་བཅོམ་ལྡན་འདས་ཀྱིས་ད་ཐུགས་རྫུ་འཕྲུལ་ག་དེམ་ཅིག་སྤྲུལ་དགོ་རུང་སྤྲུལ་ཚུགས་ཏེ་སྤྲུལ་ནི་ཡོད་མི་དེ་ཚུ་ལུ་གོ་ནི་མས། ད་རྫུ་འཕྲུལ་ཟེར། དེ་ལས་སངས་རྒྱས་ཀྱི་བྱིན་གྱིས་བརླབས་ནི་དེ་ཚུ་ལུ་སངས་རྒྱས་ཀྱི་བྱིན་རླབས། དེ་ལས་སངས་རྒྱས་ཀྱི་སྒྱུ་མའི་རྣམ་པར་རོལ་པ་ཟེར་བ་ཅིན་ད་སངས་རྒྱས་ཀྱི་སྤྲུལ་པ་དེ་ཚུ་གང་ལ་གང་འདུལ་སྦེ་སྟོན་ཞིནམ་ལས་འབད་ཞིནམ་ལས་ད་སེམས་ཅན་གྱི་འགྲོ་དོན་མཛད་པའི་གི་དོན་དག། ད་དེ་ཚུ་ག་ར་མདོར་བསྡུ་བ་ཅིན་སངས་རྒྱས་དེ་ཚུ་གིས་ད་སེམས་ཅན་གྱི་འགྲོ་དོན་མཛད་པའི་སྐབས་དེ་ནང་ལུ་མཛད་པའི་གི་སྒོ་ད་བསམ་གྱིས་མ་ཁྱབ་པ་གྱངས་ཁ་མ་ཆོད་པའི་ཡོད་པའི་ཨ་ནི་དེ་ཚུ་ག་ར་སངས་རྒྱས་ཀྱི་སྤྱོད་ཡུལ་ཟེར། ད་ལྟོ་ནཱ་རྟག་ཏུ་དེ་དག་གི་ནི་སྤྱོད་ཡུལ་ལ་ཟེར་ག་ལས་དུས་རྟག་བུ་ན་བུ་ར་དུས་གསུམ་ན་བྱོན་པའི་གི་སངས་རྒྱས་དེ་ཚུ་གིས་སྤྱོད་པ་ག་ཅི་མཛད་དེ་ཡོད་ག་དེ་ཚུ་ལུ་ཟེར་སྤྱོད་ཡུལ་ལ་ཟེར་གོ་ནི་མས། ད་དེ་ལས་ཚིག་རྐང་བཞི་པ་དེ་ནང་ལུ་སྒྱུ་མར་གྱུར་པའི་རྣམ་ཐར་སྟོབས་ཀྱིས་འཇུག་ཟེར། ད་སྒྱུ་མར་གྱུར་པའི་རྣམ་ཐར་སྟོབས་ཀྱིས་འཇུག་ཟེར་ནང་ལུ་ད་སངས་རྒྱས་འབད་རུང་འདྲ་བྱང་ཆུབ་སེམས་དཔའ་འབད་རུང་འདྲ་ད་ཁོང་གིས་དེ་ནང་ལུ་ང་བཅས་ར་མི་ཕལ་པ་དེ་ཚུ་གིས་འབད་ཚེ་ཏེ་ཧ་མ་གོ་མ་རྟོགས་ཅིག་པོ་ལུ་མ་པ་མཉམ་བཞག་དང་རྗེས་ཐོབ་ཟེར་ཁྱད་པར་གཉིས་བཞག་ནི་ཡོད་པས། ད་སངས་རྒྱས་དེ་ཚུ་གིས་མཉམ་བཞག་གི་སྐབས་དེ་ནང་ལུ་དེ་ག་ཅི་སྨོ་ཟེར་བ་ཅིན་མཉམ་བཞག་ཟེར་མི་སྐབས་དེ་ནང་ལུ་ད་ཆོས་ཐམས་ཅད་ཀྱི་སྤྲོས་བྲལ་གྱི་ཡེ་ཤེས་རྟོགས་ཟེར་ག་ལས་ད་སེམས་རྣམ་རྟོག་ཟེར་མི་དེ་མ་པ་ལས་ར་མེད་པར་ཆོས་ཐམས་ཅད་ད་ག་ར་ཏིང་ངེ་འཛིན་གྱི་ངང་ལུ་ངོ་བོ་ལུ་གནས་ཏེ་བཞག་ནི་ཨིན་པས་ལགས། ད་དེ་ཚུ་གོ་བ་ང་བཅས་ཕལ་སྐད་ནང་ལུ་འཇམ་ཏོང་ཏོ་སྦེ་ཞུ་བ་ད་ཞུ་ཆོག་ཆོག་ཅིག་མིན་འདུག། ད་ད་ལྟོ་ནཱ་མཉམ་བཞག་དང་རྗེས་ཐོབ་ཟེར་བ་ཅིན་དང་པོ་མཉམ་བཞག་ཆོས་ཐམས་ཅད་ཀྱི་ད་སྤྲོས་པའི་གི་མཐའ་ཐམས་ཅད་དང་བྲལ་གྱི་ཡེ་ཤེས་ཨ་ནི་རྟོགས་པའི་གི་ད་ངོ་བོ་དེ་ལུ་དེ་ལས་མཉམ་བཞག་ཟེར། མདོར་བསྡུ་བ་ཅིན་ད་སེམས་མ་ཡེངས་པ་ཞིནམ་ལས་ཏིང་ངེ་འཛིན་གྱི་ངང་ལུ་ད་ཐུན་གྱི་ཉམས་ལེན་སྐྱོང་སྟེ་བཞུགས་པའི་སྐབས་བཟུམ་ཅིག་ལུ་ང་བཅས་ར་བཟུམ་ཅིག་འབད་བ་ཅིན། ད་ཁ་ད་ཚུར་མ་ཡེངས་པར་བཞུགས་པའི་སྐབས་དེ་ནང་ལུ་མཉམ་བཞག་ཨིན་པས། ད་ཨ་ནི་མཉམ་བཞག་དེ་གི་སྐབས་དེ་ནང་ལུ་འབད་བ་ཅིན་ད་དེ་ནང་ལུ་དེ་ལས་སེམས་ཅན་གྱི་འགྲོ་དོན་མཛད་མི་མཛད་ལོ་ཟེར་ད་དེ་བཟུམ་མའི་གི་རྣམ་གཞག་དེ་ཚུ་ག་ནི་ཡང་མེད་དོ་ཨིན་པས། ད་ ད་དེ་ལས་རྗེས་ཐོབ་ཀྱི་ཚུར་སྐུ་རུ་ལངས་ཟེར་ང་ལས་ཐུགས་དམ་ཏིང་ངེ་འཛིན་གྱི་ངང་ལས་འབད་ཞིན་ན་ཚུར་བཞེངས་ཏེ་འོང་མི་སྐབས་དེ་ནང་ལུ་དེ་ལས་སེམས་ཅན་གྱི་འགྲོ་དོན་འདི་རྗེས་ཐོབ་སྒྱུ་མ་ལྟ་བུའི་སྒོ་ལས་འབད་ཞིན་ན་སེམས་ཅན་གྱི་འགྲོ་དོན་འདི་ཨ་ནི་ང་མཛད་པས་ཟེར། ཨ་ནི་སྐབས་དེ་ནང་ལུ་སྒྱུ་མར་གྱུར་ཟེར་ང་ལས་སྒྱུ་མ་ལྟ་བུར་གྱུར་པས་ཟེར་ང་ལས། ད་སངས་རྒྱས་བཅོམ་ལྡན་འདས་ཀྱིས་སྤྲུལ་པ་འདྲ་མི་འདྲ་ཅིག་བསྟན། སེམས་ཅན་འདི་ཚུ་ག་ར་བྱིན་གྱིས་བརླབས་ཏེ་འགྲོ་དོན་མཛད་མི་འདི་ཚུ་ག་ར་རང་བཞིན་ལྷུན་གྱིས་གྲུབ་སྟེ་མེན་པར་ཞིན་ན་ལུ་ཁོ་དཔེར་ན་སྒྱུ་མ་བཟུམ་ཅིག་ཨིན་ཟེར། མིག་འཕྲུལ་རྐྱབ་དོ་བཟུམ་ཅིག་ཨིན་ཟེར། དེ་ཚུ་ཁོ་ར་ངོ་བོ་རང་བཞིན་གྱིས་གྲུབ་པ་མེད་པའི་གི་དོན་དག་ཨིན་མས། སྒྱུ་མ་ལྟ་བུར་གྱུར་པའི་གི་མཐུས་ཟེར། དེ་ལས་སྒྲིབ་པ་ཐམས་ཅད་ལས་རྣམ་པར་ཐར་པའི་གི་སྟོབས། ད་སངས་རྒྱས་བཅོམ་ལྡན་འདས་དེ་སྒྲིབ་པ་ཟེར་མི་འདི་ཁོ་ལུ་མ་པ་ལས་མེད་པར་སྒྲིབ་པ་ག་ར་དང་བྲལ་བ་ཨིན། ཨ་ནི་སྒྲིབ་པ་ཐམས་ཅད་དང་བྲལ་བའི་གི་དེ་གི་མཐུ་དེ་གི་སྟོབས་དེ་སངས་རྒྱས་བཅོམ་ལྡན་འདས་ཀྱི་མཐུ་ལུ་ཐོབ་སྟེ་ཡོད་པས། ཨ་ནི་ཡོད་ནི་དེ་གིས་སངས་རྒྱས་ཀྱི་སྤྲུལ་པ་སྟོན་པའི་སྐབས་དེ་ནང་ལུ་གང་ལ་གང་འདུལ་སྦེ་འགྱུར་ཚུགས་པའི་གི་ནུས་པ་དེ་སངས་རྒྱས་དེ་ལུ་ཡོད་དོ་མས། སེམས་ཅན་དེ་ཚུ་གི་འགྲོ་དོན་མཛད་པའི་ངང་ལས་ད་སེམས་ཅན་ཁོ་གི་དོན་དུ་ལུ་སྤྲུལ་པ་ཨ་ནེམ་ཅིག་སྟོན་དགོ་པས་ཟེར། ཁོ་གི་དོན་ལུ་སྤྲུལ་པ་ཨ་ནེམ་ཅིག་སྟོན་དགོ་པས་ཟེར། ཁོ་གི་དོན་ལུ་ཆོས་ཨ་ནེམ་ཅིག་བཤད་དགོ་པས་ཟེར་མི་དེ་ཨ་ནི་གི་ནུས་པ་དེ་ཚུ་ག་ར་དེ་གི་སྟོབས་མཐུ་དེ་ཚུ་ག་ར་སངས་རྒྱས་དེ་ཚུ་གི་མཐུ་ལུ་མཁྱེན་ཏེ་ཡོད་དོ་མས། ད་ཨ་ནི་སངས་རྒྱས་བཅོམ་ལྡན་འདས་ཀྱི་མཐུ་ལུ་མཁྱེན་ཏེ་ཡོད་ཞིན་ན་དེ་སེམས་ཅན་གྱི་འགྲོ་དོན་མཛད་དོ་བཟུམ་སྦེ་ད་ལྟོ་ནཱ་ལུ་སྒྱུ་མར་གྱུར་པའི་རྣམ་ཐར་སྟོབས་ཀྱིས་འཇུག་ཟེར་ང་ལས། ད་སངས་རྒྱས་དེ་གིས་སེམས་ཅན་གྱི་འགྲོ་དོན་མཛད་པའི་སྐབས་དེ་ནང་ལུ་སྤྱོད་པ་དེ་སྦེ་བསྟན་དེ་སྦེ་འཇུག་དོ་བཟུམ་སྦེ་ཞིན་ན་མ་འོངས་པ་ན་ང་བཅས་ཀྱིས་དེ་ལྟ་བུ་དང་ལྡན་པར་གྱུར་ཅིག་ཟེར། སངས་རྒྱས་བཅོམ་ལྡན་འདས་བཟུམ་སྦེ་ང་བཅས་ཀྱིས་འབད་ཚུགསཔ་ཅིག་ཟེར། ང་བཅས་ཀྱིས་དེ་ལུ་འཇུག་བཅུག་ཅིག་ཟེར། དེ་ལུ་སྤྱོད་པར་ཤོག་ཟེར་སྨོན་ལམ་བཏབ་པའི་གི་དོན་དག་ཨིན་མས་ལགས། ད་ད་ལྟོ་གི་ཚིགས་བཅད་འདིའི་དོན་དག་བཟུམ་ཅིག་འབད་བ་ཅིན་ད་ཚིག་རྐང་དང་པོ་དང་གཉིས་པ་འདི་གི་དོན་དག་བཟུམ་ཅིག་འབད་བ་ཅིན་ད་དུས་གསུམ་གྱི་སངས་རྒྱས་མི་ཡི་སེང་གེ་འདི་ཚུ་ག་ར་དུས་ཚོད་ཐུང་ཀུ་ཅིག་ནང་ལུ་ད་ང་གིས་ཞལ་མཇལ་བཅུག་ཅིག་ཟེར། ཁོང་གི་སྐུ་གསུང་ཐུགས་ཀྱི་མཛད་པའི་གི་ད་ཚོགས་ག་དེམ་ཅིག་བསྟན་ཏེ་ཡོད་ཟེར་ཅི་རུང་ཏེ་དེ་ཚུ་ག་ར་ཞལ་མཇལ་བཅུག་ཅིག་ཟེར། ང་ཡང་ཁོང་ཞལ་མཇལ་དུས་ཚོད་ལྟ་བུ་ན་བུ་ར་ཁོང་གི་མཛད་པ་འདི་གིས་སྐྱོང་དོ་བཟུམ་སྦེ་ང་གིས་དེ་ལུ་འཇུག་པར་ཤོག་ཅིག་ཟེར་དོན་དག། དེ་ལས་ཚིག་རྐང་གསུམ་པ་དང་བཞི་པ་འདི་གི་དོན་དག་བཟུམ་ཅིག་འབད་བ་ཅིན་དུས་ཚོད་ལྟ་བུ་ན་བུ་ར་ད་སངས་རྒྱས་འདི་ཚུ་གིས་སྤྱོད་པ་ག་ཅི་མཛད་དོ་ག། ད་སངས་རྒྱས་ཀྱི་སྤྱོད་པ་འདི་བཟུམ་ཅིག་ཨིན་པ་ཅིན་འདི་ད་མཉམ་གཞག་དང་རྗེས་ཐོབ་གཉིས་འབད་ཞིན་ན་ལུ་རྗེས་ཐོབ་ཀྱི་སྐབས་དེ་ནང་ལུ་སྒྱུ་མ་ལྟ་བུའི་སྒོ་ལས་འབད་ཞིན་ན་སེམས་ཅན་འདི་ཚུ་གི་འགྲོ་དོན་མཛད་དེ་འདུག་ཟེར། ད་སྒྱུ་མ་ལྟ་བུའི་སྒོ་ལས་སེམས་ཅན་གྱི་འགྲོ་དོན་མཛད་དོ་བཟུམ་སྦེ་ང་བཅས་ཀྱིས་དེ་ལུ་འཇུག་པར་ཤོག་ཅིག་ཟེར་སྨོན་ལམ་བཏབ་པའི་གི་དོན་དག་ཨིན་པས་ན། ད་བཟང་པོ་སྤྱོད་པའི་གི་སྨོན་ལམ་འདི་ཚིག་དོན་ག་ཅི་གི་ཐད་ལས་འབད་རུང་ཏེ་གནམ་མེད་ས་མེད་ཟབ་དྲགས་ཡོད་ཟེར་ཏེ་ང་གིས་ནཱ་ཅིག་ཞུ་ཡི། ཏེ་ཟབ་དྲགས་ཡོད་ནི་འདི་གིས་ང་བཅས་ཀྱིས་ཤེས་རུང་ཤེས་ཆོག་ཆོག་ཅིག་མིན་འདུག། ཏེ་སེམས་མེད་ཀྱིས་འབད་ས་ཅིག་རུང་སེམས་ཆོག་ཆོག་ཅིག་མིན་འདུག། ད་ང་བཅས་ར་ཧེ་མ་ལས་དཔེ་ཆ་གི་གོམས་འདྲིས་རེ་ཡོད། དེ་ལས་ཐུན་གྱི་ཉམས་ལེན་དུམ་གྲ་རེ་མཛད་མཛདཔ་ཡོད་པ་ཅིན་འདི་ཨ་ཙི་དྲག་ནི་ཨིན་པས། ད་དེ་མེན་པར་ཞིན་ན་ལུ་ང་བཅས་ར་ཕྲང་ཕྲང་ར་ད་དཔེ་ཆ་ལྷག་སུ་ཙམ་ཅིག་ཆོས་ཨ་ཙི་རེ་རྣམ་ཅོ་གོ་ཙམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ནཱ་ལས་དེ་ལས་མཉམ་གཞག་ལོ་རྗེས་ཐོབ་ལོ་སྒྱུ་མ་ལྟ་བུའི་གི་ཏིང་ངེ་འཛིན་ལོ་ཟེར་དེ་བཟུམ་བཤད་དེ་འོངམ་ང་ལས་ཏེ་ང་བཅས་ཀྱི་ཀླད་པའི་ནང་ལུ་མི་ཤོངམ་ཨ་ཙི་ཙི་ལཱ་ཁག་བཏང་ནི་བཟུམ་ཅིག་འདུག། ཨིན་དེ་འབད་ས་ཅིག་རུང་ང་བཅས་ཀྱིས་བཀོ་བཞག་ནི་མི་འོང་ལགས། ད་དེ་འདི་གནམ་མེད་ས་མེད་ཟབ་དྲགས་ཨིན་པས་ཟེར། ད་དེ་རུང་ཡང་དཔེ་ཆ་ལྟ་མི་འདི་ཚུ་གིས་ཧ་གོ་ནི་ཨིན་པས་ཟེར། ཐུན་ཉམས་ལེན་འདི་འབད་མི་འདི་ཚུ་གིས་རྟོགས་ནི་གི་ཅ་ལ་ཨིན་པས་ཟེར། ད་དེ་འདི་ང་བཅས་ཀྱིས་ཧ་མི་གོ་ཟེར། ཏེ་གཡུག་བཞག་ནི་མི་འོང་། ཏེ་དེ་ནང་ལུ་ང་བཅས་ཀྱིས་རྩ་འགེངས་ལོག་ཅི་ལོག་ཅི་ར་ཏེ་ཉན་ད་དཔེ་ཆ་འདི་ཚུ་ལྷག་ད་ཨིན་དོན་དག་འདི་ཨ་ནི་སྦེ་ཨིན་པས་སྨ་རེ་ཟེར་ང་བཅས་ཀྱིས་ཧ་གོ་ཚུགསཔ་སྦེ་ང་བཅས་ཀྱིས་ཨ་ཙི་རེ་མཁྱེན་ཚུགསཔ་སྦེ་མཛད་དགོ་ལགས། སྤྱིར་བཏང་གི་འཛམ་བུ་གླིང་འདི་ནང་ལུ་ཆོས་ལུགས་ཁག་མ་འདྲཝ་ག་དེམ་ཅིག་ཡོད། དེ་ཚུ་ག་ར་གི་དོན་དག་གོ་ནི་འདི་ལཱ་ཁག་ཡོད་ལགས། ལྷག་པར་དུ་ནང་པ་སངས་རྒྱས་པའི་གི་ཆོས་འདི་གི་གཏིང་འདི་ཨ་ནེམ་ཅིག་ཨིན་མས་ཟེར་ང་བཅས་ཀྱིས་རྩ་དང་པོ་ལས་ར་དཔག་མི་ཚུགས་པས། ག་དེམ་ཅིག་དཔེ་ཆ་ལྟཝ་དེ་དང་བསྟུན་མི་གི་གོ་བ་ཕར་ཏེ་གཏིང་ནང་ལུ་འཛུལ་ཏེ་མ་འགྱོ་ནི་མ་གཏོགས་ཅིག་པོ་ལུ་ཨ་ནེམ་ཅིག་ཨིན་མས་ཟེར་ང་བཅས་ཀྱིས་ཐག་ཐག་ཚིག་བཟུང་སྟེ་བཞག་ཚུགས་པ་གནམ་མེད་ས་མེད་ལཱ་ཁག་ཡོད་ལགས། ཨ་ནི་འབད་ནི་འདི་གིས་ད་ནཱ་ལས་ཞུ་མི་འདི་ད་དོན་དག་གནམ་མེད་ས་མེད་ས་ཁྲ་ཀོ་ཁྲ་ཅིག་ཨིན་མས་ཟེར་བཞག་མ་གནང་པར་ཞིན་ན་ལུ་རབ་བྱུང་པ་ཅིན་ཏེ་བཟང་སྤྱོད་ཚར་རེ་བཏང་སྟེ་དེ་གི་དོན་དག་འདི་ཚུ་ཨ་ཙི་རེ་ཨ་ཙི་རེ་ཧ་གོ་ཚུགསཔ་ཅིག། དེ་མེན་དེ་འབད་ས་ཅིག་རུང་བཟང་པོ་སྤྱོད་པའི་སྨོན་ལམ་ཟེར་མི་འདི་ཨ་ནེམ་ཅིག་མེན་སྨ་རེ་ཟེར། ད་དེ་ནང་ལུ་དོན་དག་འདི་ཚུ་ཨ་ནེ་སྦེ་ཤེས་དོ་མེན་སྨ་རེ་ཟེར་མི་ཅིག་ཏེ་ནངས་པ་གིས་མཁྱེན་ཚུགསཔ་སྦེ་མཛད་གནང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་གནང་། ལགས་སོ་ལགས། ད་ཐར་པའི་ལམ་སྟོན་གྱི་འཕྲིན་སྟེགས་འདིའི་ཐོག་ནས་ཆོས་བཤད་གསན་གནང་མི་ཆོས་གྲོགས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་ད་མདོ་ཡི་འགྲེལ་པ་དེ་ཞུ་བའི་སྐབས་དེ་ལུ་ཨིན། ད་བཟང་པོ་སྤྱོད་པའི་སྨོན་ལམ་ཟེར་བ་ཅིན་ད་ང་བཅས་ར་ག་ར་གིས་མཁྱེན་ཡང་གོང་ལས་ཞུ་དོ་བཟུམ་ར་ཨིན། སྨོན་ལམ་འདི་ཚུ་ག་ར་གི་ནང་ལས་དྲག་ཤོས་འདི་ར་བཟང་པོ་སྤྱོད་པའི་སྨོན་ལམ་འདི་འབད་ནི་འདི་གིས་སྨོན་ལམ་གྱི་རྒྱལ་པོ་ཟེར། ད་སྨོན་ལམ་གྱི་རྒྱལ་པོ་འདི་བཤད་པའི་སྐབས་འདི་ནང་ལུ་ཁོ་གི་ནང་གསེས་ཀྱི་དབྱེ་བ་ག་དེམ་ཅིག་ཡོད་ཟེར་བ་ཅིན་དབྱེ་བ་རྣམ་པ་16ཡོད་ཟེར། དབྱེ་བ་རྣམ་པ་16དེ་ཁོ་ར་གི་དོ་རུང་ནང་གསེས་ཀྱི་དབྱེ་སྟེ་འགྱོ་བའི་སྒང་ལས་ཏེ་ལ་ལུ་ཅིག་རེ་རེ་ར་ཨིན་པས། ལ་ལུ་ཅིག་ནང་ལས་ཁྱད་པར་ལེ་ཤ་ཐོན་ཏེ་ཡོད། ད་ད་ལྟོ་ནང་ལུ་གི་དབྱེ་བ་11པ་འདི་ནང་ལུ་བཟུམ་ཅིག་ཨིན་པ་ཅིན་འདི་ཁོ་གི་ནང་གསེས་ཀྱི་དབྱེ་བ་འདི་བརྒྱད་ཡོད། དབྱེ་བ་བརྒྱད་ཡོད་པའི་ནང་ལས་ད་ད་རེས་བཟུམ་ཅིག་འབད་བ་ཅིན་དབྱེ་བ་བདུན་པ་འདི་ཨིན། ད་དབྱེ་བ་བདུན་པ་ནང་ལུ་ག་ཅི་བསྟན་ནི་ཡོད་ཟེར་བ་ཅིན་སངས་རྒྱས་ཀྱི་ཞིང་སྒྲུབ་པ་ལ་སྨོན་པ་ཟེར། ཡང་ན་སངས་རྒྱས་ཀྱི་ཞིང་ཡོངས་སུ་སྦྱོང་བ་ལ་སྨོན་པ་ཟེར་མི་འདི་ཨིན་པས། སངས་རྒྱས་ཀྱི་ཞིང་ཡོངས་སུ་སྦྱོང་བ་ཟེར་མི་འདི་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན། གང་ཡང་དུས་གསུམ་དག་གི་ཞིང་བཀོད་པ། དེ་དག་གདུལ་བྱའི་དོན་དུ་མངོན་པར་སྒྲུབ། དེ་ལྟར་མ་ལུས་ཕྱོགས་རྣམས་ཐམས་ཅད་དུ། རྒྱལ་བ་རྣམས་ཀྱི་ཞིང་གི་བཀོད་ལ་འཇུག་ཟེར། ད་གང་ཡང་དུས་གསུམ་བདག་གིས་ཞིང་བཀོད་པ་ཟེར། གང་ཡང་ཟེར་མི་འདི་ག་ར་འབད་རུང་ཟེར། ད་དུས་གསུམ་གྱི་སངས་རྒྱས་ག་ར་འབད་རུང་ཟེར་དོན་དག་མས། ད་ཞིང་གི་བཀོད་པ་ཟེར་བ་ཅིན་སངས་རྒྱས་ཀྱི་ཞིང་གི་བཀོད་པ། སངས་རྒྱས་དེ་ཚུ་གི་ཞིང་ཁམས་ག་དེམ་ཅིག་འོང་། དེ་ཚུ་ག་ར་ལུ་ད་སངས་རྒྱས་ཀྱི་ཞིང་གི་བཀོད་པ། ད་སངས་རྒྱས་ཀྱི་ཞིང་གི་བཀོད་པ་དེ་ད་ལྟོ་དེའི་སྐབས་ནང་ལུ་བཟུམ་ཅིག་ཨིན་པ་ཅིན་འདི་ང་བཅས་ཀྱི་མོས་པའི་སྟོབས་ཀྱི་སྒོ་ནས་སྨོན་ལམ་གྱི་སྟོབས་ཀྱི་སྒོ་ནས་ད་རྫུ་འཕྲུལ་གྱི་སྟོབས་ཀྱི་སྒོ་ལས་འབད་ཞིནམ་ལས་ད་ང་བཅས་ཀྱིས་དམིགས་པ་བསྐྱེད་ནི། ང་བཅས་ཀྱིས་མོས་པ་བསྐྱེད་ནི། ང་བཅས་ཀྱིས་རེ་བ་བསྐྱེད་ནི་ད་ལྟོ། ངོ་མ་སྦེ་མེན་པར་ཞིནམ་ལས་ད་ལྟོ་ང་བཅས་ཀྱིས་མོས་པ་བསྐྱེད་པའི་གི་སྐབས་ལུ་ཨིན། ད་དེ་དག་རྡུལ་གཅིག་སྟེང་དུ་མཉམ་པར་འགྲུབ་ཟེར་ང་ལས། དུས་གསུམ་གྱི་སངས་རྒྱས་དེ་ཚུ་གི་ཞིང་གི་བཀོད་པ་དེ་རྡུལ་ཕྲན་གཅིག་གི་སྟེང་དུ་ལུ་མཉམ་པར་འགྲུབ་པར་ནུས་ཤིང་ཟེར། རྡུལ་གཅིག་སྟེང་དུ་མཉམ་པར་འགྲུབ་ཟེར་ན་ཁ་ཙ་ཁ་ཉིནམ་ལྟག་ལས་བཤད་དོ་བཟུམ་སྦེ་རྡུལ་ཕྲ་མོ་རྡུལ་མ་ཕུད་རྡོག་ཆུང་ཀུ་གཅིག་གི་ནང་ན་ལུ་ཡང་སངས་རྒྱས་ཀྱི་ཞིང་གི་བཀོད་པ་བསམ་གྱིས་མི་ཁྱབ་པ་ཡོད་པའི་ཞིནམ་ལས་ད་ལྟོ་ང་བཅས་ཀྱིས་མོས་པའི་སྟོབས་ཀྱིས་བསྐྱེད་པའི་གི་དོན་དག་ཨིན་པས། དེ་དག་རྡུལ་གཅིག་སྟེང་དུ་མཉམ་པར་འགྲུབ་ཟེར། ད་དེ་འབདཝ་ད་ལུ་ཁ་ཙ་ཁ་ཉིནམ་ལྟག་ལས་རྡུལ་གཅིག་སྟེང་ན་རྡུལ་སྙེད་ཞིང་རྣམས་ཏེ། ཞིང་འདིར་བསམ་གྱིས་མི་ཁྱབ་སངས་རྒྱས་རྣམས། སངས་རྒྱས་སྲས་ཀྱི་དབྱིངས་ལུ་ཞུགས་པ་ཟེར་ཏེ་ཁ་ཙ་ཁ་ཉིནམ་ལྟག་ལས་ཚིག་གཅིག་ཐོན་ཡི། དེ་དང་ད་ལྟོ་ནཱ་གི་དེ་དག་རྡུལ་གཅིག་སྟེང་དུ་མཉམ་པར་འགྲུབ་ཟེར་དེ་གཉིས་ཀྱི་བར་ན་ལུ་ཁྱད་པར་ཡོད། ཁྱད་པར་ག་དེ་སྦེ་ཡོད་ཟེར་བ་ཅིན་ཁ་ཙ་ཁ་ཉིནམ་ལྟག་ལས་ཐོན་མི་དེ་སངས་རྒྱས་གཞན་གྱི་ཞིང་ལུ་ལྟ་བའི་སྐབས་དེ་ནང་ལུ་ཨིན། ང་བཅས་ཀྱིས་ད་སངས་རྒྱས་དེ་ཚུ་གི་ཞིང་ཁམས་ལུ་ང་བཅས་ཀྱིས་ལྟ་བའི་སྐབས་དེ་ནང་ལུ་ཨིན། ད་ལྟོ་ནཱ་གི་བཟུམ་ཅིག་འབད་བ་ཅིན་ཞིང་ཡོངས་སུ་སྦྱང་བ་ཟེར་བའི་སྐབས་དེ་ནང་ལུ་ཨིན། ད་སངས་རྒྱས་ཀྱི་ཞིང་ཁམས་ཡོངས་སུ་སྦྱང་བ་ཟེར་མི་དེ་ད་སེམས་ཅན་སྨིན་པ་ལུ་སངས་རྒྱས་ཀྱི་ཞིང་སྦྱང་བ་ལ་སོགས་ཐོན་ནི་ཡོད། ཡོད་པའི་ནང་ལས་ད་ལྟོ་ནཱ་སངས་རྒྱས་ཀྱི་ཞིང་སྦྱང་བ། སངས་རྒྱས་ཀྱི་ཞིང་སྦྱང་བ་ཟེར་མི་དེ་ཡང་ང་བཅས་ཀྱི་ཞིང་ཁམས་ད་ལྟོ་ང་བཅས་ཀྱི་མ་དག་པའི་གི་འཇིག་རྟེན་འདི་ཚུ་ག་ར་དག་པ་སངས་རྒྱས་ཀྱི་ཞིང་ཁམས་འབད་ཞིནམ་ལས་ང་བཅས་ཀྱིས་སྦྱང་ནི། ད་དེ་སྦྱང་བའི་སྐབས་དེ་ནང་ལུ་དངོས་སུ་སྦྱང་ནི་དེ་ད་མར་ལས་ས་ལམ་ཚུ་རིམ་པ་བཞིན་དུ་རྩིས་ཏེ་འོང་བའི་སྐབས་དེ་ནང་ལུ་ད་ས་བརྒྱད་པ་དང་དེ་ཚུ་གི་སྐབས་ལུ་རྩིས་ཏེ་འོང་ནི་ཨིན་པས། ད་ལྟོ་ནཱ་བཟུམ་ཅིག་འབད་བ་ཅིན་ད་དེ་ལས་ཧ་ལམ་ཅིག་དེ་མར་ས་དང་པོ་ལས་ཨིན། ད་ལྟོ་ང་བཅས་ཚོགས་ལམ་གྱི་སྐབས་དེ་ནང་ལུ་བཟུམ་ཅིག་འབད་བ་ཅིན་ད་མོས་པས་སྤྱོད་པ་ཟེར་ང་བཅས་ཀྱིས་ད་ལྟོ་ནཱ་ད་ནི་སེམས་ཀྱི་མནོ་བསམ་བཏང་ནི་གི་དོན་དག་མ་འོངས་པའི་གི་མནོ་བསམ་དེ་ཚུ་ང་བཅས་ཀྱིས་ད་ལྟོ་སེམས་ཀྱི་སྒོ་ལས་འབད་ཞིནམ་ལས་སྒོམ་ནི་གི་དོན་དག་བཟུམ་ཅིག་ལུ་བཤད་དེ་འགྱོ་ནི། ད་དེ་གཉིས་ཀྱི་བར་ན་ལུ་ཁྱད་པར་ཡོད། ཁ་ཙ་ཁ་ཉིནམ་ལྟག་ལས་ཐོན་པའི་གི་རྡུལ་གཅིག་སྟེང་ན་རྡུལ་སྙེད་ཞིང་རྣམས་ཏེ་ཟེར་མི་དེ་དང་ད་ལྟོ་ནཱ་གི་དེ་དག་རྡུལ་གཅིག་སྟེང་དུ་མཉམ་པར་འགྲུབ་ཟེར་མི་དེ། ད་ཁྱད་པར་ཡོད་ཟེརཝ་ད་ལུ་རྡུལ་གཅིག་གི་སྟེང་ན་ལུ་སངས་རྒྱས་དང་སངས་རྒྱས་ཀྱི་ཞིང་ཁམས་གྲུབ་ནི་ལུ་ཁྱད་པར་ཡོད་ཟེར་བའི་ལོ་རྒྱུས་མེན་པར་ཞིནམ་ལས་ཡ་གི་དེ་སངས་རྒྱས་གཞན་གྱི་ཞིང་ཁམས་ལུ་ལྟ་བའི་དོན་དག། ད་ལྟོ་ནཱ་གི་དེ་ང་བཅས་ཀྱིས་མོས་པ་བསྐྱེད་པའི་གི་དོན་དག་བཟུམ་ཅིག། དེ་དག་རྡུལ་གཅིག་སྟེང་དུ་མཉམ་པར་འགྲུབ་ཟེར། དེ་ལྟར་མ་ལུས་ཕྱོགས་རྣམས་ཐམས་ཅད་དུ་ཟེར་ང་ལས། ད་དུས་གསུམ་གྱི་སངས་རྒྱས་ཀྱི་ཞིང་གི་བཀོད་པ་དེ་ཚུ་རྡུལ་གཅིག་གི་ནང་ན་ལུ་ཡང་དེ་ཚུ་ག་ར་ཆ་ཚང་བ་སྦེ་གྲུབ་དོ་བཟུམ་སྦེ་ཟེར། དེ་ལྟར་ཟེར་ང་ལས་ཚུལ་དེ་བཟུམ་སྦེ་ཟེར། དེ་ལྟར་དེ་བཟུམ་སྦེ་མ་ལུས་ཕྱོགས་རྣམས་ཐམས་ཅད་དུ་ཟེར་ང་ལས་ཕྱོགས་བཅུའི་འཇིག་རྟེན་གྱི་ཁམས་ག་དེམ་ཅིག་འདུག་དེ་ཚུ་ག་ར་ནང་ལུ་ཡང་རྒྱལ་བ་རྣམས་ཀྱི་ཞིང་གི་བཀོད་ལ་འཇུག་ཟེར། ད་དུས་གསུམ་གྱི་རྒྱལ་བ་དེ་ཚུ་གི་ད་ཞིང་གི་བཀོད་པ་འཇུག་པ་ལུ་ད་རང་གི་སྨོན་པ་བསྐྱེད་པའི་སྨོན་པའི་དོན་དག་ཨིན་པས། ད་ཚིགས་བཅད་འདི་གི་དོན་དག་འདི་མདོར་བསྡུས་ཏེ་ཞུ་བ་ཅིན། ད་སངས་རྒྱས་ཀྱི་ཞིང་གི་བཀོད་པ་དེ་རྡུལ་གཅིག་གི་སྟེང་ན་ལུ་ཡང་སངས་རྒྱས་ཀྱི་ཞིང་གི་བཀོད་པ་ག་དེམ་ཅིག་འོང་། ད་དེ་ཞིང་ཁམས་གཅིག་ནང་གི་སངས་རྒྱས་ཀྱི་ཞིང་གི་བཀོད་པ། ང་བཅས་ཀྱི་ཕྱོགས་བཅུའི་འཇིག་རྟེན་གྱི་ཁམས་གཅིག་ནང་གི། ད་ཕྱོགས་བཅུའི་འཇིག་རྟེན་གྱི་ཁམས་ཟེར་མི་དེ་ཁོ་མཐའ་དང་ཚད་མེད་པའི་གི་དོན་དག་ཨིན། ད་ཕྱོགས་བཅུའི་འཇིག་རྟེན་གྱི་ཁམས་ག་དེམ་ཅིག་འོང་། དུས་གསུམ་གྱི་སངས་རྒྱས་ག་དེམ་ཅིག་འོང་། ད་དེ་ཚུ་ག་ར་གི་སངས་རྒྱས་དེ་ཚུ་གི་ཟེར་དོན་དག་མས། ད་ཕྱོགས་རྣམས་ཐམས་ཅད་དུ། རྒྱལ་བ་རྣམས་ཀྱི་ཞིང་གི་བཀོད་ལ་འཇུག་ཟེར་ང་ལས་ད་ཕྱོགས་བཅུ་ན་བཞུགས་པའི་གི་རྒྱལ་བ་ད་སངས་རྒྱས་ག་དེམ་ཅིག་འོང་། སངས་རྒྱས་དེ་ཚུ་གི་ཞིང་གི་བཀོད་པ་འཇུག་པ་ལ་ད་རྒྱན་གྱི་ཁྱད་པར་རྣམ་པ་སྣ་ཚོགས་ཅིག་གིས་ད་བརྒྱན་ཏེ་ཡོད་པའི་གི་ཞིང་ཁམས་འདི་དུས་སྐད་ཅིག་གཅིག་ནང་ལུ་དུས་ཚོད་ཐུང་ཀུ་ཅིག་ནང་ལུ་མི་ད་སེམས་ཅན་གཞན་དང་གཞན་ལུ་སྟོན་ཚུགས་པའི་གི་བྱ་བ་ལུ་འཇུག་པར་ཤོག་ཅིག་ཟེར་ང་བཅས་ཀྱིས་སྨོན་ལམ་བཏབ་ཨིན། རྩ་བའི་དབྱེ་བ་རྣམ་པ་16ཡོད་པའི་ནང་ལས་དབྱེ་བ་11པ། དབྱེ་བ་11པའི་ནང་ལས་དབྱེ་བ་བརྒྱད་ཡོད་པའི་ནང་ལས་ད་མཇུག་གི་དབྱེ་བ་བརྒྱད་པ་འདི་ཨིན་པས། ད་དེ་སངས་རྒྱས་ཀྱི་ད་དྲུང་དུ་འགྲོ་བ་ལ་སྨོན་པ་ཟེར། སངས་རྒྱས་ཀྱི་ཡང་ན་ད་སངས་རྒྱས་ཀྱི་དྲུང་དུ་འཇུག་པ་ལ་སྨོན་པ་ཟེར་མི་འདི་ཨིན་པས། ད་དེ་ཡང་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན། གང་ཡང་མ་བྱོན་འཇིག་རྟེན་འདྲེན་པ་རྣམས། དེ་དག་རིམ་པར་འཚང་རྒྱ་འཁོར་ལོ་བསྐོར། མྱ་ངན་འདས་པ་རབ་ཏུ་ཞི་མཐའ་བསྟེན། མགོན་པོ་ཀུན་གྱི་དྲུང་དུ་བདག་མཆིའོ་ཟེར། ད་གང་ཡང་ཟེར་མི་ང་ལས་ད་ག་ར་འབད་རུང་ཟེར་བའི་དོན་དག་ད་ལྟོ་ནཱ་སངས་རྒྱས་ངོས་བཟུང་མེད་པའི་གི་དོན་དག་ཨིན། སངས་རྒྱས་ག་ར་འབད་རུང་ཟེར། ད་མ་བྱོན་པའི་གི་སངས་རྒྱས་ཟེར་བ་ཅིན་ད་འདས་པའི་སངས་རྒྱས་ད་ལྟ་བའི་སངས་རྒྱས་མ་འོངས་པའི་སངས་རྒྱས་ཟེར་ཡོད་པའི་ནང་ལས་ད་ལྟོ་ནཱ་ལུ་མ་བྱོན་པའི་གི་སངས་རྒྱས་དེ་ཚུ་ལུ་གོ་ནི་མས། མ་བྱོན་པའི་སངས་རྒྱས་ཟེར་བ་ཅིན་ད་སངས་རྒྱས་ཏེ་འབད་ས་ཅི་རུང་བྱང་ཆུབ་ཀྱི་ལམ་མཐར་ཕྱིན་ཏེ་འབད་ས་ཅི་རུང་སངས་རྒྱས་པའི་གི་ཚུལ་སྟོན། སངས་རྒྱས་ཤཱཀྱ་ཐུབ་པ་བཟུམ་སྦེ་ཞིནམ་ལས་མཛད་པ་12མ་སྟོན་པའི་དེ་ཚུ་གི་སངས་རྒྱས་དེ་ཚུ་ལུ་གོ་ནི་ཨིན་པས། ད་མ་འོངས་པའི་གི་སངས་རྒྱས་ནམ་ཞིག་འཁོར་བ་མ་སྟོངས་ཀྱི་བར་ན་ཚུན་ཚོད་ལུ་བྱོན་པའི་གི་སངས་རྒྱས་དེ་ཚུ་ག་ར་ལུ་གོ་ནི་ཨིན་པས། ད་གང་ཡང་མ་བྱོན་ཟེར། འཇིག་རྟེན་འདྲེན་པ་རྣམས་ཟེར་ང་ལས་ མ་བྱོན་པའི་གི་སངས་རྒྱས་ཟེར་བའི་དོན་དག་ཨིན། འཇིག་རྟེན་འདྲེན་པ་ཟེར་བ་ཅིན་ང་བཅས་ར་གི་འཇིག་རྟེན་གྱི་ཁམས་འདི་དམ་པའི་ཆོས་ཀྱི་སྒོ་ལས་འབད་ཞིན་ན་སྣང་བར་བྱེད་པའི་གི་དོན་དག་གིས་འཇིག་རྟེན་གྱི་སྒྲོན་མ་ཟེར། སྒྲོན་མ་སྒྲོན་མ་ཟེར་བ་ཅིན་སྒྲོན་སྒྲོན་ཟེར་མི་འདི་དཔེར་ན་ང་བཅས་ཀྱི་ད་མེ་དང་དེ་བཟུམ་ཅིག་ལུ་གོ་ནི་བཟུམ་སྦེ་ཉི་མ་དང་དེ་བཟུམ་ལུ་གོ་ནི་ཨིན་པས། ད་ལྟོ་ནཱ་ལུ་འཇིག་རྟེན་གྱི་སྒྲོན་མ་ཟེར་བ་ཅིན་དཔེར་ན་ཉི་མ་དང་མེ་དེ་ཚུ་གིས་ང་བཅས་ཀྱི་མུན་པ་གནག་དུང་དུ་དེ་ཕར་བསལ་ཏེ་བཏང་དོ་བཟུམ་སྦེ་ད་སངས་རྒྱས་དེ་ཚུ་གིས་ད་ཐུགས་མཁྱེན་པའི་གི་ཡེ་ཤེས་ཀྱི་འོད་དེ་གིས་སྦེ་ད་ང་བཅས་སེམས་ཅན་དེ་ཚུ་གི་བློ་ཡི་ནང་ན་གི་ཏེ་མུན་པ་གནག་དུང་དུ་དེ་ཕར་བསལ་བཏང་ནི་དེ་གིས་ད་སངས་རྒྱས་དེ་ཚུ་ལུ་འཇིག་རྟེན་གྱི་སྒྲོན་མ་ཟེར་མིང་བཏགས་ཏེ་བཞགཔ་ཨིན་པས། ད་ག་ལས་ར་གོ་ས་ཅི་རུང་ད་ལྟོ་མ་བྱོན་པའི་གི་ཤུལ་མ་ལས་བྱོན་ནི་ཨིན་པའི་གི་འཇིག་རྟེན་སྣང་བར་བྱེད་པའི་གི་སངས་རྒྱས་དེ་ཚུ་ཟེར། དེ་དག་རིམ་པ་འཚང་རྒྱ་འཁོར་ལོ་བསྐོར་ཟེར། ད་མ་བྱོན་པའི་གི་སངས་རྒྱས་དེ་ཚུ་རིམ་པ་བཞིན་དུ་སྦེ་ཟེར་མས། ད་དེ་དག་རིམ་པ་ཟེར་མ་བྱོན་པའི་སངས་རྒྱས་དེ་ཚུ་རིམ་པ་བཞིན་དུ་དེ་ལས་ཆོས་ཀྱི་འཚང་རྒྱ་འཁོར་ལོ་བསྐོར་ཟེར་གང་ལས་ད་དེ་གི་སྐབས་དེ་ནང་ལུ་ཏེ་ཕྱོགས་བཅུ་འཇིག་རྟེན་གྱི་ཁམས་ག་དེམ་ཅིག་འོང་། དེ་ཚུ་དེ་ནང་ལུ་སངས་རྒྱས་ག་དེམ་ཅིག་འོང་། ད་སངས་རྒྱས་དེ་ཚུ་ལ་ལུ་ཅིག་སངས་རྒྱས་པའི་གི་སྐབས་དེ་ནང་ལུ་ལ་ལུ་ཅིག་གིས་ཆོས་ཀྱི་འཁོར་ལོ་བསྐོར་བའི་སྐབས་དེ་ནང་ལུ་ལ་ལུ་ཅིག་མྱ་ངན་ལས་འདས་པའི་གི་ཚུལ་སྟོན་པའི་སྐབས་དེ་ནང་ལུ་ད་མྱ་ངན་འདས་པ་རབ་ཏུ་ཞི་མཐའ་སྟོན་ཟེར། རབ་ཏུ་ཞི་མཐའ་ཟེར་གང་ལས་ཏེ་དེ་ནང་ལས་སངས་རྒྱས་ཏེ་འཁོར་བ་དེ་ནང་ལས་འདས་ཏེ་འགྱོ་བའི་དོན་དག་ཨིན། རབ་ཏུ་ཞི་ཟེར་གང་ལས་སྡུག་བསྔལ་དེ་རབ་ཏུ་ཞི་བའི་དོན་དག། སངས་རྒྱས་དེ་ཚུ་གི་ཐུགས་རྒྱུད་ལུ་སྡུག་བསྔལ་ཟེར་མི་དེ་སྤུ་ཙམ་ཡང་མེད་པའི་གི་དོན་དག། མྱ་ངན་འདས་པ་རབ་ཏུ་ཞི་མཐའ་སྟོན་ཟེར། ཞི་མཐའ་སྟོན་ཟེར་གང་ལས་སྡུག་བསྔལ་དེ་ཚུ་རབ་ཏུ་ཞི་སྟེ་འབད་ཞིན་ན་མྱ་ངན་ལས་འདས་པའི་གི་ཚུལ་སྟོན་པའི་གི་སངས་རྒྱས་དེ་ཚུ་ལུ་གོ་ནི་མས། མྱ་ངན་འདས་པ་རབ་ཏུ་ཞི་མཐའ་སྟོན་ཟེར། མགོན་པོ་ཀུན་གྱི་དྲུང་དུ་བདག་མཆིའོ་ཟེར། ད་མགོན་པོ་ཟེར་མི་དེ་འཇིག་རྟེན་གྱི་མུན་པ་སེལ་བར་བྱེད་པའི་གི་སྒྲོན་མེ་དང་ཡང་ན་འཇིག་རྟེན་འདི་ཚུ་གི་འཁོར་བ་ནང་ལས་སྐྱོབ་པའི་གི་མགོན་པོ་འབད་ནི་དེ་གིས་སངས་རྒྱས་ཀྱི་མཚན་ཨིན་པས། མགོན་པོ་ཀུན་གྱི་དྲུང་དུ་བདག་མཆིའོ་ཟེར་གང་ལས་མ་འོངས་པ་ནང་ལུ་ཕྱོགས་བཅུ་འཇིག་རྟེན་གྱི་ཁམས་ག་དེམ་ཅིག་ནང་ལུ་ད་སངས་རྒྱས་ག་དེམ་ཅིག་འོང་དེ་ཚུ་ག་ར་ལུ་གོ་ནི་མས། ད་ལྟོ་མགོན་པོ་ཀུན་ཟེར་མི་དེ། དེ་ཚུ་གི་དྲུང་དུ་བདག་མཆིའོ་ཟེར་གང་ལས་ད་ཕྱོགས་བཅུ་འཇིག་རྟེན་གྱི་ཁམས་དེ་ནང་ལུ་སངས་རྒྱས་གྲངས་ཀ་མ་ཆོད་པ་སངས་རྒྱས་གྱངས་ཁ་མ་ཆོད་པ་ཅིག་ཡོད། སངས་རྒྱས་གྱངས་ཁ་མ་ཆོད་པ་དེ་གིས་སངས་རྒྱས་རེ་རེ་གི་སྐུ་མདུན་ལུ་ཡང་ང་བཅས་ར་གི་ལུས་རེ་རེ་སྤྲུལ་ཞིན་ན་འབད་ཞིན་ན་ཟེར་དོ་ན་མས། ད་མགོན་པོ་ཀུན་གྱི་དྲུང་དུ་ཟེར། ད་ལུས་རེ་རེ་སྤྲུལ་ལུས་རེ་རེ་དེ་གིས་དེ་ལས་ད་སངས་རྒྱས་རེ་རེ་གི་སྐུ་མདུན་ལུ་དེ་ལས་ཕྱག་འཚལ་ནི་ཞེ་ས་སྦྱར་ནི་བཀུར་སྟི་དེ་ལས་གུས་ཞབས་དེ་ཚུ་འབད་ནི་སངས་རྒྱས་དེ་ཚུ་ལུ་དེ་ལས་མཆོད་པ་དེ་ཚུ་ཕུལ་ནི། ད་དེ་ལས་སངས་རྒྱས་དེ་ཚུ་སྐུ་མྱ་ངན་ལས་མི་འདའ་བར་གསོལ་བ་བཏབ་ནི། དྲུང་དུ་བདག་མཆིའོ་ཟེར་གང་ལས་ད་ཕྱོགས་བཅུ་འཇིག་རྟེན་གྱི་སངས་རྒྱས་དེ་ཚུ་གི་དྲུང་ནང་ལུ་ད་ང་གིས་སངས་རྒྱས་རེ་རེ་གི་སྐུ་མདུན་ལུ་ལུས་རེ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 ་སྤྲུལ་ཞིན་ན་སྦེ་ཏེ་ཕྱག་དང་མཆོད་པ་དེ་ཚུ་ཕུལ་བཅུག་ཅིག་ཟེར། བདག་མཆིའོ་ཟེར་མི་དེ་ད་དེ་ནང་ལུ་འཇུག་པར་ཤོག་ཟེར་དོན་དག། འགྲོ་བར་ཤོག་ཟེར་དོན་དག། ད་མ་འོངས་པ་ནང་གི་མ་འོངས་པའི་གི་སྨོན་ཚིག་ཨིན་པས། ད་ད་ལྟོ་གི་ཚིགས་བཅད་འདི་གི་དོན་དག་བཟུམ་ཅིག་འབད་བ་ཅིན་མ་འོངས་པ་ནང་ལུ་བྱོན་ནི་གི་ང་བཅས་ར་གི་ཕྱོགས་བཅུ་འཇིག་རྟེན་གྱི་ཁམས་འདི་ནང་ལུ་ཡོད་པའི་གི་སངས་རྒྱས་དེ་ཚུ་ཟེར། ད་ད་ལྟོ་ང་བཅས་ར་བཟུམ་ཅིག་འབད་ས་ཅི་རུང་ད་ལྟོ་ང་བཅས་ཀྱི་འཇིག་རྟེན་འདི་ནང་མི་མཇེད་འཇིག་རྟེན་གྱི་ཞིང་ཁམས་ཟེར་སླབ་པས། དེ་ནང་གི་སངས་རྒྱས་དེ་ག་ཅི་ཨིན་ཟེར་བ་ཅིན་སངས་རྒྱས་ཤཱཀྱ་ཐུབ་པ་ཅིག་ཨིན། སངས་རྒྱས་ཤཱཀྱ་ཐུབ་པ་དེ་ད་ལྟོ་ཞལ་བཞུགས་ཏེ་ཡོད་ག་ཟེར་བ་ཅིན་ཁོ་ཞལ་བཞུགས་ཏེ་མེད། ཁོ་སངས་རྒྱས་མྱ་ངན་ལས་འདས་པའི་གི་ཚུལ་སྟོན་པའི་ཡར་བྱོན་སོ་ཡི། ད་ལྟོ་ནཱ་ལུ་ཁོ་གི་སྟོན་པ་ཁོ་གིས་བསྟན་པའི་གི་ཏེ་དམ་པའི་གི་ཆོས་དེ་ད་ལྟོ་གནས་ཏེ་ཡོད་པས། ད་དེ་བཟུམ་སྦེ་ད་ལྟོ་ཕྱོགས་བཅུ་འཇིག་རྟེན་གྱི་ཁམས་ལ་ལུ་ཅིག་ནང་ལུ་སངས་རྒྱས་ལ་ལུ་ཅིག་སྐུ་འཁྲུངས་པའི་སྐབས་ལུ་འོང་། ལ་ལུ་ཅིག་སློབ་པ་ལམ་གྱི་གནས་སྐབས་ལུ་བཞུགས་པའི་སྐབས་འོང་། ལ་ལུ་ཅིག་དེ་ལས་ད་ཆོས་ཀྱི་འཁོར་ལོ་བསྐོར་བའི་སྐབས་འོང་། ལ་ལུ་ཅིག་སྐུ་མྱ་ངན་ལས་འདས་པའི་གི་ཚུལ་སྟོན་པའི་སྐབས་འོང་མས། ཨ་ནི་དེ་ཚུ་གི་སངས་རྒྱས་དེ་ཚུ་ག་ར་ལུ་གོ་ནི་མས། ད་མ་འོངས་པའི་སངས་རྒྱས་དེ་ཚུ་ག་ར་ལུ། ད་མ་འོངས་པའི་སངས་རྒྱས་དེ་ཚུ་རིམ་པ་བཞིན་དུ་འབད་ཞིན་ན་ཏེ་སངས་རྒྱས་དེ་ལས་ཆོས་གསུངས་མྱ་ངན་ལས་འདས་པའི་གི་ཚུལ་སྟོན་པའི་འབད་བའི་སྐབས་དེ་ནང་ལུ་ད་སངས་རྒྱས་གྱངས་ཁ་མ་ཆོདཔ་ཅིག་ཡོད། སངས་རྒྱས་གྱངས་ཁ་མ་ཆོདཔ་དེ་གི་སྐུ་མདུན་ལུ་ཡང་ང་བཅས་ར་གི་ལུས་རེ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 ་སྤྲུལ་ཞིན་ན་སྦེ་ཏེ་ཕྱག་དང་མཆོད་པ་དེ་ཚུ་ཕུལ་ཏེ་བསོད་ནམས་བསགས་པའི་གི་སྐལ་བ་དང་ལྡན་པར་གྱུར་ཅིག་ཟེར་མ་འོངས་པའི་གི་དོན་ལུ་རང་གིས་སྨོན་ལམ་བཏབ་བཞག་པའི་གི་ཚིག་ཨིན་པས་ན། ཡང་ལགས་སོ་ལགས། ད་དེ་ནང་ལུ་ང་བཅས་སྨོན་ལམ་བཏབ་དགོ་ཟེར་མི་འདི་ད་ལྟོ་ཞུ་དོ་བཟུམ་ར་ཨིན། ད་སྨོན་ལམ་འདི་ང་བཅས་ར་གིས་བཏབ་མ་ཤེས་ཏེ་འབད་ས་ཅི་རུང་བཟང་པོ་སྤྱོད་པའི་སྨོན་ལམ་འདི་ད་ང་བཅས་ཀྱིས་ཁ་ལས་ཞལ་འདོན་སྦེ་གནང་ཚུགས་པ་ཅིན་ཏེ་དེ་གིས་གནམ་མེད་ས་མེད་ནུས་པ་དེ་གིས་གནམ་མེད་ས་མེད་ཕན་པ་འདུག། ད་ད་ལྟོ་བཟུམ་ཅིག་འབད་ས་ཅི་རུང་ང་བཅས་ར་གི་ནང་པའི་གི་ཆོས་ནང་ལས་རྫོགས་སྨིན་སྦྱང་གསུམ་ཟེར་གཙོ་བོ་དེ་བསྟན་ཏེ་བཤད་དོ། དེ་གི་ནང་ལས་ད་རེས་བཟུམ་ཅིག་འབད་བ་ཅིན་ང་བཅས་ཀྱི་ཞིང་སྦྱོང་བ་ཟེར། ཞིང་སྦྱོང་བ་ཟེར་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་འཇིག་རྟེན་གྱི་ཁམས་མ་དག་ས་དང་རི་ཁྲོད་ཀྱི་རྣམ་པ་སྦེ་ཡོད་མི་འདི་ཚུ་དག་པ་སངས་རྒྱས་ཀྱི་ཞིང་ཁམས་སྦེ་འགྱུར་ནི་ལུ་ང་བཅས་ཀྱིས་སྨོན་ལམ་བཏབ་ནི་ཨིན་པས། དེ་ལས་དེ་ནང་ལུ་ཡང་བྱོན་མི་གི་སངས་རྒྱས་འདི་ཚུ་ཏེ་རེ་རེ་བཞིན་དུ་གི་སྐུ་མདུན་ལུ་ང་བཅས་ཀྱིས་ད་སྤྲུལ་པ་སྟོན་ཞིན་ན་སྦེ་རང་གི་ལུས་འདི་གིས་སྤྲུལ་ཞིན་ན་སྦེ་ཕྱག་དང་མཆོད་པ་འདི་ཚུ་ཕུལ། རང་བསོད་ནམས་བསགས་པའི་གི་ཐབས་ལུ་རང་གིས་སྨོན་ལམ་བཏབ་པའི་གི་དོན་དག་ཨིན་པས། ད་ལྟོ་ང་བཅས་ཀྱིས་རེ་བ་གིས་སྨོན་ལམ་ག་ཅི་བཏབ་སྟེ་བཞག་པ་ཅིན་ད་ལྟོ་མངོན་སུམ་འབད་མ་ཚུགས་ཏེ་འབད་ས་ཅི་རུང་ཏེ་ནམ་ཅིག་གི་ཚེ་ང་བཅས་ཀྱིས་ཏེ་མངོན་སུམ་འདི་ལག་ལེན་འཐབ་ཚུགས། མངོན་སུམ་ལག་ལེན་འཐབ་སྟེ་ཡར་སོངམ་བཟུམ་ཅིག་འབད་བ་ཅིན་ཏེ་རང་ཡང་རིམ་པ་བཞིན་དུ་འབད་ཞིན་ན་ཏེ་ནམ་ཅིག་གི་ཚེ་བྱང་ཆུབ་ཀྱི་གོ་འཕང་ཐོབ་ནི་ཨིན་པས་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ད་ཐར་པའི་ལམ་སྟོན་ནང་ལུ་ལེགས་བཤད་གནང་མི་ ཕྱི་དྲོ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་འཕགས་པ་བཟང་པོ་སྤྱོད་པའི་སྨོན་ལམ་ཞུ་བའི་སྐབས་སུ་ཨིན། ད་དེ་ནང་ལུ་ཨ་རྟག་ར་ཞུ་དོ་བཟུམ་སྦེ་ཁོ་རའི་ནང་གསེས་ཀྱི་དབྱེ་བ་རྣམ་པ་16ཡོད་ཟེར། དབྱེ་བ་རྣམ་པ་16ཡོད་པའི་གི་ནང་ལས་ད་ད་རེས་བཟུམ་ཅིག་འབད་བ་ཅིན་དབྱེ་བ་12པ་འདི་ནང་ལུ་ལྷོད་དེ་ཡོད། དབྱེ་བ་12པ་འདི་ག་ཅི་སྟེ་སྨོ་ཟེར་བ་ཅིན་སྟོབས་ལ་སྨོན་པ་ཟེར། ད་སྟོབས་ལ་སྨོན་པ་ཟེར་བའི་སྐབས་དེ་ནང་ལུ་ད་དང་པོ་ནང་མ་དེ་ནང་ལུ་སྟོབས་ཟེར་མི་འདི་ལུ་དབྱེ་བ་ག་དེམ་ཅིག་ཡོདཔ་ཨིན་ན་ད་ནཱ་ལས་མར་རིམ་པ་བཞིན་དུ་སྦེ་ཞུ་གེ། ད་དང་པོ་སྟོབས་ཟེར་མི་འདི་ལུ་དབྱེ་བ་བཞག་པ་ཅིན་ད་མྱུར་བའི་སྟོབས་ཟེར་ཐེག་པའི་གི་སྟོབས་ཀྱིས་གཉིས། ཡོན་ཏན་གྱི་སྟོབས་ཀྱིས་གསུམ། བྱམས་པའི་སྟོབས་ཀྱིས་བཞི། བསོད་ནམས་ཀྱི་སྟོབས་ཀྱིས་ལྔ། ཡེ་ཤེས་ཀྱི་སྟོབས་ཀྱིས་དྲུག། ཤེས་རབ་ཀྱི་སྟོབས་ཀྱིས་བདུན། ཐབས་ཀྱི་སྟོབས་ཀྱིས་བརྒྱད། ཏིང་ངེ་འཛིན་གྱི་སྟོབས་ཀྱིས་དགུ། དེ་ལས་བྱང་ཆུབ་ཀྱི་སྟོབས་ཀྱིས་ད་10འབདཝ་ད་ནཱ་ལུ་སྟོབས་10ཡོད། ད་སྟོབས་10འདི་ང་བཅས་ཀྱིས་ཐོབ་བཅུག་ཟེར་བའི་གི་སྨོན་ལམ་བཏབ་ནི་གི་དོན་དག་ཨིན་པས། སྟོབས་10པོ་དེ་རེ་རེ་བཞིན་དུ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན། ཀུན་ནས་མྱུར་བའི་རྫུ་འཕྲུལ་སྟོབས་རྣམས་དང་། ཀུན་ནས་སྒོ་ཡི་ཐེག་པའི་སྟོབས་དག་དང་། ཀུན་ཏུ་ཡོན་ཏན་བརྗོད་པའི་སྟོབས་རྣམས་དང་། ཀུན་ཏུ་ཆགས་པ་བྱམས་པ་དག་གིས་ཐོབ། ཀུན་ནས་དགེ་བའི་བསོད་ནམས་སྟོབས་དག་དང་། ཆགས་པ་མེད་པར་གྱུར་པའི་ཡེ་ཤེས་སྟོབས། ཤེས་རབ་ཐབས་དང་ཏིང་འཛིན་སྟོབས་དག་གིས། བྱང་ཆུབ་སྟོབས་ནི་ཡང་དག་སྒྲུབ་པར་བྱེད། ཟེར་གསུངས་ཏེ་འདུག། ད་དེ་ལས་དང་པོ་ཀུན་ནས་མྱུར་བའི་རྫུ་འཕྲུལ་སྟོབས་རྣམས་དང་ཟེར། ད་དང་པོ་མྱུར་བའི་རྫུ་འཕྲུལ་གྱི་སྟོབས་ཟེར་མི་འདི་ལུ་གོ་ནི་མས། ད་མྱུར་བའི་རྫུ་འཕྲུལ་གྱི་སྟོབས་ཟེརཝ་ད་དང་པོ་མྱུར་བ་ཟེར་མི་འདི་ང་བཅས་ཀྱིས་ལྷོད་ལྷོད་སྦེ་མེན་པར་ཞིནམ་ལས་ཚ་ཉེན་བཏོན་ཏེ་འགྱོ་མི་འདི་ལུ་ཏེ་མྱུར་བ་ཟེར། ཆོས་སྐད་ཀྱི་ཐོག་ལས་མྱུར་བ་ཟེར་མི་འདི་ཚ་ཉེན་བཏོན་ཏེ་འགྱོ་མི་དོན་དག་ཨིན་པས། ད་ག་ཅི་ཚ་ཉེན་བཏོན་ཏེ་འགྱོ་ནི་སྨོ་ཟེར་བ་ཅིན། སངས་རྒྱས་ཀྱི་ཞིང་ཁམས་ག་དེམ་ཅིག་འདུག། ཕྱོགས་བཅུའི་འཇིག་རྟེན་གྱི་ཁམས་འདི་ནང་ལུ་སངས་རྒྱས་ཟེར་མི་གི་ཞིང་ཁམས་འདི་ད་བསམ་གྱིས་མ་ཁྱབ་པ་སྦེ་ཡོད་ཟེར། ཁ་ཙ་ཁ་ཉིནམ་ཡང་ལྟག་ལས་ཞུ་དོ་བཟུམ་ཨིན། ཨ་ནི་བསམ་གྱིས་མ་ཁྱབ་པའི་གི་སངས་རྒྱས་ཀྱི་འཇིག་རྟེན་སངས་རྒྱས་ཀྱི་ཞིང་ཁམས་འདི་ཚུ་ནང་ལུ་ད་ལས་བཞུགས་ཏེ་ཡོད་མི་གི་སངས་རྒྱས་འདི་ཚུ་ལུ་མཆོད་པ་ཕུལ་ནི་དང་། དེ་བཟུམ་སྦེ་ཕྱོགས་བཅུའི་འཇིག་རྟེན་གྱི་ཁམས་རེ་རེ་ནང་ལུ་ཡང་ང་བཅས་ཀྱི་རིགས་དྲུག་གི་སེམས་ཅན་གྱིས་ག་དེ་སྦེ་སྒྲུབ་སྟེ་འོང་། ད་དེ་ཚུ་འདི་ལུ་སེམས་ཅན་དེ་ཚུ་ལུ་ཆོས་སྟོན་ནི་དང་། དེ་ལས་སངས་རྒྱས་ཀྱི་ཞིང་ཁམས་ཐ་དད་པ་སོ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 ་དེ་ཚུ་ནང་ལུ་ཡང་ང་བཅས་ཀྱིས་དུས་ཚོད་གཅིག་ནང་ལུ་སྟབས་གཅིག་སྦེ་འགྱོ་ཚུགས་པའི་གི་ནུས་པ་ལ་སོགས་པ་ད་ཨ་ནི་ལུ་ད་ཀུན་ཏུ་ཐོགས་པ་མེད་པ། ད་མདོར་བསྡུ་བ་ཅིན་སངས་རྒྱས་དེ་ཚུ་ལུ་མཆོད་པ་ཕུལ་ནི། སེམས་ཅན་དེ་ཚུ་ལུ་ཆོས་བཤད་ནི། སངས་རྒྱས་ཀྱི་ཞིང་ཁམས་ག་དེམ་ཅིག་ཡོད་ས་ཅི་རུང་དེ་ཚུ་ག་ར་ནང་ལུ་སྟབས་གཅིག་སྦེ་འགྱོ་ཚུགས་པའི་གི་ནུས་པ་དེ་ལུ་ཏེ་ཀུན་ཏུ་ཐོགས་པ་མེད་པའི་གི་སྟོབས་ཟེར། ཨ་ནི་གི་རྫུ་འཕྲུལ་གྱི་སྟོབས་དེ་ང་བཅས་ཀྱིས་ཐོབ་བཅུག་ཅིག་ཟེར་བའི་གི་རེ་བ་བསྐྱེད་ནི་གི་དོན་དག་ཨིན་མས། སངས་རྒྱས་མཆོད་པ་དང་སེམས་ཅན་དེ་ཚུ་ལུ་ཆོས་སྟོན་པ་དང་ཞིང་ཁམས་དེ་ཚུ་ནང་ལུ་སྟབས་གཅིག་སྦེ་འགྱོ་ནི་གི་ད་ཨ་ནི་ཚུ་དུས་ཚོད་ཐུང་ཀུ་ཅིག་ནང་ལུ་ཏེ་སྒྲུབ་ཚུགས་པའི་གི་རྫུ་འཕྲུལ་གྱི་སྟོབས་དེ་དང་ལྡན་པར་གྱུར་ཅིག་ཟེར། ཀུན་ནས་མྱུར་བའི་རྫུ་འཕྲུལ་སྟོབས་རྣམས་དང་ཟེར་མི་གི་དོན་དག་དེ་ཨ་ནི་མས། ཀུན་ནས་སྒོ་ཡི་ཐེག་པའི་སྟོབས་དག་དང་ཟེརཝ་ད་ལུ་ད་ཀུན་ནས་སྒོ་ཡི་ཐེག་པའི་སྟོབས་ཟེར་བ་ཅིན་ད་ང་བཅས་ཀྱིས་སེམས་ཅན་དེ་ཚུ་ལུ་ཆོས་སྟོན། སེམས་ཅན་དེ་ཚུ་འཁོར་བ་ལས་འདྲེན་ནི་གི་དོན་ལུ་ཐབས་ཀྱི་ཚུལ་ད་ཐབས་ཚུལ་མཐའ་ཡས་པ་བསམ་གྱིས་མི་ཁྱབ་པ་ཅིག་ཡོད་པས། ད་ཨ་ནི་དེ་ཚུ་ག་ར་གི་ཐོག་ལས་འབད་ཞིནམ་ལས་ད་སྒོ་ག་ཅི་གི་ཐད་ལས་འབད་རུང་ཀུན་ནས་སྒོ་ཡི་ཟེརཝ་ད་ལུ་ཕྱོགས་ག་ཅི་གི་ཐད་ལས་འབད་ས་ཅི་རུང་ཟེར་བའི་དོན་དག་ཨིན་མས། ད་ཀུན་ནས་སྒོ་ཡི་ཐེག་པའི་སྟོབས་ཟེརཝ་ད་ལུ་ཕྱོགས་ག་ཅི་གི་ཐད་ལས་འབད་ས་ཅི་རུང་ད་སེམས་ཅན་དེ་ཚུ་ལུ་ཕན་བཏགས་པའི་སྐབས་དེ་ནང་ལུ་ད་ཐེག་པའི་སྟོབས་ཟེར་བ་ཅིན་འགན་ཁུར་ང་བཅས་ཀྱིས་འབག་ཐེག་པའི་གི་དོན་དག་བཟུམ་ཅིག་ལུ་ཐེག་པའི་གི་སྟོབས་ཟེར། དཔེར་བཞག་པ་ཅིན་ད་སེམས་བྱང་ཆུབ་ཀྱི་སེམས་བསྐྱེད་དེ་ཨིན་པས། ད་བྱང་ཆུབ་ཀྱི་སེམས་བསྐྱེད་ཟེརཝ་ད་ལུ་དཔེ་ག་དེ་སྦེ་བཞག་དོ་ཟེར་བ་ཅིན་བཞོན་པ་བཟང་པོ་དང་འདྲ་བའི་ཐེག་པའི་སྟོབས་ཟེར། ང་བཅས་ར་ལུ་རྟ་གནམ་མེད་ས་མེད་རྟ་ལེགས་ཤོམ་ཅིག་ཡོད་པ་ཅིན་ད་ད་རེས་ནངས་པ་བཟུམ་ཅིག་འབད་བ་ཅིན་ང་བཅས་ཀྱི་གནམ་གྲུ་ཨིན་ལོ་ག་རི་ཨིན་ལོ་ཟེར་ཏེ་འདྲ་མི་འདྲ་སོ་སོ་ཐོན་དོ་མས། ཏེ་དང་པ་བཟུམ་ཅིག་འབད་བ་ཅིན་ཏེ་ག་ར་རྟ་གུ་ཞོན་ནི་བྱུང་བ་ནི་འདི་གིས་ད་ལྟོ་སྔོན་མ་གི་དཔེ་ཆ་ཚུ་ནང་ལུ་དཔེ་རྟ་གུ་བཞག་སྟེ་འདུག། རྟ་བཟང་པོ་ཅིག་ཡོད་པ་ཅིན་ཟེར། ཨ་ནི་རྟ་འདི་གིས་རང་ག་འགྱོ་དགོ་མནོ་སའི་གི་ས་གོ་ནང་ལུ་ཁོ་འདི་འབག་སྐྱེལ་བཏུབ་ཟེར། ཁོ་གིས་འབག་སྟེ་ཐལ་ཟེར། ཨ་ནི་བཟུམ་སྦེ་ང་བཅས་ལུ་ཡང་སེམས་བསྐྱེད་འདི་རྟ་བཟང་པོ་འདི་དང་འདྲ་བ་ཅིག་དགོ་ཟེར། ད་སེམས་བསྐྱེད་འདི་གིས་ག་ཅི་འབད་འོང་ཟེར་བ་ཅིན་སེམས་ཅན་འདི་ཚུ་གི་འཁོར་བ་ནང་ལས་བཏོན་བཏང་ནི་གི་འགན་ཁུར་འདི་ཚུ་ག་ར་ང་བཅས་ཀྱིས་འབག་ཐེག་པའི་གི་དོན་དག་ལུ་ཐེག་པའི་གི་སྟོབས་ཟེར། ང་བཅས་ར་གི་ཕལ་སྐད་ནང་ལས་འདི་ཁྱོད་ཀྱིས་འབག་ཐེག་པས་ག་མི་ཐེག་པས་ག་ཟེར། ཁུར་ཆ་འདི་ཁྱོད་ཀྱིས་ཐེག་ག་ཟེར་སླབ་དོ་བཟུམ་སྦེ་ཐེག་ཐེག་ཟེར་མི་ནི་ང་བཅས་ཀྱིས་འབད་ཚུགས་མི་ཚུགས་པའི་གི་དོན་དག་བཟུམ་ཅིག་ལུ། ད་ལྟོ་ནཱ་ལུ་ཀུན་ནས་སྒོ་ཡི་ཐེག་པའི་སྟོབས་དག་དང་ཟེར་ང་ལས། ཀུན་ནས་སྒོ་ཟེར་བ་ཅིན་ཕྱོགས་ག་ཅི་གི་ཐད་ལས་འབད་ས་ཅི་རུང་སེམས་ཅན་གྱི་དོན་དག་ང་བཅས་ཀྱིས་སྒྲུབ་ཚུགས་པའི་གི་དོན་དག་སེམས་ཅན་ལུ་ཕན་བཏགས་པའི་གི་དེ་གི་འགན་ཁུར་འདི་ང་བཅས་ཀྱིས་འབག་ཐེག་ཚུགས་པའི་གི་ད་སྟོབས་འདི་ལུ་གོ་ནི་ཨིན་མས། ཀུན་ནས་སྒོ་ཡི་ཐེག་པའི་སྟོབས་དག་དང་ཟེར། གསུམ་པ་འདི་ནང་ལུ་ཀུན་ཏུ་ཡོན་ཏན་བརྗོད་པའི་སྟོབས་རྣམས་དང་ཟེར་བ་ཅིན་ད་ཀུན་ཏུ་ཟེར་མི་འདི་ད་དེའི་སྐབས་འདི་ནང་ལུ་ད་དུས་ཚོད་བཟུམ་ཅིག་ལུ་གོ་ནི་མས། ད་དུས་རྣམ་པ་ཀུན་ཏུ་ཟེར་དོན་དག་འབད་ད། ཡང་ན་ད་ལྟོ་ནཱ་ལུ་ཀུན་ཏུ་ཟེར་མི་འདི་ད་ཡོན་ཏན་ག་ར་ལུ་གོ་ནི་གི་དོན་དག་ཅིག་ལུ། ཏེ་ཀུན་ཏུ་ཟེར་མི་འདི་ཡོན་ཏན་ག་ར་ལུ་གོ་ནི་མས། ད་ཡོན་ཏན་ག་ཅི་གི་ཐད་ལས་འབད་ས་ཅི་རུང་སེམས་ཅན་ལུ་ཕན་བཏགས་ཚུགས་པའི་གི་སྟོབས་དང་ལྡན་པར་གྱུར་ཅིག་ཟེར། ད་ཡོན་ཏན་ཟེར་བ་ཅིན་ད་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ་ཕ་རོལ་ཏུ་ཕྱིན་པ་དྲུག། དེ་བཟུམ་སྦེ་བསྡུ་བའི་དངོས་པོ་བཞི། ད་མཁོ་བ་སྦྱིན་པ་ལོ་སྙན་པར་སྨྲ་བ་ལོ་དོན་མཐུན་པ་ལོ་དོན་སྤྱོད་པ་ལོ་ཟེར། ད་ང་བཅས་ཀྱིས་སེམས་ཅན་གྱི་འགྲོ་དོན་སྤྱོད་པའི་སྐབས་དེ་ནང་ལུ་སྦྱིན་པ་གཏང་དགོ་ལོ་ཚུལ་ཁྲིམས་སྲུང་དགོ་ལོ་བཟོད་པ་སྒོམ་དགོ་ལོ་ཟེར། དེ་བཟུམ་སྦེ་སེམས་ཅན་དེ་ཚུ་གི་ཁོང་གི་རེ་བ་ག་ཨིན་མི་དེ་ང་བཅས་ཀྱིས་བྱིན་དགོ་ལོ། གཏམ་སྨྲ་བའི་སྐབས་དེ་ནང་ལུ་ཁོང་དང་ག་མཐུན་སྦེ་ང་བཅས་ཀྱིས་གཏམ་འདི་ཚུ་བརྗོད་དགོ་ལོ་ཟེར། ད་བྱང་ཆུབ་ཀྱི་སྤྱོད་པ་སྤྱོད་པའི་སྐབས་དེ་ནང་ལུ་དེ་ལས་དེ་བཟུམ་སྦེ་ད་བྱམས་པ་ཚད་མེད་སྙིང་རྗེ་ཚད་མེད་དགའ་བ་ཚད་མེད་བཏང་སྙོམས་ཚད་མེད་ཟེར་ཚད་མེད་བཞི། ད་དོ་རུང་དེ་བཟུམ་སྦེ་འགོག་པའི་སྙོམས་འཇུག་ལོ་ཟད་པར་ལོ་ཟིལ་གནོན་ལོ་ཟེར་ད་དེ་བཟུམ་གྱི་མངོན་ཤེས་དེ་ཚུ་ལེ་ཤ་ཐོབ་ནི་འདུག། ཨ་ནི་གི་ཡོན་ཏན་དེ་ཚུ་ལུ་གོ་ནི་མས་དོ། ཀུན་ཏུ་ཡོན་ཏན་སྤྱོད་པའི་སྟོབས་རྣམས་དང་ཟེར། ད་དུས་དང་རྣམ་པ་ཀུན་ཏུ་ཡོན་ཏན་གྱི་སྒོ་ག་ར་ལུ་སྤྱོད་ཚུགས་པའི་གི་ནུས་པ། ད་མདོར་བསྡུ་བ་ཅིན་བྱང་ཆུབ་སེམས་དཔའི་གི་ཡོན་ཏན་དེ་ཚུ་ལུ་ཏེ་སྤྱོད་ཚུགས་པའི་གི་སྟོབས་དང་ལྡན་པར་གྱུར་ཅིག་ཟེར། ཀུན་ཏུ་ཡོན་ཏན་སྤྱོད་པའི་སྟོབས་རྣམས་དང་། ཀུན་ཏུ་ཁྱབ་པ་བྱམས་པའི་སྟོབས་བྱམས་པ་དག་གི་སྟོབས་ཟེར། ད་ཀུན་ཏུ་ཁྱབ་པ་ཟེར་དེའི་སྐབས་དེ་ནང་ལུ་ཀུན་ཏུ་ཟེར་མི་དེ་སེམས་ཅན་ག་ར་ལུ་གོ་ནི་གི་དོན་དག་མས། ད་ཀུན་ཏུ་ཁྱབ་པ་ཟེར་སེམས་ཅན་ག་ར་ལུ་ཁྱབ་ཚུགས་པའི་གི་ཟེར། ད་བྱམས་པའི་གི་སྟོབས་ཟེར་མས། ད་སེམས་ཅན་ག་ར་ལུ་ག་ཅི་གིས་ཁྱབ་མས་ཟེར་བ་ཅིན་ཕན་པ་དང་བདེ་བ་གིས་ཁྱབ་ཚུགས་ཟེར་མས། ད་ཕན་པ་དང་བདེ་བ་དེ་གི་བསམ་པ་དེ་གིས་སེམས་ཅན་དེ་ཚུ་ཕན་པ་སེམས་ཅན་ལུ་ཕན་བཏགས་བཅུག་ཟེར་སེམས་ཅན་དེ་ཚུ་བདེ་བ་དང་ལྡན་བཅུག་ཟེར་ནི་གི་ནང་ཁོག་ནང་གི་བསམ་པ་དེ་གིས་ང་བཅས་ཀྱི་བསམ་པ་བཟང་པོ་བྱང་ཆུབ་ཀྱི་སེམས་དེ་གིས་སེམས་ཅན་ག་ར་ལུ་ཁྱབ་ཚུགས་པའི་གི་བྱམས་པ་དག་གི་སྟོབས་ཟེར། བྱམས་པའི་གི་སྟོབས་ཟེར་ང་ལས་བྱམས་པ་དག་གི་ཟེར་ང་ལས་དག་ཟེར་མི་དེ་མ་ཚིག་ཨིན། ད་དེ་ནང་ལུ་ད་ལྟོ་ནཱ་བྱམས་པ་གཉིས་སུ་ཚིག་མ་གཏོགས་གཅིག་པོ་ལུ་བྱམས་པ་ཟེར་མི་དེ་གི་ཚིག་གི་དེ་ནང་ལས་དེ་ལས་སྙིང་རྗེ་ཚད་མེད་དགའ་བ་ཚད་མེད་བཏང་སྙོམས་ཚད་མེད་དེ་ཚུ་ག་ར་ལུ་ཚད་དེ་ཐོན། མདོར་བསྡུ་བ་ཅིན་ད་སེམས་ཅན་ག་ར་ལུ་ཁྱབ་ཚུགས་པའི་གི་ཚད་མེད་བཞི་གི་སྟོབས་དང་ཟེར། ཚད་མེད་བཞི་གི་སྟོབས་དེ་རང་གི་རྒྱུད་ལུ་སྐྱེ་བཅུག་ཟེར། སེམས་ཅན་ག་ར་གི་རྒྱུད་ལུ་སྐྱེ་བཅུག་ཟེར་རེ་བ་བསྐྱེད་ནི་ཨིན་པས། ཀུན་ནས་དགེ་བའི་བསོད་ནམས་སྟོབས་དག་དང་ཟེར། ད་སྟོབས་ལྔ་པ་དེ་ནང་ལུ་ད་ཀུན་ནས་དགེ་བའི་བསོད་ནམས་ཀྱི་སྟོབས་ཟེར་མི་དེ་མས། ད་དེའི་སྐབས་དེ་ནང་ལུ་ཀུན་ནས་ཟེར་མི་དེ་ད་ཐོག་མཐའ་བར་གསུམ་གྱི་ཀུན་ནས་ཟེར་དོན་དག་མས། དང་པོ་བར་ན་ཀོ་ལས་མར་མཇུག་ལས་ཨ་ནི་ལུ་ཀུན་ནས་ཟེར། ད་ག་ཅི་ལུ་གོཝ་སྨོ་ཟེར་བ་ཅིན་བསོད་ནམས་ཀྱི་སྟོབས་ཟེར། ད་བསོད་ནམས་ཀྱི་སྟོབས་ཟེར་བ་ཅིན་ད་ང་བཅས་ཀྱིས་སེམས་ཅན་དེ་ཚུ་ལུ་ཏེ་སྦྱིན་པ་བཏང་པ་ལ་སོགས་པ་བསོད་ནམས་ཀྱི་སྟོབས་ཟེར་དོན་དག་མས། ད་བསོད་ནམས་ཀྱི་སྟོབས་དེ་ཐོག་མཐའ་བར་གསུམ་དུ་དགེ་བ་ཅིག་དགོ་ཟེར། ད་ཐོག་མཐའ་བར་གསུམ་གྱི་དགེ་བ་ཟེར་བ་ཅིན་སྦྱིན་པ་བཏངམ་བཟུམ་ཅིག་གི་གནས་སྐབས་ནང་འབད་བ་ཅིན་དང་པོ་སྦྱིན་པ་མ་བཏང་པའི་གི་ཧེ་མ་གི་བསམ་པ་རྣམ་པར་དག་པ་ཅིག་དགོ། བར་ན་ཀོ་ལས་སྦྱིན་པ་བཏང་པའི་སྐབས་དེ་ནང་ལུ་ཡང་དེའི་ལག་ལེན་དེ་ཏེ་དག་ཏོག་ཏོ་ཅིག་དགོ། ཤུལ་མ་སྦྱིན་པ་བཏང་ས་གི་ཤུལ་མ་ལུ་འགྱོད་པ་མེད་པ་ཅིག་དགོ། ཨ་ནི་བཟུམ་ཅིག་འབད་བ་ཅིན་ཐོག་མཐའ་བར་གསུམ་གྱི་དགེ་བ་ཨིན། ང་བཅས་ཀྱིས་ད་ལྟོ་མི་ཕལ་པ་དེ་ཚུ་གིས་སྦྱིན་པ་བཏང་པའི་སྐབས་དེ་ནང་ལུ་དང་པོ་ང་བཅས་ཀྱིས་བསམ་པ་རྣམ་པར་དག་པ་ཅིག་སྐྱེ་མི་ཚུགས། ད་ཅ་ལ་འདི་ད་ཁོ་གིས་འབག་ཅི་བཙོང་ཉན་ར་མ་བཏུབ་པར་བྱིན་ད་ཡི་ཟེར། ཡང་ན་མ་བྱིན་པ་ཅིན་ད་ཁོ་སེམས་མེད་མི་ག་ནི་བཟུམ་ཅིག་འདུག་ཟེར། ཡང་ན་ཅ་ལ་འདི་ང་ལུ་མཁོ་ཡང་མིན་འདུག་ཟེར། ང་བཅས་ཀྱི་ཕལ་པ་དེ་ཚུ་གི་བློ་ནང་ལུ་ད་ལྟོ་ནཱ་སྦྱིན་པ་བཟུམ་ཅིག་བཏང་པའི་སྐབས་དེ་ནང་ལུ་ཡང་དང་པོ་སྦྱིན་པ་བཏང་ནི་གི་ཧེ་མ་ལས་ར་ང་བཅས་ཀྱིས་བསམ་པ་རྣམ་དག་དེ་ང་བཅས་ཀྱིས་སྐྱེ་མི་ཚུགས། ཅ་ལ་འདི་ཨིན་ཅི་མིན་ཅི་ཁོང་ལུ་ཕན་ཐོགས་པའི་ཅ་ལ་ཅིག་བྱིན་དགོ་ཟེར། ད་དེ་ཡང་ཅ་ལ་དེ་ང་ར་ག་མི་དགོ་མི་ནི་མེན་པར་ཞིནམ་ལས་ང་ལུ་ག་ཕན་ཐོགས་མི་ང་ར་ལུ་ག་ལེགས་ཤོམ་ཨིན་མི་གི་ག་གོང་སྦོམ་མི་གི་ཅ་ལ་དེ་བྱིན་དགོ་ཟེར་ཏེ་ད་ལྟོ་ང་བཅས་ཀྱིས་དེ་བཏང་མི་ཚུགས། ཨ་ནི་འབད་བ་ཅིན་ད་དང་པོ་བསམ་པ་མ་དག་པ་བཟུམ་ཅིག་ཡང་ནོ། དེ་ལས་བར་ན་ཀོ་ལས་ལག་ལེན་གྱི་སྐབས་དེ་ནང་ལུ་སྦྱིན་པ་བཏང་པའི་སྐབས་དེ་ནང་ལུ་ཏེ་རང་གི་ལག་པ་གཉིས་ཀྱི་ཐོག་ལས་འབད་ཞིནམ་ལས་ཁྱོད་ལུ་བཞེས་ཅི་ཟེར་དེ་བཟུམ་མའི་གི་མནོ་བསམ་མ་བཏང་པར་ཞིནམ་ལས་ད་དེ་ཁྱོད་སྒམ་ད་ཟེར་དེ་ཁྱོད་ཟ་ད་ཟེར་ཨ་ནི་བཟུམ་མའི་གི་ཞིནམ་ལས་ཏེ་ཅ་ལ་དེ་ཚུ་གདོང་གི་དབྱིབས་བཀོ་ཨ་ནི་བཟུམ་འབད་བ་ཅིན་ད་དེ་ཚུ་ལག་ལེན་གྱི་སྐབས་ལུ་ང་བཅས་ཀྱིས་མ་དག་པའི་གི་སྦྱིན་པ་བཟུམ་སྦེ་འགྱོ་སྟེ་འདུག། དེ་ལས་སྦྱིན་པ་བཏང་ས་གི་ཤུལ་མ་ལུ་ཡ་ད་ངེའི་ཅ་ལ་དེ་ཁོ་ལུ་མ་བྱིན་རུང་ཀྲིག་ཀྲི་བཏང་ནུག་ཟེར་ད་དེ་བཟུམ་མའི་གི་མནོ་བསམ་ལེ་ཤ་བཏང་སྦེ་འབད་བ་ཅིན་ཏེ་མཐའ་མ་གི་ད་མ་དག་པའི་གི་དོན་དག་ཨིན། ད་ལྟོ་ནཱ་ལུ་ད་ཀུན་ནས་དགེ་བའི་བསོད་ནམས་ཀྱི་སྟོབས་ཟེར་བ་ཅིན་ཐོག་མཐའ་བར་གསུམ་ཀུན་ནས་དགེ་བ་དང་ལྡན་པའི་གི་བསོད་ནམས་ཀྱི་སྟོབས་ཟེར། སྦྱིན་པ་བཏང་རུང་འདྲ་ཚུལ་ཁྲིམས་སྲུང་སྟེ་འབད་རུང་འདྲ་ད་ཐོག་མཐའ་བར་གསུམ་ལུ་དགེ་བ་ཡོད་པ་ཅིག་དགོ་ཟེར། ཨ་ནི་གི་སྟོབས་དག་དང་ཟེར། ད་ལས་དྲུག་པ་འདི་ནང་ལུ་ཆགས་པ་མེད་པར་གྱུར་པའི་ཡེ་ཤེས་སྟོབས་ཟེར། ད་ཆགས་པ་དང་ཐོགས་པ་མེད་ཟེར་ང་ལས་ང་བཅས་ར་གི་ཤེས་བྱ་གི་ཆོས་འདི་ལུ་གྱངས་ཁ་མ་ཆོད་པས། ཤེས་བྱ་གི་ཆོས་ཀྱི་རྣམ་གྲངས་ག་དེ་སྦེ་ཡོད། ད་ལྟོ་བཟུམ་ཅིག་འབད་ས་ཅིག་རུང་ང་བཅས་ར་གི་འཛམ་བུ་གླིང་འདི་ནང་ལུ་ཆོས་ཟེར་མི་འདི་ག་དེམ་ཅིག་འདུག། དེ་ནང་ལུ་ཤེས་བྱ་གི་རྣམ་གྲངས་མ་འདྲཝ་ག་དེ་སྦེ་འདུག། ད་ཨ་ནི་འདི་ཚུ་ག་ར་ལུ་གོ་ནི་མས། ད་ཨ་ནི་ཤེས་བྱའི་ཆོས་འདི་ཚུ་ག་ར་ཆགས་པ་དང་ཐོགས་པ་མེད་པ་གི་ཡེ་ཤེས་ཀྱི་སྟོབས་ཀྱིས་ཡེ་ཤེས་ཀྱི་སྟོབས་འདི་ང་ལུ་སྐྱེ་བཅུག་ཟེར། ད་མདོར་བསྡུ་བ་ཅིན་ཆགས་པ་མེད་པར་གྱུར་པའི་ཡེ་ཤེས་སྟོབས་ཟེར་བ་ཅིན་ཆོས་ཀྱི་རྣམ་གྲངས་ག་དེམ་ཅིག་ཡོད་དེ་ཚུ་ག་ར་མཁྱེན་ཚུགས་པའི་གི་ཡེ་ཤེས་ཀྱི་སྟོབས་ཟེར་རུང་འདྲ་ཡེ་ཤེས་ཀྱི་ད་མངོན་པར་མཁྱེན་པའི་གི་སྟོབས་དེ་རང་དང་སེམས་ཅན་དེ་ཚུ་ལུ་ཐོབ་བཅུག་ཅིག་ཟེར་གྱི་རེ་བ་བསྐྱེད་ནི་ཨིན་པས། ད་ལས་བདུན་པ་དེ་ནང་ལུ་ད་ཤེས་རབ་ཀྱི་སྟོབས་ཟེར། ཤེས་རབ་ཀྱི་སྟོབས་ཟེར་བ་ཅིན་གནས་ལུགས་རྟོགས་པའི་གི་ཤེས་རབ་ཟེར། ད་ལྟོ་དེའི་སྐབས་དེ་ནང་ལུ་སྤྱིར་བཏང་གི་ཤེས་རབ་ཟེར་མི་འདི་ལུ་ཆོས་རབ་ཏུ་རྣམ་པར་འབྱེད་པའི་ཤེས་རབ་ཟེར། སོ་སོ་ནི་ཆོས་རབ་ཏུ་རྣམ་པར་འབྱེད་པའི་ཤེས་རབ་ཟེར། སོ་སོར་རྟོག་པ་ཟེར། ཤེས་རབ་ཟེར། གནས་ལུགས་རྟོགས་པའི་ཤེས་རབ་ཟེར། ད་ཤེས་རབ་འདི་ལུ་ཁྱད་པར་ལེ་ཤ་བཞག་ནི་ཡོད་པའི་ནང་ལས་ད་ལྟོ་ནཱ་ལུ་བཟུམ་ཅིག་འབད་བ་ཅིན་གནས་ལུགས་རྟོགས་པའི་གི་ཤེས་རབ་ཟེར། གནས་ལུགས་རྟོགས་ཟེར་བ་ཅིན་སེམས་ཀྱི་རང་བཞིན་ཆོས་ཐམས་ཅད་ཀྱི་གནས་ཚུལ་ཁོ་ར་ངོ་མ་ག་ཨིན་མི་འདི་ཧ་གོ་ཚུགས་པའི་གི་ཤེས་རབ་འདི་ལུ་གོ་ནི་མས། ད་གནས་ལུགས་རྟོགས་པའི་ཤེས་རབ་ཟེར། ད་ལྟོ་ང་བཅས་ཀྱི་ཤེས་རབ་བཟུམ་ཅིག་ཨིན་པ་ཅིན་འདི་ང་བཅས་ལུ་ཤེས་རབ་འདི་ཡོད། དེ་འབདཝ་ད་ལུ་གནས་ལུགས་རྟོགས་པའི་གི་ཤེས་རབ་འདི་ང་བཅས་ཀྱི་རྒྱུད་ལུ་སྐྱེ་མ་ཚུགས་པ་འདི་ཨ་ནི་གནས་ལུགས་རྟོགས་པའི་གི་ཤེས་རབ་འདི་རྒྱུད་ལུ་སྐྱེ་ཡི་གི་སྟོབས་འདི་ལུ་གོ་ནི་མས། བརྒྱད་པ་འདི་ནང་ལུ་ཐབས་ཀྱི་སྟོབས་ཟེར། ཐབས་ཀྱི་སྟོབས་ཟེར་ང་ལས་ད་ང་བཅས་ཀྱི་ནང་པའི་གི་ཆོས་འདི་ནང་ལས་ད་ འགྲོ་བ་རིགས་དྲུག་གི་སེམས་ཅན་ཟེར་མི་འདི་ཚུ་ཡོད་ཟེར། དེ་ཚུ་སྡུག་བསྔལ་མྱོང་སྟེ་ཡོད་ཟེར། དེ་ཚུ་སྡུག་བསྔལ་ནང་ལས་བཏོན་ཞིནམ་ལས་སངས་རྒྱས་ཀྱི་གོ་འཕང་བསྐྱལ་དགོ་ལོ་ཟེར་གསུངས་ཏེ་ཡོད། ཨ་ནི་བསྐྱལ་བའི་སྐབས་དེ་ནང་ལུ་ང་བཅས་ཀྱི་ཐབས་འདི་དགོ་ཟེར། ཨ་ནི་ཐབས་ཀྱི་སྟོབས་འདི་དགོ་ཟེར། གཞན་དོན་སྒྲུབ་པའི་གི་ཐབས་མཁས་ཀྱི་སྟོབས་ཟེར། སེམས་ཅན་གྱི་འགྲོ་དོན་མཛད་པའི་སྐབས་དེ་ནང་ལུ་རང་ལུ་ཡོན་ཏན་ཡོད་ཙམ་ཅིག་གིས་མི་བཏུབ་པས། སེམས་ཅན་འཁོར་བ་འདི་ནང་ལས་འདྲེན་ནི་གི་ཐབས་ཤེས་རྣམ་པ་སྣ་ཚོགས་ཅིག་སྟོན་ཤེས་མི་འདི་ལུ་ཨ་ནི་ལུ་ཐབས་ཀྱི་སྟོབས་ཟེར། དེ་ལས་དགུ་པ་དེ་ནང་ལུ་ད་ཏིང་ངེ་འཛིན་གྱི་སྟོབས་ཟེར། ད་ཏིང་ངེ་འཛིན་གྱི་སྟོབས་ཟེར་བ་ཅིན་ད་ང་བཅས་ཀྱིས་སེམས་ཅན་ལུ་ཕན་བཏགས་དགོ་ཟེར། ད་སེམས་ཅན་ལུ་ཕན་བཏགས་པའི་སྐབས་དེ་ནང་ལུ་མངོན་ཤེས་དང་རྫུ་འཕྲུལ་འདི་ཚུ་དགོ་ཟེར། ད་མངོན་ཤེས་དང་རྫུ་འཕྲུལ་འདི་ཚུ་དགོ་པ་ཅིན་དེ་གི་རྒྱུ་འདི་ག་ཅི་ལུ་བརྟེན་དགོ་ཟེར་བ་ཅིན་ད་དང་པོ་ང་བཅས་ཀྱིས་ཏིང་ངེ་འཛིན་འདི་སྒོམ་དགོ་ཟེར། ཏིང་ངེ་འཛིན་མ་སྒོམ་པ་ཅིན་ང་བཅས་ཀྱི་རྒྱུད་ལུ་མངོན་ཤེས་ལ་སོགས་པའི་གི་ཡོན་ཏན་འདི་ཚུ་སྐྱེ་བ་མི་བདེན་ཟེར། ད་མངོན་ཤེས་ལ་སོགས་པའི་གི་ཡོན་ཏན་འདི་ཚུ་སྐྱེ་དགོ་པ་ཅིན་ཏེ་རྒྱུ་ཏིང་ངེ་འཛིན་འདི་ལུ་ཨིན་ཅི་མིན་ཅི་སྒོམ་དགོཔ་ལས་བརྟེན་ཏེ་ཏིང་ངེ་འཛིན་གྱི་སྟོབས་ཟེར་མི་འདི་ཁག་ཆེ་ཟེར། ཏིང་འཛིན་སྟོབས་དག་གིས་ཟེར། ཏིང་ངེ་འཛིན་གྱི་སྟོབས་དག་གིས་ཟེར། ད་སྟོབས་དག་གིས་ཟེར་བའི་སྐབས་དེ་ནང་སྟོབས་དག་གིས་ཟེར་མི་འདི་ད་དག་ཟེར་མི་འདི་མ་ཚད་ཟེར། ད་ཅི་ཞུ་དོ་བཟུམ་སྦེ་ད་ག་ཅི་ལུ་གོཝ་སྨོ་ཟེར་བ་ཅིན་མྱུར་བའི་སྟོབས། ཐོས་པའི་སྟོབས། ཡོན་ཏན་གྱི་སྟོབས། བྱམས་པའི་སྟོབས། བསོད་ནམས་ཀྱི་སྟོབས། ཡེ་ཤེས་ཀྱི་སྟོབས། ཤེས་རབ་ཀྱི་སྟོབས། ཐབས་ཀྱི་སྟོབས། ཏིང་ངེ་འཛིན་གྱི་སྟོབས་དག་གིས་ཟེར། ཨ་ནི་སྟོབས་འདི་ཚུ་གིས་ཟེར། སྟོབས་དགུ་པོ་དེ་དག་གིས་ཟེར། བྱང་ཆུབ་སྟོབས་རྣམས་ཡང་དག་སྒྲུབ་པར་བྱེད་ཟེར། ད་བཅུ་པ་བླ་ན་མེད་པའི་གི་བྱང་ཆུབ། ད་སྟོབས་བཅུ་ཡི་ནང་ལས་བཅུ་པ་བླ་ན་མེད་པའི་བྱང་ཆུབ་ཨིན་པས། ད་བླ་ན་མེད་པའི་གི་བྱང་ཆུབ་ཟེར་བ་ཅིན་ཡང་ན་ད་ལྟོ་ནང་ལུ་བླ་ན་མེད་པའི་བྱང་ཆུབ་འདི་ང་བཅས་མར་ལས་ད་ས་ལམ་གྱི་རྣམ་གཞག་བཞག་སྟེ་འོང་མི་སྐབས་དེ་ནང་ལུ་ས་བཅུ་པ་ལུ་གོ་ནི་བཟུམ་སྦེ་བཞག། ཨ་ནི་ས་བཅུ་པ་དེ་ནང་ལུ་སེམས་ཅན་གྱི་འགྲོ་དོན་མཛད་པའི་གི་ད་བྱང་ཆུབ་སེམས་དཔའ་འདི་ཚུ་ས་བཅུ་པའི་གི་ཚུལ་བཟུང་སྟེ་སྦེ་ཞིནམ་ལས་སེམས་ཅན་གྱི་འགྲོ་དོན་མཛད་དོ་ཨིན་པས། ཨ་ནི་ས་བཅུ་པ་དེ་མཚན་ཉིད་ཅན་ཐོབ་ཚུགས་པའི་གི་སྟོབས་ཁྱད་པར་ཅན་འདི་སྒྲུབ་བཅུག་ཟེར། ད་ག་ཅི་གིས་སྒྲུབ་སྨོ་ཟེར་བ་ཅིན་གོང་དུ་བཤད་པའི་གི་སྟོབས་དེ་ཚུ་གིས་སྒྲུབ་པར་གྱུར་ཅིག་ཟེར་ང་བཅས་ཀྱིས་སྨོན་ལམ་བཏབ་པའི་དོན་དག་ཨིན་པས་ལགས། བྱང་ཆུབ་སྟོབས་རྣམས་ཡང་དག་སྒྲུབ་པར་བྱེད་ཟེར། གོང་དུ་བཤད་པའི་གི་སྟོབས་དགུ་པོ་དེ་དག་གིས་བྱང་ཆུབ་ཀྱི་སྟོབས་དེ་སྒྲུབ་པར་གྱུར་ཅིག་ཟེར། སྒྲུབ་པར་བྱེད་པར་གྱུར་ཅིག་ཟེར། སྒྲུབ་བཅུག་ཅིག་ཟེར་ང་བཅས་ཀྱིས་སྨོན་ལམ་བཏབ་ནི་ཨིན་པས་ལགས། ད་ཨ་ནི་འབདཝ་ད་ལུ་ང་བཅས་ཁ་ལས་སླབ་ད་ལུ་འཇམ་ཏོང་ཏོ་སྦེ་ནང་པའི་གི་ཆོས་ཟེར་སེམས་ཅན་ལུ་ཕན་བཏགས་དགོ་ཟེར་བླ་མ་དགེ་བའི་བཤེས་གཉེན་འདི་ཚུ་གི་ཞལ་ལས་གསུང་རུང་ཏེ་ང་བཅས་ར་གི་མི་གོ་ཤེས་མནོ་ཤེས་བསམ་ཤེས་ཅན་འདི་ཚུ་གིས་ད་ཁ་ལས་སླབ་སྟེ་འབད་སོ་ཅི་རུང་ཏེ་དེ་འབདཝ་ད་ལུ་ལག་ལེན་གུ་ལྷོདཔ་ད་ལུ་སེམས་ཅན་གཞན་ལུ་ཕན་བཏགས་ཟེརཝ་ད་ལུ་ད་ཕན་པ་ང་བཅས་ཀྱི་གནས་སྐབས་ཀྱི་ད་ལྟོ་དང་གོ་ལ་རེ་བྱིན་ནི་ག་ཅི་གུ་ཅི་ལཱ་གི་ཆ་རོགས་རེ་འབད་ནི་མ་གཏོགས་ཅིག་པོ་ལུ་ཕན་ངོ་མ་བཏགས་ནི་འདི་གུ་ལྷོདཔ་ད་གནམ་མེད་ས་མེད་ལཱ་ཁག་འདུག། ད་ཕན་ངོ་མ་བཏགས་ནི་གི་དོན་ལུ་ག་ཅི་དགོ་པས་ཟེར་བ་ཅིན་ད་ལྟོ་གོང་དུ་བཤད་པའི་གི་ཡོན་ཏན་འདི་ཚུ་ང་བཅས་ལུ་ཐོབ་དགོ་ཟེར། དཔེར་ན་མྱུར་བའི་སྟོབས་ཟེར། མྱུར་བའི་སྟོབས་ཟེར་མི་འདི་ཡོད་པའི་སྒང་ལས་སངས་རྒྱས་འདི་ཚུ་ལུ་མཆོད་པ་ཕུལ་ནི། སེམས་ཅན་འདི་ཚུ་ལུ་ཆོས་བསྟན་ནི། སངས་རྒྱས་ཀྱི་ཞིང་ཁམས་ག་དེམ་ཅིག་ཡོད་རུང་དེ་ཚུ་ག་ར་ནང་ལུ་སྟབས་གཅིག་སྦེ་འགྱོ་ཚུགས་པའི་གི་རྫུ་འཕྲུལ་ཐོབ་ནི་འདི་ལུ་མྱུར་བའི་སྟོབས་ཟེར། ཏེ་དེ་བཟུམ་གྱི་རྫུ་འཕྲུལ་ཅིག་ར་ཐོབ་ཆི་བ་ཅིན་སེམས་ཅན་ག་སྡུག་བསྔལ་མྱོང་སྟེ་ཡོད་མི་འདི་ལུ་ང་བཅས་ཀྱིས་ཕན་བཏགས་ཚུགས་ནི་ཨིན་པས། དེ་ལས་ཐོས་པའི་གི་སྟོབས་ཟེར་སྒང་ལས་སེམས་ཅན་འདི་ཚུ་གི་ག་དེམ་ཅིག་ཡོད་རུང་ང་བཅས་ཀྱིས་ལེན་ཚུགས་པའི་གི་སེམས་ཅན་གྱི་འགྲོ་དོན་ལུ་སྤྱོད་ཚུགས་པའི་གི་ནུས་པ་དང་ལྡན་པ། དེ་བཟུམ་སྦེ་དེ་འབདཝ་ད་ལུ་དེ་ནང་ལུ་ཡོན་ཏན་དགོ་པས། ད་ཡོན་ཏན་ག་ཅི་དགོ་ཟེར་བ་ཅིན་ད་སྙོམས་འཇུག་ལོ་ཚད་མེད་ལོ་ཟེར་ད་དེ་ནང་ལུ་ཏེ་ཕ་རོལ་ཏུ་ཕྱིན་པ་དྲུག་ལོ་ཟེར་མི་གི་ཡོན་ཏན་འདི་ཚུ་དགོ་ཟེར། དེ་ཡོདཔ་ཙམ་ཅིག་གིས་མི་བཏུབ་པར་ཞིནམ་ལས་ད་རུང་ཡོན་ཏན་འདི་རང་ལུ་ཐོབ་སྟེ་འབད་ས་ཅི་རུང་སེམས་ཅན་འདི་ཚུ་ལུ་བྱམས་པ་དང་སྙིང་རྗེ་མེད་པ་ཅིན་ཕན་མི་ཐོགས་པས། དེ་བཟུམ་སྦེ་བྱམས་པ་དང་སྙིང་རྗེ་འདི་ཚུ་དགོ་ཟེར། ད་ཨ་ནི་བཟུམ་སྦེ་བསྟན་ཏེ་འོང་མས། ད་ང་བཅས་ཀྱི་རེ་བ་གིས་ཨ་ནི་བཟུམ་ཐོབ་བཅུག་ཟེར་ང་བཅས་ཀྱིས་སྨོན་ལམ་བཏབ་ནི་ཨིན་པས་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། སྐུ་གཟུགས་བཟང་པོ་ལགས། ཐར་པའི་ལམ་སྟོན་ནང་ལུ་བཞུགས་མི་ག་ར་ལུ་སྔ་དྲོ་བདེ་ལེགས་ཞུ་གེ་ལགས། ད་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་ནང་ན་ལུ་ཁོ་རའི་གི་ནང་གསེས་ཀྱི་དབྱེ་བ་རྣམ་པ་16ཡོད། དབྱེ་བ་རྣམ་པ་16ཡོད་པའི་ནང་ལས་དབྱེ་བ་12པ་ཡན་ཆད་གོང་དུ་ཞུ་ཚར་ཡི། ད་ད་རིས་དབྱེ་བ་13པ་ཨིན་པས། ད་དབྱེ་བ་13པ་འདི་ནང་ལུ་ག་ཅི་སྟོནམ་སྨོ་ཟེར་བ་ཅིན་གཉེན་པོ་སྒྲུབ་པ་ལ་སྨོན་པ་ཟེར། ད་གཉེན་པོ་སྒྲུབ་པ་ཟེར་མི་འདི་སྟོན་ནི་ཨིན་པས། ད་གཉེན་པོ་སྒྲུབ་ཟེར་བ་ཅིན་སྤང་བྱ་ཉོན་མོངས་པའི་གི་ཕྱོགས་འདི་ཚུ་ཕར་སྤང་། དེ་སྤང་དགོ་པ་ཅིན་ད་དེ་གི་གཉེན་པོ་ཟེར་བ་ཅིན་ང་བཅས་རའི་ཕལ་སྐད་ནང་ལུ་དེ་གི་བྱམས་ཆོས་བཟུམ་ཅིག་དགོ་པས། ཨ་ནི་ག་ཅི་སྟོན་དགོ་པས་ན་ད་དེ་གི་སྐོར་ལས་ནཱ་ལུ་མར་རིམ་པ་བཞིན་དུ་ཞུ་ནི་ཨིན་པས། ད་དེ་ཡང་དང་པོ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན། ལས་ཀྱི་སྟོབས་རྣམས་ཡོངས་སུ་དག་བྱེད་ཅིང་། ཉོན་མོངས་སྟོབས་རྣམས་ཀུན་ཏུ་འཇོམས་པར་བྱེད། བདུད་ཀྱི་སྟོབས་རྣམས་སྟོབས་མེད་རབ་བྱེད་ཅིང་། བཟང་པོ་སྤྱོད་པའི་སྟོབས་ནི་རྫོགས་པར་བགྱི། ཟེར་གསུངས་ཏེ་འདུག། ད་དང་པོ་ལས་ཀྱི་སྟོབས་རྣམས་ཡོངས་སུ་དག་བྱེད་ཅིང་ཟེར། ལས་ཀྱི་སྟོབས་ཟེར་བའི་སྐབས་དེ་ནང་ལུ་ད་རྣམ་སྨིན་དང་ལས་དང་རྣམ་སྨིན་ཟེར་ཁག་གཉིས་སྦེ་ཡོད། ང་བཅས་ར་འཇིག་རྟེན་པ་འདི་ཚུ་གི་ཕལ་སྐད་ནང་ལུ་སླབ་པའི་སྐབས་དེ་ནང་ལུ་ལས་དང་རྣམ་སྨིན་ཟེར་ལས་ཀྱི་རྣམ་སྨིན་ཟེར་སླབ་སྟེ་འགྱོ་ཡི། ད་ཕར་སོ་སོ་ཕྱེ་བའི་སྐབས་དེ་ནང་ལུ་ལས་ཟེར་མི་འདི་དང་རྣམ་སྨིན་ཟེར་མི་འདི་སོ་སོ་ཡོད་པའི་གི་དོན་དག་ཨིན། ལས་ཟེར་མི་འདི་དང་པོ་ང་བཅས་ཀྱིས་རྒྱུ་མི་དགེ་བ་བསགས་པའི་སྐབས་དེ་ནང་ལུ་ལས་ཟེར་སླབ་ཨིན། ནམ་ཅིག་གི་ཚེ་ལས་འདི་གིས་ད་དེ་གི་འབྲས་བུ་རྣམ་སྨིན་ཡིད་དུ་མི་འོང་བ་ཅིག་ད་ཨ་ནི་ཚུ་རང་གི་རྒྱུད་ལུ་ཐོབ་སྟེ་འོང་མི་སྐབས་དེ་ནང་ལུ་ད་ཨ་ནི་ལུ་རྣམ་སྨིན་ཟེར་བཞག་པས། ད་དེ་ནང་ལུ་དང་པོ་ལས་ཡིན་ལ་རྣམ་སྨིན་མ་ཡིན་པ། རྣམ་སྨིན་ཡིན་ལ་ལས་མ་ཡིན་པ། ད་ལས་དང་རྣམ་སྨིན་གཉིས་ཀ་ཡིན་པ་སྦེ་ད་དེ་བཟུམ་གྱི་ཁྱད་པར་ལེ་ཤ་ཕྱེ་དགོ། ད་ལྟོ་ང་བཅས་རའི་གི་མི་ཚེ་འདི་ནང་ལུ་ང་བཅས་ཀྱིས་ལས་ངན་པ་ཅིག་བསགས་ཏེ་བཞག་པ་ཅིན་ དཔེར་ན་སེམས་ཅན་གྱི་སྲོག་བཅད་ནི་ཨརཝ་རྐུ་ནི་ཤོབ་རྐྱབ་ནི་གི་ཨ་ནི་ད་ལྟོ་ང་བཅས་ཀྱིས་བསགས་བཞག་པ་ཅིན་ཨ་ནི་སྐབས་དེ་ནང་ལས་ཨིན། ད་ལྟོ་རྣམ་སྨིན་འདི་ང་བཅས་ལུ་མི་འོང་། ནམ་ཅིག་གི་ཚེ་ད་རེས་སྲོག་བཅད་ནི་འདི་གིས་རང་གི་ཚེ་ཐུང་ཀུ་སྦེ་འོང་ནི། རོགས་ལས་ཨརཝ་རྐྱབ་ནི་འདི་གིས་རང་ལུ་རྒྱུ་ནོར་ལོངས་སྤྱོད་མེདཔ་སྦེ་འོང་ནི། ཨ་ནི་བཟུམ་འདི་འོང་མི་སྐབས་དེ་ནང་ལུ་དེ་ལུ་རྣམ་སྨིན་ཟེར་བཞག་ནི་ཨིན། ད་ལྟོ་ད་ནཱ་ལུ་ལས་ཀྱི་སྟོབས་རྣམས་ཡོངས་སུ་དག་བྱེད་ཅིང་ཟེརཝ་ད་ཨ་ནི་ལས་ཀྱི་སྟོབས་ཟེར་མི་འདི་ད་ལྟོ་ལས་ཀྱི་སྟོབས་འདི་ག་ཅི་ལུ་གོཝ་སྨོ་ཟེར་བ་ཅིན་ད་རྣམ་སྨིན་ཡིད་དུ་མི་འོང་བ་ཏེ་འབྲས་བུ་ངན་པ་མར་དམྱལ་བ་ལུ་སྐྱེ་ནི། དམྱལ་བ་ལས་ཐར་སོང་ནི་འབད་ས་ཅིག་རུང་ང་བཅས་ཀྱི་འགྲོ་བ་རིགས་དྲུག་གི་སེམས་ཅན་ས་གོ་ག་ཏེ་སྐྱེས་ཏེ་འབད་ས་ཅིག་རུང་ད་དེ་ནང་ལུ་ཏེ་རྒྱུ་མཐུན་གྱི་འབྲས་བུ་བདག་པོའི་འབྲས་བུ་དབང་གི་འབྲས་བུ་ཟེར་ཏེ་འབྲས་བུ་སྡུག་བསྔལ་ལེ་ཤ་མྱོང་དགོ། ཨ་ནི་འདི་ཚུ་མ་མྱོང་བའི་གི་སྐབས་དེ་ནང་ལུ་ད་དང་པོ་ལས་ཟེར་བཞག་ནི། ད་ལས་བསགས་ཏེ་ཡོད་མི་འདི་རྒྱུ་ལས་བསགས་ཏེ་ཡོད་མི་འདི་འབྲས་བུ་རྣམ་སྨིན་འདི་མ་མྱོངམ་ལས་ལས་ཀྱི་སྟོབས་ཟེར་ག་ལས་ད་འབྲས་བུ་རྣམ་སྨིན་མྱོང་ནི་གི་ནུས་པ་འདི་ཁོ་ལུ་ཡོད་ནི་འདི་གིས་ལས་ཀྱི་སྟོབས་ཟེར་མས། ད་ནི་ལས་ཀྱི་སྟོབས་འདི་འབྲས་བུ་རྣམ་སྨིན་ཡིད་དུ་མི་འོང་བ་འདི་ང་བཅས་ཀྱིས་མ་མྱོངམ་ལས་རྣམས་ཡོངས་སུ་དག་པར་བྱེད་ཅིང་ཟེར། ལས་ཀྱི་སྟོབས་འདི་ཚུ་ཕར་ཡོངས་སུ་དག་པར་བྱེད་ཟེར་མེདཔ་བཟོ་སྟེ་བཏང་ཟེར། ད་མེདཔ་བཟོ་བཏང་ཟེར་ན་དཔེར་ན་ང་བཅས་ར་གི་ཁྱིམ་གྱི་ནང་ན་ལུ་ཕྱགས་སྙིགས་བཀང་སྟེ་ཡོད་མི་འདི་ཕྱགམ་ཕྱགས་ཏེ་བཏང་པ་ཅིན་ཏེ་ཁོ་མེདཔ་སྦེ་ཡར་ནོ། ཕྱགམ་འདི་མ་ཕྱགས་པར་བཞག་པ་ཅིན་ཏེ་ནམ་ཅིག་ཁར་ཏེ་ཕྱགས་སྙིགས་གཅིག་གཅིག་གུ་བརྩིགས་པའི་སྒང་ལས་ཏེ་གནམ་མེད་ས་མེད་ཕྱགས་སྙིགས་གང་སྟེ་འགྱོ་ནི་ཨིན་པས། ཨ་ནི་བཟུམ་སྦེ་མེན་པར་ཞིནམ་ལས་ད་ལྟོ་ལས་ར་ང་བཅས་ཀྱིས་ཏེ་སྡིག་པའི་རྣམ་སྨིན་འདི་སྦོམ་སྦེ་མྱོང་མ་དགོཔ་ལས་ཏེ་ང་བཅས་ཀྱིས་ཕྱགམ་ཕྱགས་ཏེ་ཕྱགས་སྙིགས་ཚུ་མེདཔ་བཟོ་བཏང་དོ་བཟུམ་སྦེ་ཞིནམ་ལས་ཏེ་ལས་ཀྱི་སྟོབས་འདི་ཚུ་མེདཔ་བཟོ་སྟེ་བཏང་ཟེར། ཡོངས་སུ་དག་པར་བྱེད་ཅིང་ཟེར་མེདཔ་བཟོ་སྟེ་བཏང་ཟེར། ད་མེདཔ་བཟོ་ཟེར་ག་ནི་ག་ཅི་གིས་མེདཔ་བཟོ་དགོཔ་སྨོ་ཟེར་བ་ཅིན་སྡིག་པ་འདི་ཚུ་ཕར་བཤགས་ནི། སྡིག་པ་བཤགས་པའི་གི་ཐབས་རྣམ་པ་སྣ་ཚོགས་ཅིག་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་ཡོད། ད་དེ་ཚུ་གི་ཐོག་ལས་འབད་ཞིནམ་ལས་སྡིག་པ་འདི་ཚུ་ཕར་བཤགས་ནི། དེ་ལས་དམ་པ་ཟེར་ང་བཅས་ཀྱིས་ད་སྔོན་མ་ལས་སྡིག་པ་བསགས་མི་འདི་ཚུ་ད་རེས་བཤགས་པ་ཕུལ་ཏེ་འབད་ས་ཅིག་རུང་ད་ཉིནམ་ད་རེས་ལས་འགོ་བཙུགས་པའི་གི་དོ་རུང་ད་ང་གིས་སྡིག་པ་མི་དགེ་ལཱ་མི་འབད་ཟེར་མནོ་མི་གི་དམ་བཅའ་འདི་མེད་པ་ཅིན་ཏེ་དོ་རུང་ནཱ་ལས་མར་ཅོག་ར་འཐདཔ་སྦེ་ར་ང་བཅས་ཀྱིས་སྡིག་པ་བསགས་ཏེ་སྡོད་འོང་། ཨ་ནི་འབདཝ་ད་ལུ་དེ་ཕྱིན་ཆད་ལུ་ང་གིས་སྡིག་པ་མི་འབད་ཟེར་གྱི་སྡོམ་སེམས་ད་དེ་གི་ང་བཅས་ཀྱིས་དམ་བཅའ་འདི་ལེན་དགོ། དེ་ལས་དཀོན་མཆོག་གསུམ་ལུ་སྐྱབས་སུ་འགྲོ་དགོ། སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་མཆོད་པ་འདི་ཚུ་ཕུལ། བྱང་ཆུབ་མཆོག་ཏུ་སེམས་བསྐྱེད་དགོ། སེམས་ཅན་ཐམས་ཅད་ལུ་ཕན་པའི་གི་དོན་དག་ལུ་རང་གི་བསམ་པ་བཟང་པོ་ཅིག་བསྐྱེད་དགོ། ཨ་ནི་སྦེ་འབད་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ཁྱིམ་ནང་གི་ཕྱགས་སྙིགས་ཚུ་ཕྱགས་ཏེ་བཏང་དོ་བཟུམ་སྦེ་ཞིནམ་ལས་རང་གི་ཚེ་རབས་འཁོར་བ་ཐོག་མ་མེད་པ་ནས་བསགས་ཏེ་ཡོད་པའི་གི་ད་ལས་འོང་། ད་ཨ་ནི་ལས་འདི་ཚུ་གིས་ག་ར་དག་སྟེ་ཞིནམ་ལས་ཁོ་ཕར་རྣམ་སྨིན་ཚུར་མྱོང་མ་བཅུག་པར་ཞིནམ་ལས་ལས་འདི་ཚུ་ཕར་དག་སྟེ་འགྱོ་ནི་ཨིན་པས། ད་དེ་ནང་ལུ་དཔེ་ཅིག་བཞག་པ་ཅིན་དུག་གི་ཤིང་ཅིག་སོན་མར་ས་ཁར་བཙུགས་ཏེ་བཞག་པ་ཅིན་ད་ལྟོ་ལས་ར་ང་བཅས་ཀྱིས་སོན་མར་ལས་བཅུག་པའི་གི་ངང་ལས་ང་བཅས་ཀྱིས་དེ་མེ་བཏངམ་བཟུམ་ཅིག་ཡང་ན་སྦེ་བཀོཝ་བཟུམ་ཅིག་ཐབས་ཤེས་ཅིག་མ་བསྟེནམ་བཟུམ་ཅིག་འབད་བ་ཅིན་ནམ་ཅིག་གི་ཚེ་དུག་གི་ཤིང་འདི་ཏེ་མར་ལས་སྐྱེས། ཁོ་ཡར་སྦོམ་འགྱོ། ཁོ་གི་མེ་ཏོག་འདི་ཚུ་ཤར། རྡོག་མ་འདི་ཚུ་བཏགས་པའི་ངང་ལས་ཏེ་དུག་འདི་གིས་ང་བཅས་སེམས་ཅན་འདི་ཚུ་ལུ་གནོད་ནི་ཨིན། དེ་བཟུམ་སྦེ་རྣམ་སྨིན་ཡིད་དུ་མི་འོང་བ་འདི་ང་བཅས་ལུ་མ་འོངམ་ལས་ལས་ཀྱི་སྐབས་ལས་ར་ཏེ་ང་བཅས་ཀྱིས་དེ་ལས་བཤགས་པའི་གི་ཐབས་བསྟེན་དགོ་ཟེར། ད་གལ་སྲིད་རྣམ་སྨིན་ལུ་འགྱུར་སོང་པ་ཅིན་ལས་དེ་ལས་རྣམ་སྨིན་ལུ་འགྱུར་སོང་པ་ཅིན་ཏེ་ང་བཅས་ཀྱིས་དེ་ནང་ལུ་བཤགས་པའི་གི་ཐབས་དེ་ལཱ་ཁག་ཡོད། མཁས་གྲུབ་རཱ་ག་ཨ་སྱ་ཡ་གིས་བདེ་བ་ཅན་གྱི་སྨོན་ལམ་ནང་ལུ་ཡང་སྔོན་གྱི་ལས་ཀྱི་རྣམ་སྨིན་མ་གཏོགས་པ་ཟེར་གསུངས་ཏེ་འདུག་པ། ད་སྔོན་གྱི་ལས་ཀྱི་རྣམ་སྨིན་མ་གཏོགས་ཟེར་བ་ཅིན་རང་གི་ཚེ་ཧེ་མ་ལས་བསགས་ཏེ་ཡོད་པའི་གི་རྒྱུ་ལས་བསགས་པ་ལ་བརྟེན་ཏེ་འབྲས་བུ་རྣམ་སྨིན་གྲུབ་སྟེ་ཡར་སོང་པ་ཅིན་ད་དེ་དག་ཚུགས་པར་ལཱ་ཁག་ཡོད་པའི་གི་ལོ་རྒྱུས་ཨིན་པས། ད་ང་བཅས་ཀྱིས་དག་པའི་གི་ཐབས་དེ་ག་ཅི་བསྟེན་དགོ་པས་ཟེར་བ་ཅིན་ལས་འདི་བསགས་ཏེ་ཡོད་ལ་ཁོ་ཕར་རྣམ་སྨིན་གྱི་ངོ་བོ་ལུ་མ་འགྱུར་བར་ད་ལྟོ་རྒྱུ་ལས་སྦེ་ཡོད་པའི་སྐབས་དེ་ནང་ལུ་ར་ཏེ་ང་བཅས་ཀྱིས་བཤགས་པ་ཕུལ་ཞིནམ་ལས་དེ་དག་པའི་གི་ཐབས་ལུ་བསྟེན་དགོ་ཟེར། ཨ་ནི་འབད་ནི་འདི་གིས་ད་ལྟོ་ནཱ་སྨོན་ལམ་ནང་ལུ་ཡང་ལས་ཀྱི་སྟོབས་རྣམས་ཡོངས་སུ་དག་བྱེད་ཅིང་ཟེར་མི་གི་དོན་དག་དེ་ཨིན་པས། ད་ལས་སྐར་མ་གཉིས་པ་དེ་ནང་ལུ་ཉོན་མོངས་སྟོབས་རྣམས་ཀུན་ཏུ་འཇོམས་པར་བྱེད་ཟེར། ད་ཉོན་མོངས་པའི་གི་སྟོབས་དེ་ཚུ་ཕར་འཇོམས་ཏེ་བཏང་ཟེར་མེདཔ་བཟོ་སྟེ་བཏང་གསུངས་མས་ད། ད་ཉོན་མོངས་པ་ཟེར་མི་དེ་ཡོད་པ་ཅིན་རང་གི་ཚེ་འདི་གི་ལུས་དང་སེམས་ད་དེ་བཟུམ་མའི་ནང་ལས་མར་ཚེ་རབས་ང་བཅས་ག་དེམ་ཅིག་སྐྱེས་ཏེ་འཁོར་བ་ནང་ལུ་འཁོར་ཏེ་འོང་། ཨ་ནི་ག་ར་ནང་ལུ་གནོད་པ་བསྐྱལ་མི་དེ་ག་ཅི་སྨོ་ཟེར་བ་ཅིན་ཉོན་མོངས་པའི་གི་སྟོབས་དེ་ཨིན་ཟེར། ད་ཉོན་མོངས་པའི་སྟོབས་ཟེར་བ་ཅིན་ད་ཉོན་མོངས་པ་ཟེར་བ་ཅིན་ང་བཅས་ཀྱི་མི་ཤེས་པ་རྨོངས་པ་དེ་ཨིན་པས། ད་ཨ་ནི་དེ་ལུ་བརྟེན་པའི་གི་དེ་གི་སྟོབས་དེ་གིས་འབད་ཞིནམ་ལས་ཏེ་ང་བཅས་ཀྱི་ལུས་དང་སེམས་གཉིས་ཆ་ལུ་ཚུར་གནོད་དེ་འོང་མི་གི་དོན་དག་ཨིན་པས། ད་ཨ་ནི་གི་ཉོན་མོངས་པའི་སྟོབས་ཟེར། ད་ཉོན་མོངས་པའི་སྟོབས་དེ་ཚུ་ཡང་ཀུན་ཏུ་འཇོམས་པར་བྱེད་ཟེར། ཁོ་ཕར་ཧ་མ་ར་མེདཔ་འབད་ཞིནམ་ལས་ཕར་བཅོམ་སྟེ་བཏང་དགོ་ཟེར། ད་དེ་ག་ཅི་གིས་བཅོམ་ནུག་སྨོ་ཟེར་བ་ཅིན་ད་ཉོན་མོངས་པ་ཟེར་བའི་སྐབས་དེ་ནང་ལུ་ང་བཅས་ཀྱི་འདོད་ཆགས་ཨིན་ལོ་ཞེ་སྡང་ཨིན་ལོ་གཏི་མུག་ཨིན་ལོ་ང་རྒྱལ་ཕྲག་དོག་ཟེར་འདུག་པ། ཨ་ནི་འབདཝ་ད་ལུ་རེ་རེ་བཞིན་དུ་གི་བྱམས་བརྩེ་ད་དེ་གི་གཉེན་པོ་བསྟེན་ཞིནམ་ལས་འབད་ཞིནམ་ལས་ཏེ་ཉོན་མོངས་པ་དེ་ཕར་མེདཔ་བཟོ་སྟེ་བཏང་དགོ་ཟེར། ད་ཉོན་མོངས་པ་ཕར་མེདཔ་བཟོ་ཟེར་བའི་སྐབས་དེ་ནང་ལུ་ད་ང་བཅས་ཀྱི་སེམས་དེ་ལུ་ད་མང་ཆེ་ཤོས་ཅིག་ད་ཉོན་མོངས་པ་དེ་ཚུ་གི་གྲས་ལས་གཙོ་བོ་ར་ང་བཅས་ཀྱི་འདོད་ཆགས་དང་ཞེ་སྡང་དེ་ང་བཅས་ལུ་སྐྱེས་ཏེ་འོང་ནི་ཨིན་པས། ད་ང་བཅས་ལུ་ཞེ་སྡང་བཟུམ་ཅིག་སྐྱེས་ཏེ་འོང་བའི་སྐབས་དེ་ནང་ལུ་ང་བཅས་ཀྱིས་མི་སྡུག་པ་སྒོམ་དགོ་ཟེར། ནང་པའི་གི་ཆོས་ནང་ལས་མི་སྡུག་པ་ཟེར་མི་དེ་སྒོམ་དགོ་ཟེར། ད་འདོད་ཆགས་སྐྱེས་ཟེརཝ་ད་ལུ་འདོད་ཆགས་དེ་ཨིན་ཅི་མིན་ཅི་སྐྱེས་པ་དེ་ཚུ་གི་འདོད་ཆགས་སྐྱེ་ས་གི་ཡུལ་ད་བུད་མེད་ཨམ་སྲུ་བཟུམ་ཅིག། ཨམ་སྲུ་འདི་ཚུ་གིས་འདོད་ཆགས་སྐྱེ་ས་གི་ཡུལ་ཕོ་སྐྱེས་རྐྱངམ་ཅིག་ང་བཅས་འཇིག་རྟེན་པའི་གི་སེམས་ཀྱི་རྣམ་རྟོག་ནང་ལུ་དེ་སྦེ་ཡོད། དེ་ཙམ་ཅིག་མེན་པར་ཞིནམ་ལས་ཡུལ་ཡིད་དུ་འོང་བ་དང་སྒྲ་སྙན་པ་དྲི་ཞིམ་པ་ལ་སོགས་པ་ག་ཅི་མཐོང་སྟེ་འབད་ས་ཅི་རུང་ལྷ་པ་གུ་ག་ཅི་ཚོར་ཏེ་འབད་ས་ཅི་རུང་རྣམ་ཅོ་གིས་ག་ཅི་གོ་སྟེ་འབད་ས་ཅི་རུང་དེ་ཚུ་ག་ར་ཆགས་པའི་གི་ཡུལ་ཨིན། ཆགས་པ་སྐྱེ་ས་གི་ཡུལ་ཨིན། ཨ་ནི་གི་སྐབས་དེ་ནང་ལུ་དེ་ཚུ་ལུ་ང་བཅས་ཀྱིས་མི་སྡུག་པ་སྒོམ་དགོ་ཟེར། ད་མི་སྡུག་པ་སྒོམ་དགོ་ཟེར་བ་ཅིན་ད་དེ་ནང་ལུ་དེ་ཚུ་གི་རང་བཞིན་གྱིས་ཁོ་ར་རང་བཞིན་གྱིས་མ་གྲུབ་པ་ཨིན་པ། ད་དེ་ཚུ་ད་ཁམས་ལོག་སི་སི་ཨིན་པའི་གི་མནོ་བསམ་བཏང་ཞིནམ་ལས་ང་བཅས་ཀྱིས་དེ་མི་སྡུག་པ་སྒོམ་དགོ་ཟེར་བའི་དོན་དག་ཨིན་པས། དེ་ལས་འཕྲལ་འཕྲལ་ང་བཅས་ཀྱིས་ཞེ་སྡང་སྐྱེས་ཏེ་འོང་ནི་ཨིན་པས། ང་བཅས་ཀྱི་སེམས་འདི་གི་ཐོག་ལུ་ཞེ་སྡང་སྐྱེས་ཏེ་འོང་བའི་སྐབས་དེ་ནང་ལུ་དེ་ལས་ང་བཅས་ཀྱིས་བྱམས་པ་སྒོམ་དགོ་ཟེར། དཔེར་ན་སེམས་ཅན་ཅིག་ལུ་ང་བཅས་ཀྱིས་ཁོང་ཁྲོ་གནམ་མེད་ས་མེད་ལངས་ཏེ་འོང་བའི་སྐབས་དེ་ནང་ལུ་ད་སེམས་ཅན་འདི་ཚུ་ག་ར་ཚེ་རབས་སྔ་མ་རང་གི་ཕ་མ་ཨིན་ཟེར་མནོ་བའི་གི་བསམ་པ་འདི་གིས་ཀུན་ནས་བསླངས་ཏེ་དེ་བྱམས་པ་སྒོམ་སྟེ། དེ་ལས་གཏི་མུག་བཟུམ་ཅིག་འོང་བའི་སྐབས་དེ་ནང་ལུ་ད་གཏི་མུག་ཟེར་བ་ཅིན་གཏི་མུག་ཟེར་མི་འདི་མི་ཤེས་པ་རྨོངས་པ་དེ་ལུ་གོ་ནི་ཨིན་པས། ཨ་ནི་གཏི་མུག་འདི་གི་སྐབས་དེ་ནང་ལུ་ང་བཅས་ཀྱིས་རྟེན་འབྲེལ་སྒོམ་དགོ་ཟེར། རྟེན་འབྲེལ་ཟེརཝ་ད་ལུ་ད་རྟེན་འབྲེལ་སྟོང་ཉིད་ཀྱི་དོན་སྒོམ་དགོ་ཟེར་དོན་དག་ཨིན། ད་དེ་ཚུ་གི་ལོ་རྒྱུས་འདི་ད་གནམ་མེད་ས་མེད་རྒྱས་རྒྱས་ཞུ་དགོཔ་མིན་འདུག། ད་ཨ་ནི་འདི་ཚུ་སྒོམ་ཞིནམ་ལས་ཉོན་མོངས་པ་ག་དེམ་ཅིག་སྐྱེས་ཏེ་འོངམ་དེ་རེ་རེ་བཞིན་དུ་གི་བྱམས་ཤིང་བསྟེན་ཞིནམ་ལས་ཏེ་ཉོན་མོངས་པ་ཟེར་མི་འདི་ཁོ་སྟོབས་མེདཔ་འབད་ཞིནམ་ལས་ཁོ་ཕམ་སྟེ་བཏང་དགོ་ཟེར། ཉོན་མོངས་སྟོབས་རྣམས་མར། ཉོན་མོངས་སྟོབས་རྣམས་ཀུན་ཏུ་འཇོམས་པར་བྱེད་ཟེར། དེ་ལས་ཚིག་རྐང་གསུམ་པ་དེ་ནང་ལུ་བདུད་ཀྱི་སྟོབས་རྣམས་སྟོབས་མེད་རབ་བྱེད་ཅིང་ཟེར། ད་བདུད་ཀྱི་སྟོབས་ཆ་ཁྱབ་སྦེ་སྟོབས་མེདཔ་འབད་ཞིནམ་ལས་ཕར་རབ་ཏུ་འཇོམས་པར་བྱེད་ཟེར་དོན་དག་མས། ད་བདུད་ཀྱི་སྟོབས་རྣམས་སྟོབས་མེད་རབ་བྱེད་ཅིང་ཟེར། ད་བདུད་ཀྱི་སྟོབས་འདི་ཚུ་སྟོབས་མེདཔ་སྦེ་བཟོ་སྟེ་ཁོང་ཡང་ཕམ་སྟེ་བཏང་དགོ་ཟེར། ད་དང་པོ་བདུད་ཀྱི་ང་བཅས་ཀྱིས་ག་ཅི་གིས་ཕམ་ནི་འདི་ར་ག་ཅི་ཕམ་ནི་སྨོ་ཟེར་བ་ཅིན་བདུད་ཀྱི་སྟོབས་འདི་ཚུ་ཕམ་ནི་ཨིན་ཟེར། ད་བདུད་ཀྱི་སྟོབས་ཟེར་མི་འདི་དང་པོ་བདུད་ཀྱི་སྟོབས་འདི་ཕམ་དགོ་ཟེར། བདུད་ཀྱི་སྟོབས་འདི་ག་ཅི་སྦེ་ཕམ་དགོཔ་སྨོ་ཟེར་བ་ཅིན་ཁོ་ཕམ་དགོ་མི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་བདུད་བཞི་ཟེར། བདུད་བཞི་པོ་འདི་གིས་ང་བཅས་ལུ་ཟིན་ཏེ་ཚུར་ཟིན་ཏེ་ཐོབ་བཟུམ་ཅིག་འབད་བ་ཅིན་ང་བཅས་འཁོར་བ་འདི་ནང་ལས་ཐོན་ཏེ་འགྱོ་མི་ཚུགས་ཟེར། འཁོར་བ་འདི་ནང་ལས་ཐོན་ཏེ་འགྱོ་མ་ཚུགས་པ་ཅིན་ང་བཅས་འཁོར་བ་འདི་ནང་ལུ་སྡུག་བསྔལ་མྱོང་དགོ་ཟེར། དེ་ལས་ང་བཅས་བྱང་ཆུབ་ཀྱི་སེམས་བསྐྱེད་དེ་འབད་ས་ཅི་རུང་བྱང་ཆུབ་ཀྱི་སེམས་འདི་ལུ་ཡང་ཏེ་བདུད་བཞི་པོ་འདི་གིས་བར་ཆད་རྐྱབ་སྟེ་འོང་མི་ཨིན་ཟེར། རྒྱུ་མཚན་དེ་ལུ་བརྟེན་ཞིནམ་ལས་བདུད་བཞི་གི་སྟོབས་འདི་ང་བཅས་ཀྱིས་ཕར་རབ་ཏུ་འཇོམས་འབད་ཞིནམ་ལས་མེདཔ་སྦེ་བཟོ་སྟེ་བཏང་དགོ་ཟེར། ད་བདུད་བཞི་ཟེར་བ་ཅིན་ཏེ་ཉོན་མོངས་པའི་བདུད་ལོ། ཕུང་པོའི་བདུད་ལོ། འཆི་བདག་བདུད་ལོ། ལྷའི་བུའི་བདུད་ལོ་ཟེར་ཏེ་བདུད་ཀྱི་སྟོབས་རྣམ་པ་བཞི་ཟེར་བརྩི་ཡི། ད་དེ་ལས་ཉོན་མོངས་པའི་སྟོབས་བཟུམ་ཅིག་འབད་བ་ཅིན་ད་ཉོན་མོངས་པའི་སྟོབས་ཟེར་མི་འདི་འདོད་ཆགས་ཞེ་སྡང་གཏི་མུག་འདི་ཚུ་རང་གི་སེམས་འདི་གི་ཐོག་ལུ་ཁོང་ཤུགས་ཆེ་སུ་ཅིག་སྦེ་འོང་མི་སྒང་ལས་དེ་ལས་ང་བཅས་ཀྱིས་དགེ་བ་སྒྲུབ་ནི་ལུ་བར་ཆད་རྐྱབ་སྟེ་འོང་མི་ཨ་ནི་འདི་ལུ་ཉོན་མོངས་པའི་བདུད་ཟེར་སླབ་ཨིན། ཏེ་ཉོན་མོངས་པའི་བདུད་ཟེར་བ་ཅིན་ང་བཅས་ཀྱི་སེམས་ཁ་ལུ་འདོད་ཆགས་སྐྱེས་ཏེ་འོང་། ཞེ་སྡང་སྐྱེས་ཏེ་འོང་། གཏི་མུག་སྐྱེས་ཏེ་འོང་མི་སྒང་ལས་དེ་ལས་ང་བཅས་ཀྱིས་དགེ་བ་སྒྲུབ་མི་ཚུགས་པར་ཞིནམ་ལས་དགེ་བ་ལུ་བར་ཆད་རྐྱབ་པའི་ཨ་ནི་འདི་ལུ་ཉོན་མོངས་པའི་བདུད་ཟེར། ད་དེ་ནང་ལུ་ཉོན་མོངས་པའི་བདུད་འདི་ལུ་ཉོན་མོངས་པའི་བདུད་ཕྲ་བ་དང་རགས་པ་ཟེར་ཁྱད་པར་ཕྱེ་ནི་ཡོད། ད་དེ་ཚུ་གི་ལོ་རྒྱུས་འདི་ད་ལྟོ་ཨ་ཙི་ཙི་ང་བཅས་ཀྱིས་ནཱ་མ་ཞུ་རུང་བཏུབ་པས། དེ་ལས་ཕུང་པོའི་བདུད་ཡོད་ཟེར། ད་ཕུང་པོའི་བདུད་ཟེར་བ་ཅིན་ད་ང་བཅས་ར་གི་ད་ལྟོ་གདོས་བཅས་ཤ་ཁྲག་གི་ལུས་འདི་ར་ཕུང་པོ་གི་བདུད་ཨིན། ནམ་ཅིག་གི་ཚེ་ཨ་ནི་ཕུང་པོ་གི་བདུད་འདི་ཞིག་སྟེ་འགྱོ་ནི་སྒང་ལས་དེ་ལས་ང་བཅས་ཀྱིས་དགེ་བ་འདི་ཚུ་སྒྲུབ་མ་ཚུགས་པའི་གི་དོན་དག་དེ་ལུ་ཕུང་པོ་གི་བདུད་ཟེར། དེ་ལས་འཆི་བདག་གི་བདུད་ཟེར་བ་ཅིན་ད་འཆི་བདག་གི་བདུད་ཟེར་མི་འདི་གཙོ་བོ་འདི་ང་བཅས་ཀྱི་རིགས་མཐུན་སྲོག་གི་དབང་པོ་འདི་འགག་ཞིནམ་ལས་ང་བཅས་ཤི་ནི་ཨིན་པས། འཆི་བདག་གི་བདུད་འདི་གིས་ང་བཅས་ཕམ་མ་བཏངམ་ང་བཅས་ཀྱི་ཚེ་འདི་ཡུན་རིངམོ་སྦེ་སྡོད་པ་ཅིན་ཏེ་ང་བཅས་ཀྱིས་ཆོས་སྒྲུབ་པའི་གི་སྐལ་བ་དང་ལྡན་ནི་མས། ད་དེ་མེན་པ་ཅིན་ནཱ་ལུ་འཆི་བདག་གི་བདུད་འདི་ཁོ་སྟོབས་ཤུགས་ཆེ་སྟེ་འོང་མི་སྒང་ལས་དེ་ལས་ང་བཅས་ཤི་ནི་ཨིན་པས། ཏེ་ང་བཅས་ཤི་སོང་པ་ཅིན་དེ་ལས་ང་བཅས་ཀྱིས་ཆོས་སྒྲུབ་པའི་གི་སྐལ་བ་མེད་ནི་ཨིན་པས། དེ་ལས་ལྷའི་བུའི་བདུད་ཟེར་བ་ཅིན་དེ་རགས་པ་དང་ཕྲ་བ་སྦེ་ཡོད། ད་བདུད་བཞི་ཆ་ར་ཕྲ་བ་དང་རགས་པའི་གི་ཁྱད་པར་ཕྱེ་སྟེ་ཤེས་དགོ། ད་ལྟོ་ནཱ་ལུ་རགས་པ་ཙམ་ཅིག། ད་ལྷའི་བུའི་བདུད་ཟེར་བ་ཅིན་ཏེ་འདོད་ལྷ་བདུད་དགའ་རབ་དབང་ཕྱུག་ཟེར་མི་འདི་ལུ་གོ་ནི་ཨིན་པས། དེ་ལས་ཨ་ནི་ཁོ་གིས་འབད་ཞིནམ་ལས་ང་བཅས་ལུ་བར་ཆད་རྐྱབ་སྟེ་འོང་ནི་ཨིན་པས། ད་བདུད་དགའ་རབ་དབང་ཕྱུག་ཟེརཝ་ད་ལུ་དངོས་སུ་ལུ་བདུད་ཁོ་ར་འོང་དགོ་ཟེར་མེན། བདུད་འདི་གིས་སྦེ་བྱིན་གྱིས་བརླབས་ཞིནམ་ལས། དཔེར་ན་ད་ང་བཅས་ར་གི་ཆོས་པ་ཅིག་གིས་ཆོས་རྣམ་དག་ཅིག་སྒྲུབ་པའི་སྐབས་དེ་ནང་ལུ་ད་བདུད་དགའ་རབ་དབང་ཕྱུག་གིས་བྱིན་གྱིས་བརླབས་ལུ་བརྟེན་ཞིནམ་ལས་ཏེ་མི་སོ་སོ་ཅིག་གིས་འབད་ཞིནམ་ལས་བར་ཆད་རྐྱབ་སྟེ་འོང་དོ་བཟུམ་སྦེ་ཏེ་དེ་ཚུ་ལུ་ལྷའི་བུའི་བདུད་ཟེར། ཨ་ནི་གིས་ག་ལས་གོ་ས་ཅི་རུང་ད་ཆོས་སྒྲུབ་པ་ལུ་བར་དུ་གཅོད་པའི་གི་བདུད་བཞི་པོ་དེ་ཕར་ཕམ་སྟེ་བཏང་དགོ་ཟེར། ད་བདུད་བཞི་པོ་དེ་ཕམ་སྟེ་བཏང་ཟེརཝ་ད་ལུ་ཁོང་ག་ཅི་གིས་ཕམ་དགོཔ་སྨོ་ཟེར་བ་ཅིན། ཕམ་ནི་འདི་ར་བདུད་བཞི་པོ་དེ་ཕམ་ནི་མས། ཁོང་མ་ཕམ་པ་ཅིན་ང་བཅས་འཁོར་བ་འདི་ནང་ལས་ཐར་མི་ཚུགས། འཁོར་བ་ནང་ལུ་སྡུག་བསྔལ་མྱོང་དགོ་ཟེར་མས། ད་ཁོང་ག་ཅི་གིས་ཕམ་སྟེ་བཏང་ནི་སྨོ་ཟེར་བ་ཅིན་བདག་མེད་རྟོགས་པའི་གི་ཤེས་རབ་ཟེར་མི་འདི་གིས་ཕམ་སྟེ་བཏང་དགོ་ཟེར། ད་བདག་མེད་རྟོགས་པའི་གི་ཤེས་རབ་ཟེར་བའི་སྐབས་དེ་ནང་ལུ་ད་དེ་ཚུ་གི་ཆོས་ཀྱི་དོན་དག་འདི་ད་ལྟོ་ང་བཅས་ཀྱིས་ནཱ་ལུ་ཞུ་མི་དགོ་པས། གནམ་མེད་ས་མེད་ཨ་ཙི་ཟབ་དྲགས་སྦེ་འགྱོ་སྟེ་འདི་འོང་། ད་དང་པོ་བདག་ཟེར་མི་འདི་ངོས་བཟུང་ནི། ཏེ་ཁོ་ལུ་བདག་མེད་ཟེརཝ་ད་ལུ་བདག་ག་དེ་སྦེ་མེདཔ་ཨིན་ན། ད་དེ་ཚུ་གི་སྐོར་ལས་ལོ་རྒྱུས་ལ་ཁོ་ལེ་ཤ་ཐོན་འོང་། ད་ལྟོ་ནཱ་ལུ་བདག་མེད་རྟོགས་པའི་གི་ཤེས་རབ་ཟེརཝ་ད་ལུ་ང་བཅས་ར་གི་ད་ཆོས་རང་བཞིན་གྱིས་མ་གྲུབ་ཟེར་མི་ཅིག་ང་བཅས་ཀྱིས་ཧ་གོ་སྟེ་འགྱོ་ནི། ང་བཅས་ར་གི་གཟུགས་བཟུམ་ཅིག་འབད་རུང་ང་བཅས་ཀྱི་སེམས་བཟུམ་ཅིག་འབད་ས་ཅི་རུང་ཁོ་རང་བཞིན་གྱིས་མ་གྲུབ་ཟེར་སྟོན་ཏེ་འགྱོ་མི་འདི་ལུ་བདག་མེད་རྟོགས་པ་ཟེར། ད་ཨ་ནི་བདག་མེད་ཀྱི་དོན་དག་འདི་ང་བཅས་ཀྱི་སེམས་ཀྱི་ཐོག་ལུ་སྐྱེས་ཏེ་འོང་དགོ་པས་པ། དཔེར་ན་སེམས་བཟུམ་ཅིག་བཞག་སྟེ་འབད་ས་ཅི་རུང་སེམས་འདི་སྐྱེ་འཇིག་གནས་གསུམ་དང་བྲལ་བ་ཨིན་ཟེར། སེམས་ཟེར་མི་འདི་དང་པོ་སྐྱེ་བ་མེད་ཟེར། ཐ་མ་འཇིག་པ་མེད་ཟེར། བར་དུ་གནས་པ་མེད་ཟེར། སེམས་སྐྱེ་འཇིག་གནས་གསུམ་དང་བྲལ་བ་ཨིན་ཟེར། ད་ཨ་ནི་བཟུམ་གྱི་ ཨ་ནི་བཟུམ་གྱི་ད་ལས་ང་བཅས་ཀྱི་ཡུལ་འདི་ཚུ་ལུ་ཞེན་པ་ཅིག་འོངམ་ཨ་ནི་འདི་ཚུ་ག་ར་ད་དེ་ལས་ཡུལ་ལུ་མངོན་ཞེན་འགོག་པ་ཟེར་མི་ཅིག་སྟོབས་ཨ་ནི་འདི་ཚུ་ལུ་བརྟེན་ཞིནམ་ལས་དེ་ལས་བདུད་འདི་ཚུ་ཕར་རབ་ཏུ་འཇོམས་ཏེ་བཏང་ཟེར། ད་མདོར་བསྡུ་བ་ཅིན་བདུད་འདི་ཚུ་ཕམ་སྟེ་བཏང་། བདུད་ག་ཅི་གིས་ཕམ་སྟེ་བཏངམ་སྨོ་ཟེར་བ་ཅིན་བདག་མེད་རྟོགས་པའི་ཤེས་རབ་འདི་གིས་སྦེ་ཕམ་སྟེ་བཏང་ཟེར། ད་བདུད་འདི་ཚུ་ཕར་དཔག་ཚད་ཀྱི་ཤུལ་མ་ལུ་བཟང་པོ་སྤྱོད་པའི་སྟོབས་ནི་རྫོགས་པར་བགྱི་ཟེར། ད་བཟང་པོ་སྤྱོད་པའི་གི་སྟོབས་ཟེར་བ་ཅིན་ད་ལས་དང་ཉོན་མོངས་པ་བདུད་འདི་ཚུ་ད་ཕར་རབ་ག་ར་ཕར་སྤང་བཏང་མི་གི་དེ་གི་བྱང་ཆུབ་བཟུམ་ཅིག་ད་དེ་གི་གཉེན་པོ་བཟུམ་ཅིག་ད་སྤང་བྱ་ཉོན་མོངས་པ་ལ་སོགས་པ་དེ་ཚུ་ཕར་སྤང་མི་གི་ད་དེ་ལས་ཚུར་དེ་གི་ཡོན་ཏན་ཅིག་འོངམ་ད་ཨ་ནི་ཡོན་ཏན་དེ་ཡོངས་སུ་རྫོགས་པའི་གི་ད་ནང་མི་ད་བཟང་པོ་སྤྱོད་པ་ཟེར། ད་བཟང་པོ་སྤྱོད་པ་ཟེར་བ་ཅིན་བྱང་ཆུབ་སེམས་དཔའི་གི་སྤྱོད་པ་དེ་ཚུ། ད་བྱང་ཆུབ་སེམས་དཔའི་གི་སྤྱོད་པ་དེ་ཚུ་གི་སྟོབས་དེ་གིས་འབད་ཞིནམ་ལས་ད་ལས་རིམ་པ་བཞིན་དུ་འབད་ཞིནམ་ལས་ད་ཐབས་ཀྱིས་འབད་ཞིནམ་ལས་ང་བཅས་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཅིག་ཟེར་དེ་ནང་མི་ད་བཟང་པོ་སྤྱོད་པའི་སྟོབས་ནི་རྫོགས་པར་བགྱི་ཟེར། བཟང་པོ་སྤྱོད་པའི་གི་སྟོབས་དེ་ལུ་བརྟེན་ཞིནམ་ལས་ཡོན་ཏན་དེ་ཚུ་ག་ར་རང་གི་རྒྱུད་ལུ་ཡོངས་སུ་རྫོགས། ཡོན་ཏན་ཡོངས་སུ་རྫོགས་འབད་ཞིནམ་ལས་ད་ལས་རིམ་གྱིས་འབད་ཞིནམ་ལས་སངས་རྒྱས་ཀྱི་གོ་འཕང་ཐོབ་བཅུག་ཅིག་ཟེར། ད་ཚིགས་བཅད་འདི་གི་དོན་དག་དེ་མདོར་བསྡུ་སྟེ་ཞུ་བ་ཅིན་བདག་མེད་རྟོགས་པའི་གི་ཤེས་རབ་དེ་ལུ་བརྟེན་ཞིནམ་ལས་ད་ང་བཅས་ཀྱི་ནང་ལས་བདག་མེད་རྟོགས་པའི་གི་ཤེས་རབ་དེ་རང་གི་རྒྱུད་ལུ་སྐྱེ་བཅུག། དེ་རྒྱུད་ལུ་སྐྱེ་ཞིནམ་ལས་དེ་ལས་ལས་ཀྱི་སྟོབས་ཉོན་མོངས་པའི་སྟོབས་བདུད་ཀྱི་སྟོབས་ཚུ་ག་ར་ཕར་མེདཔ་འབད་ཞིནམ་ལས་ཁོང་ཕམ་སྟེ་བཏང་བཅུག་ཟེར་དོན་དག་ཨིན་པས་ལགས། ད་ཁོང་ཕམ་ཚར་ཞིནམ་ལས་དེ་ལས་རིམ་གྱིས་སྦེ་ནམ་ཅིག་གི་ཚེ་རང་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་ད་སྨོན་ལམ་བཏབ་པའི་གི་དོན་དག་ཨིན་པས་ལགས། ལགས་སོ་ཅེ་ལགས།